ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་ཨིན། དང་པ་ར་གནས་ཚུལ་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཕུན་ཚོགས་གླིང་གི་ལོ་ལྟར་ཚེས་བཅུ་འདི་ད་རེས་གུ་རུ་རིན་པོ་ཆེ་གི་མཐོང་གྲོལ་གསརཔ་འདི་མི་མང་ལུ་མཇལ་ཁ་གནང་སྟེ་སྦེ་གྲོལ་མི་དང་བསྟུན་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་ནུག། ཉིནམ་གསུམ་གྱི་ཚེས་བཅུ་འདི་ཡང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཚེས་བཅུ་གི་ཉིནམ་མཇུག་ལུ་གུ་རུ་རིན་པོ་ཆེ་གི་མཐོང་གྲོལ་དང་བྱིན་ཅན་གྱི་སྐུ་འཆམ་དེ་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡོདཔ་ཨིན་མས། ཏེ་མཐོང་གྲོལ་ལས་དབང་དང་བྱིན་རླབས་ཚུ་ཞུ་ནི་གི་དོན་ལུ་དད་ཅན་གྱི་མི་སེར་ལེ་ཤ་འཛོམས་ཡོདཔ་ལས་མཐོང་གྲོལ་མཇལ་ཁ་གནང་ནི་གི་དུས་ཡུན་འདི་ཕར་འཕུལ་རྐྱབ་དགོཔ་ཐོན་ནུག། དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་པའི་མཐོང་གྲོལ་འདི་ཡང་སྒེར་གྱི་མི་ངོམ་ཅིག་གིས་ཞལ་འདེབས་སྦེ་ཕུལ་ཡོདཔ་ད་མི་ངོམ་འདི་གིས་ལྷ་ཁང་འདི་བཞེངས་ནི་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། ཨ་རྟག་ར་འདི་ནི་མི་སེར་འདི་གནམ་མེད་ས་མེད་གྱངས་ཁ་མངམ་མངམ་འགྱོཝ་མས་པ། འདི་ཅིག་འབདཝ་ད་ལུ་དོ་རུང་ང་བཅས་མཐོང་གྲོལ་འདི་འབད་བ་ཅིན་འདི་གསརཔ་འབད་ནི་འདི་གིས་གསརཔ་འབདཝ་ད་ལུ་ང་བཅས་སྦྱིན་བདག་ནཱ་གི་སྦྱིན་བདག་ལགས་རྡོ་ཕུག་པདྨ་གི་བཀའ་དྲིན་གྱིས་སྦེ་ཁོ་གི་རྒྱབ་སྐྱོར་གྱི་ཐོག་ལས་འདི་གསརཔ་བཞེངས་མི་འདི་གིས་མི་སེར་ག་ར་གིས་དགོ་མི་འདི་གིས་ལགས། ཨ་ནི་འབདཝ་ད་ལུ་འདི་ཅིག་མི་སེར་གནམ་མེད་ས་མེད་མངམ་ཚེས་བཅུ་མཇལ་བར་མཇལ་ཡི་ཟེར། ན་ཧིང་འབད་བ་ཅིན་ང་བཅས་ར་མི་དེ་ཚུན་ཚོད་མ་འཛོམས་པས། དུས་ཅི་འབད་བ་ཅིན་ནཱ་གུ་རུ་རིན་པོ་ཆེ་གི་མཐོང་གྲོལ་ཅིག་ཡང་ཡོད་པས། ད་དུས་ཅི་ལོག་ལྟབ་གསུམ་ལྟབ་ཀྱི་ནཱ་བྱོན་འདི་གིས་ང་བཅས་ག་ར་མི་མང་ག་ར་སྤྲོ་བ་བྱུང་ཡི་ཟེར་ཞུ་ནི། ཚེས་བཅུ་མཇལ་བ་འདི་ཡང་ལོ་ལྟར་བཞིན་དུ་འོང་དོ་པ་ལགས་ང་བཅས་ལགས། འོང་དོ། དེ་འབདཝ་ད་དུས་ཅི་ཧེ་མ་དང་ཕྱདཔ་ད་ལུ་དུས་ཅི་མི་གི་གྱངས་ཁ་འབད་རུང་གནམ་མེད་ས་མེད་མང་སུ་ཅིག་སྦེ་འོང་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་ར་འབད་རུང་ད་དུས་ཅི་འབདཝ་ད་ཨ་ནི་མཐོང་གྲོལ་གསརཔ་མཇལ་ནི་གོ་སྐབས་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ང་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་ར་གིས་ར་ཨ་ནི་སྦེ་ཞུཝ་མས་ལགས། མ་གཞི་ཕུན་ཚོགས་གླིང་གི་ཚེས་བཅུ་འདི་སྤྱི་ལོ་2014ལུ་ཉིནམ་གཅིག་གི་དུས་སྟོན་སྦེ་འགོ་བཙུགས་ཡོད་རུང་ན་ཧིང་ལས་ཉིནམ་གསུམ་ལུ་ཡར་སེང་འབད་ནུག། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་དྲུང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཉིནམ་གཅིག་ནང་འཆམ་དང་ཞབས་ཁྲ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་མི་ཚར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་སྐྱིད་ལོ་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གིས་ཤུལ་མའི་གི་ལོ་10ཐམ་ནང་ལུ་གནམ་སྟོང་གི་གཞི་བཀོད་བརྒྱུད་དེ་གཡོག་གི་གོ་སྐབས་300བཟོ་སྟེ་སྦེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡུ་ཨེསི་ཌོ་ལར་ས་ཡ་150ལྷན་ཐབས་འབད་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ལས་སྡེ་དེ་ལུ་ད་རེས་མི་སྟོབས་མ་ལང་པའི་གི་དཀའ་ངལ་ཡོདཔ་ལས་དམིགས་ཡུལ་དེ་འགྲུབ་ནི་ལུ་བར་ཆད་བྱུང་དོ་ཡོདཔ་ཨིན་མས། དཀའ་ངལ་དེ་སེལ་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་ལས་སྡེ་དེ་གི་Telecom and Space Division ཟེར་མི་སྡེ་ཚན་གྱིས་ཁ་ཙ་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། གནམ་སྟོང་གི་གཞི་བཀོད་འོག་ལུ་ལཱ་དང་ལས་རིམ་ཚུ་གུ་ལཱ་འབད་མི་བཟོ་རིགཔ་19ཙམ་ཅིག་ཡོདཔ་ད་ལས་སྡེ་གིས་བཀོད་མི་ནང་མི་སྟོབས་དེ་གིས་མི་ལང་པས་ཟེར་ཨིན་མས། ང་བཅས་ཀྱིས་ལོ་ངོ་10གི་རིང་ལུ་ཏེ་དམིགས་ཡུལ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། གནམ་སྟོང་རིག་པ་གི་ཐད་ཁར་ལྷོདཔ་ད་ལུ་ད་ཨ་ནི་དམིགས་ཡུལ་འདི་གནམ་མེད་ས་མེད་སྦོམ་སྦེ། དེ་འབདཝ་ད་ལུ་ང་བཅས་ར་ནང་ལུ་ཏེ་ལཱ་འབད་མི་འདི་ཉུང་སུ་ཅིག་ཡོད། ཏེ་དེ་ཚུ་ག་ར་བཟོ་རིག་པ་འབདཝ་ད་ལུ་ཏེ་མི་འདྲ་མིན་སྣ་ཚོགས་ཀྱི་ཏེ་ང་བཅས་ཀྱི་ད་བསམ་འཆར་འདི་ཚུ་ཉན་དགོཔ་འདི་ཏེ་ཁོང་གི་ཁ་ཐུག་ལས་གྲོས་བསྡུར་འདི་ཚུ་ང་བཅས་ཀྱིས་གཙོ་བོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་སྟེ་ཏེ་ཨ་ནི་གིས་སྦེ་ང་བཅས་ཀྱིས་ད་རེས་ཀྱི་ཞལ་འཛོམས་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་གནམ་སྟོང་གི་ཚན་རིག་དང་འཕྲུལ་རིག་ལུ་བརྟེན་པའི་ཁེ་ཕན་ཚུ་སྤྱོད་ཚུགས་ནིའི་དོན་ལས་སྲིད་དང་དཔལ་འབྱོར་མི་སྡེ་དང་འཕྲུལ་རིག་དེ་ལས་མཐའ་འཁོར་དང་ཁྲིམས་དོན་དང་འབྲེལ་བའི་གནད་དོན་ཚུ་གི་སྐོར་ལས་བསྟུན་གྲོས་འབད་ནུག། སི་པེསི་གི་ལཱ་འབདཝ་ད་ལུ་ད་མ་དངུལ་ཨ་ཙི་ཙི་ཙམ་ཅིག་གིས་དེ་ལས་མེན་མས་པ་ལགས། མ་དངུལ་ལེ་ཤ་དགོ་པས་ལགས། ཨ་ནི་འབད་ནི་གིས་ཏེ་ང་བཅས་ཕོ་རེན་ལས་ཕྱི་རྒྱལ་ཁབ་ལས་ཏེ་ང་བཅས་ཀྱིས་ཨིན་ཝེསི་ཊར་ལེ་ཤ་འཚོལ་དགོ་པས་པ་ལགས། ཏེ་ཨ་ནི་གཞི་འགྱམ་འདི་ད་སྒྲིང་སྒྲི་སྦེ་བཙུགས་ནི་གི་དོན་ལས་ཏེ་འགོ་དང་པ་ར་ག་ཅི་འདི་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་རོཌ་མེཔ་ལགས། ཨ་ནི་ང་བཅས་ཀྱིས་ག་ཅི་འབད་དགོ་ག་ཏེ་ག་ཅི་འབད་དགོཔ་འདུག་ག་ག་དེ་སྦེ་སྒྲུབ་ཚུགས་ནི་ཨིན་ན་ཨ་ནི་ཚུ་དགོཔ་འདུག་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་རོགས་ལུ་ད་བརྟེན་ཞིན་ན་ལུ་ཏེ་རོགས་ཀྱིས་ང་བཅས་ལུ་བློ་གཏད་ཞིན་ན་ཏེ་རོགས་ཀྱིས་ང་བཅས་ལུ་ཨ་ནི་བཟུམ་ཨིན་ཝེསི་འབད་ནི་མེན་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་སི་པེསི་འདི་སྒྲུབ་ཚུགས་ནི་མས་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་ཏེ་རྒྱལ་སྤྱི་གི་ཏེ་ཁྲིམས་ལུགས་དང་ལམ་ལུགས་འདི་ཚུ་ནང་ལུ་ཡང་ད་ལྟོ་ང་བཅས་ཀྱིས་ཐོ་བཀོད་གྲུབ་གྲུབ་སྦེ་ག་ནི་མིན་ནུག། ཨ་ནི་འབདཝ་ད་དང་པ་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཁྲིམས་ཅིག་བརྩམ་དགོཔ་འདུག། དེ་ལས་ནཱ་ལས་ཕར་ད་ཚུར་འདི་ཏེ་ང་བཅས་ར་རྒྱལ་སྤྱི་གི་ཏེ་ཁྲིམས་ལུགས་ནང་ལུ་ཡང་ཏེ་ང་བཅས་འཛུལ་ཞུགས་འབད་ཞིན་ན་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ལུ་ཏེ་གོ་སྐབས་འདི་ཚུ་ཏེ་ལེ་ཤ་ར་ཐོབ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཁྲིམས་འདི་ཚུ་སྦེ་ཏེ་སྒྲིང་སྒྲི་བཟོ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ཞལ་འཛོམས་དེ་ལས་ཐོབ་པའི་གྲོས་འདེབས་ཚུ་བལྟ་ཞིནམ་ལས་ཧེ་མའི་ཟླཝ་ནང་སྒོ་འབྱེད་འབད་ཡོད་མི་གནམ་སྟོང་གི་གཞི་བཀོད་2034འདི་སྒྲུབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ལོ་གཉིས་ཀྱི་ཧེ་མ་རྩི་རང་མེན་ཌེ་སྒང་རྒེད་འོག་ནང་ལུ་ལུད་བཟོ་ས་གི་ལྟེ་བ་གཞི་བཙུགས་འབད་ཡོད་མི་ལེགས་ཤོམ་སྦེ་ར་ལཱ་འབད་དོ་ཡོདཔ་ཨིན་མས། ད་རེས་ལྟེ་བ་འདི་གི་ནང་འཁོད་ལས་ཐོན་པའི་གི་རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་སྦེ་ལུད་ལྷམ་བརྒྱད་བཟོཝ་ཨིནམ་ད་ཏེ་འདི་ཚུ་རྩི་རང་རྫོང་ཁག་ནང་འཁོད་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ཡང་བཀྲམ་དོ་ཡོདཔ་ཨིན་མས། ལྟེ་བ་འདི་སྤྱི་ལོ་2022ལུ་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་རྩི་རང་རྫོང་ཁག་བདག་སྐྱོང་གིས་སྒོ་འབྱེད་འབད་ནུག། སོ་ནམ་གྱི་ལྟེ་བ་འདི་རི་སེར་པོ་སྤྱི་འོག་ནང་ཕུར་པ་མོག་ཏན་གྱི་ས་ཁར་རྐྱབ་ཡོདཔ་ད་ལྟེ་བ་འདི་ཡང་ཁོ་ར་གིས་རྒྱུན་སྐྱོང་འཐབ་དོ་ཡོདཔ་ཨིན་མས། ལྟེ་བ་འདི་ལས་ཐོན་པའི་ལུད་ཚུ་གི་གྲས་ལས་གཅིག་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་གི་འདབ་མ་ཚུ་སླ་བསྲེ་རྐྱབ་སྟེ་བཟོ་མི་འདི་ཨིནམ་ད་ཕུར་པ་མོག་ཏན་གྱིས་ལུད་འདི་བཙོང་བཏུབ་ཐལ་མ་ཐལ་བལྟ་བའི་སྒང་ཨིན་མས། ཏེ་ཁོ་གིས་ལུད་འདི་ཁོ་རའི་ཚོད་བསྲེ་ལྡུམ་ར་དང་ཚལ་ལུ་གི་ལྡུམ་ར་ནང་བླུགས་ཞིནམ་ལས་ལྷག་ལུས་འདི་བཙོང་དོ་ཡོདཔ་སྦེ་བཤད་ཅི། ཁོ་གིས་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་སླ་བསྲེ་རྐྱབ་སྟེ་བཟོ་མི་ལུད་འདི་ཀེ་ཇི་གང་ལུ་དངུལ་ཀྲམ་45སྦེ་བཙོངམ་ཨིནམ་ད་ད་ལྟོ་ཚུན་ཚོད་ལུད་ཀེ་ཇི་3000ལྷགཔ་ཅིག་བཙོང་ཡོདཔ་ཨིན་མས། मार्केटिङको चाहिँ अहिले हामीलाई त्यति साह्रो प्रब्लम पनि छैन। ལུད་འདི་བཙོང་མ་ཚུགས་པའི་ཚ་གྱང་མིན་འདུག། དེ་འབདཝ་ལས་ང་གིས་ལུད་བཅུད་ཡོདཔ་སྦེ་བཟོ་ནི་གི་དོན་ལུ་གཙོ་བོ་བཏོན་དོ། ཏེ་རྒྱ་གར་ལས་ཐོན་པའི་ལུད་འདི་ཏི་རུ་20སྦེ་ཐོབ་ཨིན་རུང་ཉོ་མི་ཚུ་གིས་འབད་བ་ཅིན་ནཱ་ལུ་བཟོ་མི་ལུད་འདི་བཅུད་ཆེཝ་ལས་ཉོ་མི་མ་ཆད་པར་ཐོནམ་མས། अनि त्यो गर्दाखेरि मलाई अहिले जुन अर्डरहरू एकदम राम्रो छ। ད་རུང་ལྟེ་བ་འདི་གིས་ས་བཅུད་དང་ལྡནམ་སྦེ་བཟོ་ནི་དང་ལུད་བཟོཝ་ད་ལག་ལེན་འཐབ་མི་འབུབ་ཚུ་གསོ་སྐྱོང་འཐབ་སའི་ས་གོ་ཅིག་ཡོདཔ་ད་དེ་ཁར་འབུབ་ལྷམ་པ་གསུམ་ཡོདཔ་ཨིན་མས། ཏེ་ཕུར་པ་གིས་ད་ལྟོ་ཚུན་འབུབ་ཀེ་ཇི་གང་ལུ་དངུལ་ཀྲམ་3000སྦེ་ཀེ་ཇི་30ལྷགཔ་ཅིག་བཙོང་ཡི་ཟེར་བཤད་ཅི། विन्टरमा निकाल्दैन, जुन समर लागेपछि चाहिँ अब हामीले निकाल्दाखेरि चाहिँ अब यिनीहरूको टाइम གནམ་དགུན་ལུ་འབུབ་ལེ་ཤ་ཐོན་ནི་ལཱ་ཁག་བཏངམ་ཨིན་རུང་གནམ་བྱཱར་ལཱ་ཁག་མི་བཏང་པས། ཏེ་སྒེར་གྱི་ལས་སྡེ་ཚུ་གིས་ད་ཚུན་ཚར་གཅིག་ར་མ་ཉོ་རུང་གཞུང་གི་ལས་སྡེ་དག་པ་ཅིག་གིས་ཉོ་ཉོ་ས་ར་ཡོད། ཀྲོང་གསར་དང་གསར་སྤང་ལས་གཞུང་གི་ཡིག་ཚང་དག་པ་ཅིག་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ལུད་འདི་ཉོ་ཡོདཔ་ཨིན། यो सर्बाङमा पनि अलिकति हामीले उनीहरूलाई यसै प्रोडक्सन गर्ने भनेर अनि अलिकति सर त्यसमा सेल गरेँ सर। ད་རུང་ཕུར་པ་གིས་ཁོ་རའི་ཚལ་ལུའི་ལྡུམ་ར་ནང་ཚལ་ལུ་བུད་ཡོད་མི་ཚུ་འཇོམས་ཞིནམ་ལས་གཞན་ལུད་དང་འབུབ་སྨན་ཚུ་བཟོཝ་ཨིན་མས། सुगर अनि त्यसमा यिस्ट लगाएर ཚལ་ལུ་ཤིང་གི་འདབ་མ་འདི་གུ་རམ་དང་ཕོར་དང་གཅིག་ཁར་སླ་བསྲེ་རྐྱབ་སྟེ་ཧོད་སྦོམ་ཅིག་ནང་ཉུང་ཤོས་ཟླཝ་དྲུག་དེ་ཅིག་དེ་བཞག་དགོ། དེ་ལས་ལུད་འདི་འབུབ་སྨན་སྦེ་ཡང་ལག་ལེན་འཐབ་བཏུབ། དེ་གིས་ཤུལ་མའི་ལོ་ནང་ཚལ་ལུ་གི་ཐོན་ཤུགས་ཡར་དྲག་བཏང་ཚུགས་ནི་དང་ཤིང་འབྲས་མ་བུད་པར་བཞག་ནི་ལུ་ཡང་ཕན་ཐོགས་ཡོད། यतापट्टि हामीलाई यो सुन्तलाकोलाई फेरि रिब्याक किरा पनि जाँदैन भनेर हामीलाई त्यसमा पनि प्रफिट छ। ཕུར་པ་གིས་སོ་ནམ་གྱི་ལཱ་འབད་མི་གཞན་ཚུ་ལུ་ཡང་ནང་འདྲེན་འབད་ཡོད་པའི་ལུད་ཚུ་མེན་པར་ནང་འཁོད་ལུ་ར་བཟོ་ཡོད་མི་ལུད་ཚུ་ལག་ལེན་འཐབ་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོ་གིས་ལུད་བཟོ་སའི་ལྟེ་བ་དེ་ནང་ཞིབ་འཚོལ་ཚུ་ཡང་འབད་དོ་ཡོདཔ་ལས་སྤུ་ན་ཁ་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་སློབ་ཕྲུག་སྡེ་ཚན་གཉིས་ཀྱིས་དེ་ཁར་ལྟ་བར་ཡང་འོང་ནུག། ཏེ་ཕུར་པ་གིས་འབད་བ་ཅིན་རྫོང་ཁག་བདག་སྐྱོང་གི་རྒྱབ་སྐྱོར་མ་ཆད་པར་འབད་བ་ཅིན་རྩི་རང་རྫོང་ཁག་དང་སྤྱིར་བཏང་འབྲུག་རྒྱལ་ཁབ་འདི་རང་བཞིན་སོ་ནམ་གྱི་རྒྱལ་ཁབ་ཅིག་ལུ་འགྱུར་ཚུགས་ཟེར་མནོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་རཱཇ་མ་སོན་ལྕུམ་འདི་སོ་ནམ་གྱི་ལཱ་འབད་མི་ཚུ་གི་ནང་འཁོད་དངུལ་ཐོག་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོད་པའི་གི་ནང་ལས་ཤར་ཕྱོགས་ཁ་ཐུག་ལུ་ཡོངས་གྲགས་ཆེ་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཡང་སོན་ལྕུམ་འདི་ཏེ་ཁེབ་ས་ཆེ་བའི་གི་ཁར་ལུ་འོང་འབབ་ཀྱི་ཐོན་ཁུངས་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལས་རཱཇ་མ་སོན་ལྕུམ་མེ་ཊིག་ཊོན་350ལྷགཔ་ཅིག་བཏོན་ནུག། ད་རེས་ནངས་པ་མི་ཚུ་སེམས་ལྕུམ་བཏོག་ནི་གི་ལཱ་ཚུ་འུ་བརྗེད་འཐབ་པའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་སེམས་ལྕུམ་འདི་ལཱ་འབད་བའི་སྐབས་བུང་དེ་ཅིག་ར་བཏོན་དགོཔ་མི་ཐོན་མས་ཟེར་ཨིན་མས། ཏེ་གཞན་མི་ལོ་ཐོག་ཚུ་བསྡུ་ཚར་བའི་ཤུལ་མ་མགྱོགས་པ་ར་མེདཔ་ཐལ་དོ་ཡོད་རུང་རཱཇ་མ་སེམས་ལྕུམ་འདི་འབད་བ་ཅིན་ཡུན་རིངམོ་སྦེ་བཞག་བཏུབ་ཨིན་མས། དེ་གིས་སྦེ་སོ་ནམ་གྱི་ལཱ་འབད་མི་ཚུ་གིས་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་བཙོང་ཚུགས་ཏེ་འདུག། གཞན་མི་ཚོད་བསྲེ་ཚུ་དང་ཕྱདཔ་ད་སེམས་ལྕུམ་འདི་ལུ་ཡུར་མ་དང་ཆུ་བླུག་དགོཔ་མི་ཐོན་པས། ན་ཧིང་ང་གིས་སེམས་ལྕུམ་དུམ་གྲ་ཅིག་བཙུགས་ཡོདཔ་ལས་ཀེ་ཇི་40དེ་ཅིག་བསྡུ་ཚུགས་ཅི། ཨིན་རུང་ད་རེས་ལཱ་མང་སུ་སྦེ་འབད་དེ་ཡོདཔ་ལས་ཀེ་ཇི་200དེ་ཅིག་བཏོན་ཚུགས་པའི་རེ་བ་ཡོད། མི་མང་ཤོས་ཅིག་གིས་ར་སེམས་ལྕུམ་གྱི་ལཱ་འདི་ཧེ་མ་ལས་འབད་ཡོད་རུང་ང་གིས་དུས་ཅི་རྐྱངམ་ཅིག་འབད་ཡི། ད་རེས་སེམས་ལྕུམ་འདི་ས་ཆ་ཨེ་ཀར་2དེ་ཅིག་ནང་བཙུགས་ཏེ་ཡོདཔ་ལས་འོང་འབབ་དངུལ་ཀྲམ་འབུམ་1དེ་ཅིག་བཟོ་ཚུགས་པའི་རེ་བ་ཡོད། སེམས་ལྕུམ་ཀེ་ཇི་རེ་གིས་དངུལ་ཀྲམ་70དང་80དེ་རེ་ཐོབ་དོ་ཡོདཔ་ལས་གཞན་མི་ཚོད་བསྲེ་ཚུ་དང་ཕྱདཔ་ད་བཙོང་མ་ཚུགས་པའི་དཀའ་ངལ་མིན་འདུག། ན་ཧིང་འབད་བ་ཅིན་དངུལ་ཀྲམ་100རེ་ཐོབ་ཅི། ཡུར་མ་ཡང་ཁྲ་ཁྲ་རྐྱངམ་ཅིག་གཡུག་དགོཔ་མ་གཏོགས་གེ་ཛ་བཟུམ་སྦེ་ལཱ་ཁག་མི་བཏང་པས། ང་གིས་སེམས་ལྕུམ་འདི་ས་ཆ་ཌེ་སི་མཱལ་90ལྷགཔ་ཅིག་ནང་བཙུགས་ཏེ་ཡོད། སོ་ནམ་གྱི་ལཱ་འབད་མི་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་ཡང་ས་གནས་ཀྱི་ཚོང་པ་ཚུ་གིས་ཐོན་སྐྱེད་ཚུ་སོ་ནམ་གྱི་ལཱ་འབད་མི་ཚུ་ལས་ཉོ་འབག་སྟེ་ཉེ་འདབས་ལུ་ཡོད་པའི་རྒྱ་གར་གྱི་ཁྲོམ་ཚུ་ནང་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་འཚོ་བའི་གནས་སྟངས་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་ལཱ་དང་བྱ་བ་འབད་ནི་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལྷ་བའི་བསྟུན་གྲོས་འབད་ནི་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དང་འབྲུ་ནོར་ཕྱི་ཁར་ཕྱིར་ཚོང་འཐབ་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཉི་མ་གི་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་དེ་བཟུམ་སྦེ་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། བཀའ་དྲིན་ཆེ་ལགས། ད་འབདན་རིན་ར་རིན་ཆེ་མས་ལགས། ཏེ་དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ནི་བ་ཁྱད་དུ་འཕགས་པའི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་རིམ་པ་ལུ་ཏེ་ཉིན་གྲངས་ལྔ་ར་ཨིན་ལགས། ཏེ་འབྲུག་རྒྱལ་ཁབ་འདི་དུས་རབས་17པའི་ནང་ལུ་དཔལ་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཟའ་ལུང་མེ་ལུ་ལུང་དང་ལྷོ་ཁྲིམས་མེ་ལུ་ཁྲིམས་བཙུགས་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཅིག་བཟོ་གནང་བའི་ཤུལ་ལུ་ཏེ་སྤྱི་ལོ་1907གྱི་ལོ་ལུ་ལྷ་ཡི་ལུང་བསྟན་ལས་བྱོན་པའི་དབང་ཆེན་རྗེ་བཙུན་གྱི་རྒྱལཔོ་ཚུ་རིམ་པ་བཞིན་དུ་བྱོན་ཏེ་ཆོས་དང་ལམ་སྲོལ་བཟང་པོ་ཚུ་ཕ་རྒྱུད་བུ་རྒྱུད་སྦེ་ཉམས་མ་བཅུག་པར་འཛམ་གླིང་ནང་ལུ་སྙན་གྲགས་ཆེ་བའི་གི་རྒྱལ་ཁབ་རང་དབང་ཅན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོད། དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་ཞུ་ནི་རན་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ལུ་བཀྲ་ཤིས་བདེ་ལེགས་དང་མི་དབང་རིམ་བྱོན་རྣམས་ལུ་སྒོ་གསུམ་གུས་པའི་སྒོ་ལས་བཀའ་དྲིན་གྱི་དུས་ཞུ་ནི་ཨིན། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 771་7 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅི་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་ཐུགས་ཚ་གྱང་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པི་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་2ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་གསར་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་face book page དང་77122277དང་77445544དེ་ལས་ཀླད་ཀོར་2339་0940དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉི་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་དེ་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་གི་ཞབས་ཏོག་སྟོང་པ་སྦེ་ཡོད་ཟེར་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཚུལ་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་པས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ཏེ་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་ བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་རྗེ་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་ཐུགས་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་ཐུགས་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བོའི་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་སྟེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་འདི་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལཝ་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ་ཏེ་ ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གི་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གི་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་སེའུ་ཁྲི་ཆེན་ནས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གི་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གི་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གི་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ་མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལུ་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོཝ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་སྡེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་གཅལ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉིནམ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུག་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་། པད་གླིང་ཨེགསི་པོཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་སོ་སྲུང་སྔོན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ཏོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བགྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བགྱང་དོ་བ་གུ་ནཱ་འབད་ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལཱ་འབད་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལྡན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་འཐུ་ཚར་གེ་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནས་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་117པའི་དུས་སྟོན་ཁྱད་པར་ཅན་འདི་ཁར་ང་བཅས་འབདཝ་ད་རྒྱ་ཚང་གི་ཁ་ཐུག་ལས་དབང་ཕྱུག་བརྒྱུད་འཛིན་མི་དབང་རིམ་བྱོན་ལུ་བཀྲ་ཤིས་བདེ་ལེགས་དང་འབྲུག་མི་ཡོངས་ལུ་རྒྱལ་ཡོངས་དུས་ཆེན་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། དེ་དང་གཅིག་ཁར་ང་བཅས་སློབ་དཔོན་དང་སློབ་ཕྲུག་ཡོངས་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་དད་དམ་ལྷད་མེད་སྒོ་ལས་ཕྱག་ཞུ་ནི་དང་ཁས་བླངས་དམ་བཅའ་ཕུལཝ་ཨིན། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་བྱོན་མི་ཉིནམ་ལས་འགོ་བཟུང་སྟེ་ང་བཅས་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིམ་ཤར་སྐྱིད་པའི་གི་ཟླ་བ་ཚེས་ཏེ་ར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་ད་ར་འབད་རུང་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་ཡོངས་ལུ་སྐྱབས་རྗེ་ཡིད་བཞིན་ནོར་བུ་གྲྭ་ཚང་འཕགས་པའི་དགེ་འདུན་ཚུ་སྐུ་ཚེ་ཕྱོགས་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་སྦེ་བཞུགས་བཅུག་ཟེར་སྨོན་ལམ་ངེའི་ཁ་ཐུག་ལས་ཞུ་ནི་ཨིན་ལགས། དེ་ལས་རྒྱལ་དབང་དུས་ཆེན་གྱི་ཉིནམ་འདི་ལུ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ། ဒီဂီရုံဒီထင်ကနောင်ကို ကမီကုံတထောထနမနီတိကရမီ နတဒီလီထတဒီလီတကလဂျဝ်မလမီလမ်တမီချွန်ချလ။ དུས་ཆེན་དང་པ་ལས་འགོ་བཙུགས་ཏེ་ཀ་པ་ཚུན་ཚོད་ཏེ་ད་དུས་ཚོད་ཚུན་ང་བཅས་གནམ་མེད་ས་མེད་གོང་འཕེལ་ལས་ལེགས་ཤོམ་སྦེ་ཡར་ལས་གོང་འཕེལ་ལས་ཏེ་གནམ་མེད་ས་མེད་སྔར་ལས་དར་ཞིང་རྒྱས་ཏེ་འཕྲིན་ལས་དར་ཞིང་རྒྱས་ཏེ་གནམ་མེད་ས་མེད་ང་བཅས་ཏེ་སྐྱིད་ཏོང་ཏོ་དགའ་ཏོག་ཏོ་སྦེ་བཞག་སྟེ་གནང་ཡི། ཏེ་ད་ལས་ཕར་ཏེ་འབད་རུང་ཏེ་ནཱ་ལས་འབྲུག་རྗེ་ལྔ་པ་ལས་འགོ་བཙུགས་ཏེ་ནཱ་ལས་ཕར་ཏེ་འབད་རུང་གནམ་མེད་ས་མེད་འཕྲིན་ལས་དར་ཞིང་རྒྱས་ཏེ་འཕགས་པའི་དགེ་འདུན་སྐྱབས་རྗེ་ཡིད་བཞིན་ནོར་བུ་ལས་དབུ་བཙུགས་ཏེ་འཕགས་པའི་དགེ་འདུན་འདི་ཚུ་ཡང་ཏེ་གནམ་མེད་ས་མེད་ཏེ་སྔར་ལས་ལྷག་སྟེ་ཏེ་ལེགས་ཤོམ་སྦེ་འཕྲིན་ལས་དར་ཞིང་རྒྱས་བཅུག་ཟེར་ང་རའི་ཁ་ཐུག་ལས་སྨོན་ལམ་ཞུ་དོ་ལགས། དུས་ཅི་སྤྱི་ལོ་2024རྒྱལ་ཡོངས་དུས་ཆེན་ཐེངས་117ལུ་འབྲུག་རྒྱང་བསྒྲགས་ལས་འཛིན་རྫོང་ཁག་གཉིས་པ་ནང་མི་སེར་འགྱུར་བ་གི་ལས་རིམ་བཟོ་མི་ནོར་བུ་བཟང་མོ་གིས་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་ང་བཅས་རའི་རྒྱལ་ཁབ་འདི་ད་ལྟོ་ཚུན་ཚོད་མི་དབང་རིམ་བྱོན་ཚུ་གི་དབུ་ཁྲིད་དང་ལམ་སྟོན་བཟང་པོའི་འོག་ལུ་དགའ་སྐྱིད་ཀྱི་ངང་ལུ་གནས་ཏེ་ཡོད་མི་འདི་ད་ལས་ཕར་འབད་རུང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་སྔར་ག་ཨིནམ་སྦེ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་ཨིན། Happy 117th National Day! ད་འབདན་རིན་ར་རིན་ཆེ་མས་ལགས། ཏེ་དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ནི་བ་ཁྱད་དུ་འཕགས་པའི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་རིམ་པ་ལུ་ཏེ་ཉིན་གྲངས་ལྔ་ར་ཨིན་ལགས། ཏེ་འབྲུག་རྒྱལ་ཁབ་འདི་དུས་རབས་17པའི་ནང་ལུ་དཔལ་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་རྫ་ལུང་སྨད་ལུ་ལུང་དང་ལྷོ་ཁྲིམས་སྨད་ལུ་ཁྲིམས་བཙུགས་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཅིག་བཟོ་གནང་བའི་ཤུལ་ལུ་ཏེ་སྤྱི་ལོ་1907གྱི་ལོ་ལུ་ལྷ་ཡི་ལུང་བསྟན་ལས་བྱོན་པའི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་ཚུ་རིམ་པ་བཞིན་དུ་བྱོན་ཏེ་ཆོས་དང་ལམ་སྲོལ་བཟང་པོ་ཚུ་ཕ་རྒྱུད་བུ་རྒྱུད་སྦེ་ཉམས་མ་བཅུག་པར་འཛམ་གླིང་ནང་ལུ་སྙན་གྲགས་ཆེ་བའི་རྒྱལ་ཁབ་རང་དབང་ཅན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོད། དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་ཞུ་ནི་རན་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ལུ་བཀྲ་ཤིས་བདེ་ལེགས་དང་མི་དབང་རིམ་བྱོན་རྣམས་ལུ་སྒོ་གསུམ་གུས་པའི་སྒོ་ལས་བཀའ་དྲིན་གྱིས་བསྡུས་ཞུ་ནི་ཨིན། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། བཀྲ་ཤིས་བདེ་ལེགས་ཡོད། ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་མིང་ཛེཌ་མི་འདི་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོ་བཞག་གནང་ཡོདཔ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་ལུ་གནམ་སྟོང་གཞི་བཀོད་ཀྱི་དམིགས་ཡུལ་གྲུབ་ནི་གི་དོན་ལས་མི་སྟོབས་མ་ལང་པའི་དཀའ་ངལ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་ལཱ་ཚུ་འབད་དོ་ཡོད་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་མིང་ཛེཌ་མི་འདི་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོ་བཞག་གནང་ཡོདཔ་ཨིན། ཏེ་མིང་ཛེཌ་མི་གིས་བཟའ་ཚང་གི་ཚོང་ལཱ་ཧམ་བཱལ་ཧོལ་ཌིངས་ཟེར་མི་གི་ཁྲོམ་ཚོགས་གོང་འཕེལ་གྱི་ལཱ་འགོ་བཙུགས་པའི་གི་ནམ་དུས་ལུ་ལས་འགུལ་གཙོ་བོ་ཚུ་ནང་ལུ་མ་རྩ་བཙུགས་ནི་ཨིན་མས། གཞི་བཙུགས་འབད་མི་འཐུས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ནང་ལུ་མ་རྩ་བཙུགས་ནི་རྐྱངམ་ཅིག་མེན་པར་ཞིན་ན་ཁྲོམ་གྱི་མ་འོངས་པའི་གི་དོན་ལུ་མཁས་རིག་དང་ལྡན་པའི་གི་གྲོས་སྟོན་པ་སྦེ་ཡང་ཕྱག་ཞུ་ནི་ཨིན་མས། མིང་ཛེཌ་མི་འདི་རྒྱལ་སྤྱི་ནང་རྒྱུ་དངོས་དང་རྡོ་གཏེར་གྱི་ཚོང་ལཱ་དང་གནད་དོན་ལྟེ་བ་དེ་ལས་གླ་རྒྱུག་ནུས་ཤུགས་དང་འབྲེལ་བའི་འཕྲུལ་རིག་ཚུ་ནང་ཚོང་ལཱ་སྦོམ་སྦེ་འཐབ་མི་GLP་གི་བཀོད་ཁྱབ་གཙོ་འཛིན་འགོ་དཔོན་དང་གཞི་བཙུགས་འབད་མི་ཡང་ཨིན་མས། ཏེ་ལས་སྡེ་འདི་གིས་འཛམ་གླིང་རྒྱལ་ཁབ་ཐེམ་ཐེ་ཁ་ལས་ཕར་US་ཌོ་ལར་ཐེར་འབུམ་120་དེ་ཅིག་ཉེ་བའི་གི་རྒྱུ་དངོས་དང་རྡོ་གཏེར་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་གནས་ཚུལ་གསར་གཏོད་ཅིག་དང་འཁྲིལཝ་ད་མིང་ཛེཌ་མི་འདི་གཞི་བཙུགས་ཀྱི་འཐུས་མི་དང་པ་སྦེ་བསྐོ་གནང་མི་འདི་གིས་ཁོ་རའི་ཁ་ཐུག་ལས་འབྲུག་གི་གོང་འཕེལ་གྱི་དོན་ལུ་ཁས་ལེན་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐབས་ཇུས་གཞི་བཀོད་ཚུ་ལྷན་ཐབས་འབད་ཡོད་པའི་བརྡ་མཚོན་བཟུམ་ཅིག་ཨིན་ཟེར་བཀོད་ནུག། ཏེ་དེ་སྦེ་བསྐོ་བཞག་གནང་མི་ལུ་མིང་ཛེཌ་མི་གིས་བཤད་མི་ནང་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུའི་མ་འོངས་མཐའ་དོན་ལུ་ཐུགས་བཞེད་གནང་མི་འདི་ཡིད་ཆེས་བསྐྱེད་ས་དང་བློ་སྟོབས་ཐོབ་པའི་གཞི་ཅིག་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་དུས་རབས་21་པའི་ནང་དྲན་ཤེས་གོང་འཕེལ་གྱི་དཔེ་བཟངམ་ཅིག་ཨིནམ་ད་དེ་གིས་མི་གཞོན་སྐྱེས་ཚུ་ལུ་དོན་དང་ལྡན་པའི་གཡོག་གི་གོ་སྐབས་བྱིན་ཚུགས་པའི་བཟོ་བཀོད་ཚུ་གཞི་བཙུགས་འབད་དེ་འབྲུག་གི་དོན་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་དམིགས་ཡུལ་ཨིན་ཟེར་བཀོད་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་འཆར་གཞི་ནང་ལས་སྡེ་གཙོ་བོ་བདུན་ཚུད་དེ་ཡོདཔ་ད་དེ་ཚུ་ཡང་སོ་ནམ་འཕྲུལ་རིག་དང་ནགས་ཚལ། གནམ་གྲུ་ཐང་། ཤེས་རིག་དང་རིག་རྩལ། དངུལ་འབྲེལ་དང་རྒྱུ་དངོས་འཛིན་སྐྱོང་། གླ་རྒྱུག་ནུས་ཤུགས་དང་འཕྲུལ་རིག། གསོ་བ་དང་འཕྲོད་བསྟེན། དེ་ལས་ཆོས་དང་སེམས་ཁམས་ཚུ་ཨིན་མས། ད་རུང་གཞི་བཙུགས་ཀྱི་འཐུས་མི་དང་པ་གིས་བཤད་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འདི་རྒྱལ་ཁབ་ཀྱི་མཛེས་ཆ་དང་ལྡན་པའི་མཐའ་འཁོར་དང་ལམ་སྲོལ་ཚུ་ཉམས་སྲུང་འབདཝ་དང་འབྲེལ་འབྲུག་མི་ཚུ་གི་དོན་ལུ་མི་སྡེ་དཔལ་འབྱོར་གྱི་གོ་སྐབས་བཟོ་ནི་ཨིནམ་ལས་དེ་ང་རའི་ལྟ་བ་མ་རྩ་གཞི་བཙུགས་ཀྱི་ཐོག་ལས་ཕན་ཐོགས་པའི་གྲུབ་འབྲས་སྟོན་ནི་དང་རྟགས་མཐུན་པས་ཟེར་བཤད་ཅི། གནས་ཚུལ་གསར་བཏོན་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གཞི་བཙུགས་ཀྱི་འཐུས་མི་གཞན་མི་ཚུ་ཤུལ་མའི་ཟླཝ་དག་པ་ཅིག་ནང་གསལ་བསྒྲགས་གནང་འོང་ཟེར་བཀོད་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཡུན་བརྟན་དང་གསར་གཏོད་གོང་འཕེལ་གྱི་ནང་ལུ་དཔེ་སྟོན་བཏུབ་ཅིག་བཟོ་ནི་གི་དོན་ལུ་ཨ་ནི་གཞི་བཙུགས་འབད་མི་འཐུས་མི་ཚུ་དུས་དང་དུས་སུ་འཛོམས་ཞིནམ་ད་ལམ་སྟོན་བྱིན་ཏེ་དེ་ལས་གདོང་ལེན་ཡོད་མི་ཚུ་སེལ་ནི་གི་ཐབས་ལམ་ཚུ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་གི་ལོ་ལྟར་ཚེས་བཅུ་འདི་ད་རེས་གུ་རུ་རིན་པོ་ཆེ་གི་མཐོང་གྲོལ་གསརཔ་འདི་མི་མང་ལུ་མཇལ་ཁ་གནང་སྟེ་སྦེ་གྲོལ་མི་དང་བསྟུན་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་ནུག། ཏེ་ཉིནམ་གསུམ་གྱི་ཚེས་བཅུ་འདི་ཡང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཚེས་བཅུ་གི་ཉིནམ་མཇུག་ལུ་གུ་རུ་རིན་པོ་ཆེ་གི་མཐོང་གྲོལ་དང་བྱིན་ཅན་གྱི་སྐུ་འཆམ་དེ་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡོདཔ་ཨིན་མས། ཏེ་མཐོང་གྲོལ་ལས་དབང་དང་བྱིན་རླབས་ཚུ་ཞུ་ནི་གི་དོན་ལུ་དད་ཅན་གྱི་མི་སེར་ལེ་ཤ་འཛོམས་ཡོདཔ་ལས་མཐོང་གྲོལ་མཇལ་ཁ་གནང་ནི་གི་དུས་ཡུན་འདི་ཕར་འཕུལ་རྐྱབ་དགོཔ་ཐོན་ནུག། དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་པའི་མཐོང་གྲོལ་འདི་ཡང་སྒེར་གྱི་མི་ངོམ་ཅིག་གིས་ཞལ་འདེབས་སྦེ་ཕུལ་ཡོདཔ་ད་མི་ངོམ་འདི་གིས་ལྷ་ཁང་འདི་བཞེངས་ནི་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། ཨ་རྟག་ར་འདི་མི་སེར་འདི་གནམ་མེད་ས་མེད་གྱངས་ཁ་མངམ་མངམ་འགྱོཝ་མས་པ། དེ་ཅིག་འབདཝ་ད་ལུ་དོ་རུང་ང་བཅས་མཐོང་གྲོལ་འདི་འབད་བ་ཅིན་འདི་གསརཔ་འབད་ནི་འདི་གིས་གསརཔ་འབདཝ་ད་ལུ་ང་བཅས་སྦྱིན་བདག་ནཱ་གི་སྦྱིན་བདག་ལགས་རྡོ་ཕུག་པདྨ་གི་བཀའ་དྲིན་གྱིས་སྦེ་ཁོ་གི་རྒྱབ་སྐྱོར་གྱི་ཐོག་ལས་འདི་གསརཔ་བཞེངས་མི་འདི་གིས་མི་སེར་ག་ར་གིས་དགོ་མི་འདི་གིས་ལགས། ཨ་ནི་འབདཝ་ད་འདི་ཅིག་མི་སེར་གནམ་མེད་ས་མེད་མངམ་ཆེ་ཆུང་བྱ་བ་ཅིག་ཨིན། ན་ཧིང་འབད་བ་ཅིན་ང་བཅས་ར་མི་དད་སེམས་ཅན་མ་འཛོམས་པས། དུས་ཅི་འབད་བ་ཅིན་ནཱ་གུ་རུ་རིན་པོ་ཆེ་གི་མཐོང་གྲོལ་ཅིག་ཡང་ཡོད་པས། ད་དུས་ཅི་ལོག་ཐབས་གསུམ་ཐབས་ཀྱི་ནང་བྱོན་ཏེ་གིས་ང་བཅས་ག་ར་མི་མང་ག་ར་སྤྲོ་བ་བྱུང་ཡི་ཟེར་ཞུ་ནི། ཚེས་བཅུ་མཇལ་བ་འདི་ཡང་ལོ་ལྟར་བཞིན་དུ་འོང་དོ་པ་ལགས། ང་བཅས་ལགས་འོང་དོ། དེ་འབདཝ་ད་དུས་ཅི་ཧེ་མ་དང་ཕྱདཔ་ད་ལུ་དུས་ཅི་མི་གི་གྱངས་ཁ་འབད་རུང་གནམ་མེད་ས་མེད་མང་སུ་ཅིག་སྦེ་འོང་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་ར་འབད་རུང་ད་དུས་ཅི་འབདཝ་ད་ཨ་ནི་མཐོང་གྲོལ་གསརཔ་མཇལ་ནི་གོ་སྐབས་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ང་མི་འདུག་ས་ཅིག་ཁར་འབྲེལ་བ་འཐབ་སྟེ་འབད་རུང་ ག་ར་གིས་ར་ཨ་ནི་སྦེ་ཞུཝ་མས་ལགས། མ་གཞི་ཕུན་ཚོགས་གླིང་གི་ཚེས་བཅུ་འདི་སྤྱི་ལོ་2014ལུ་ཉིནམ་གཅིག་གི་དུས་སྟོན་སྦེ་འགོ་བཙུགས་ཡོད་རུང་ན་ཧིང་ལས་ཉིནམ་གསུམ་ལུ་ཡར་སེང་འབད་ནུག། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་དྲུང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཉིནམ་གཅིག་ནང་འཆམ་དང་ཞབས་ཁྲ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་མི་ཚར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་སྐྱིད་ལོ་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ས་གནས་ཀྱི་དཔལ་འབྱོར་གོང་འཕེལ་ནང་ལུ་མི་སྡེའི་འཐུས་མི་ཚུ་གྲལ་ཁར་བཙུགས་ནི་གི་དོན་ལུ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་ཧཱ་གསོམ་པའི་ཁ་ལུ་གོ་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་དེ་ཡང་ལོ་ངོ་འཆར་གཞི་13པ་དང་འབྲེལ་མི་སྡེ་དང་ས་གནས་གཞུང་གི་འགོ་དཔོན་ཚུ་ལུ་མི་སྡེ་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་ཕན་ཐོགས་ཡོདཔ་སྦེ་བཟོ་བཀོད་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་ནི་གི་དོན་ལས་ཨིན་མས། མི་སྡེ་ཚུ་ལུ་ཁོང་རའི་ས་གནས་ནང་གྲོས་ཐག་བཅད་ནི་གི་ལཱ་ཚུ་འབད་དེ་ཐབས་ལམ་ཚུ་སྟོན་དགོཔ་སྦེ་བཤད་ཡོདཔ་ཨིན་མས། ཏེ་ལས་རིམ་ནང་རྒྱལ་ཁབ་ནང་འཁོད་ལས་མི་ངོམ་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ལས་འགུལ་གྱི་གྲོས་འདེབས་ཚུ་གསལ་ཞུ་འབད་ནུག། ལས་ཁུངས་ཀྱིས་མི་སྡེ་གཞི་བཞག་གི་ལས་འགུལ་14གདམ་ཁ་རྐྱབ་ཡོདཔ་ད་དེ་ཚུ་ལུ་མ་དངུལ་རྒྱབ་སྐྱོར་འདི་ཡུ་རོ་པི་ཡན་ཡུ་ནི་ཡན་གྱིས་བྱིན་ནི་ཨིན་མས། གྲུབ་འབྲས་ཐོན་ཏེ་ཡོད་མི་གི་ལས་འགུལ་འདི་ཚུ་ནང་ལུ་དཀའ་ངལ་དང་གདོང་ལེན་འདི་ཚུ་ད་ཨ་ནི་ང་བཅས་ཀྱིས་གདོང་ལེན་མི་ཐོན་ནི་དོན་ལས་ཏེ་སྔོན་འགོག་འདི་ཚུ་ཏེ་ག་དེ་སྦེ་འབད་དེ་སྦེ་ཏེ་མཐར་འཁྱོལ་ཅན་ཅིག་འགྱོ་ནི་ཨིན་ན་གི་ཏེ་ཨ་ནི་ཉམས་མྱོང་བརྗེ་སོར་འབད་དེ་སྦེ་ཏེ་ད་ང་བཅས་ད་ལྟོ་ད་གསརཔ་སྦེ་ཆ་འཇོག་གྲུབ་སྟེ་ཡོད་མི་ལས་འགུལ་འདི་ཚུ་ཏེ་དེ་བ་ཡང་དྲག་སྦེ་མཐར་འཁྱོལ་ཅན་ཅིག་འགྱོ་ནི་གི་དོན་ལས་ཏེ་ང་བཅས་ར་ཉམས་མྱོང་བརྗེ་སོར་འབད་ནི་གི་ཏེ་གཙོ་བོ་ར་ཁོང་དེ་སྦེ་གི་རོགས་གྲུབ་མཐར་འཁྱོལ་ཅན་ཅིག་འགྱོ་མི་འདི་ཚུ་གི་སྤྱན་འབུལ་འདི་ཚུ་ཕུལ། དེ་ནང་ལུ་ང་བཅས་ཀྱིས་ད་དཀའ་ངལ་དང་གདོང་ལེན་འདི་ཚུ་སྟབས་བདེ་མ་བདེ་འདི་ཚུ་བརྗེ་སོར་འབད། ཏེ་ད་ཡོན་ཏན་ཕར་ཚུར་སྤེལ་ནི་གི་དཔེ་འབད་བ་ཅིན་ང་བཅས་སྤ་ཆུ་ལས་འོང་ཡི། ང་བཅས་བྱུ་མི་ཆུ་ལས་ད་ང་བཅས་མར་ཊི་ཧའུསི་དང་ད་བྱུ་མི་ཆུ་ཀེམཔ་སའིཊ་གི་ང་ཡོད། དེ་ལས་པདྨ་དགའ་ཚལ་ལོ་ཊསི་དེ་ལས་ཡར་ང་བཅས་ར་གི་པདྨ་དགའ་ཚལ་ལས་ཏེ་ཨ་ནི་བཟུམ་ཇག་རྩེ་འདུག་ལགས། ཏེ་ཨ་ནི་ཚུ་ང་བཅས་ད་ནཱ་མ་པ་ཨ་ནི་བཟུམ་སྦེ་ཕར་ཚུར་གཅིག་གིས་གཅིག་རིག་པ་གོ་སྐབས་དང་གདོང་ལེན་ཚུ་སྤེལ་ནི་གི་ཏེ་ད་རྒེད་འོག་ཁག་གི་ཏེ་ད་ཁྲི་འཛིན་དང་རྒཔོ་འདི་ཚུ་འདུག་ལགས། ཏེ་ཨ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ང་གི་ལས་རིམ་པོརོ་པོ་ཟལ་འབད་བ་ཅིན་ཨེ་ལོ་ཝེ་ར་གི་ཨིན་ལགས། ཨེ་ལོ་ཝེ་ར་འབད་བ་ཅིན་འདི་ད་ལྟོ་འབད་བ་ཅིན་འདི་མི་སེར་འདི་ཚུ་གིས་ད་སྨན་སྦེ་ལག་ལེན་འཐབ། ལ་ལུ་ད་ཤོ་གི་དོན་ལས་སྦེ་རང་གི་ཁྱིམ་ནང་མཛེས་ཆ་གི་དོན་ལས་སྦེ་ལག་ལེན་འཐབ་ཨིན་ལགས། ད་ཨ་ནི་འདི་ད་ང་ར་གི་ད་པོརོ་པོ་ཟལ་འདི་འགོ་བཙུགས་སྦེ་ད་ལོ་གཅིག་དེ་ཅིག་ཡར་སོ་ཡི་ལགས། ད་ད་ལྟོ་འབདཝ་ད་འདི་ད་ང་བཅས་ཀྱི་ས་གནས་གཞུང་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་ར་ཐོབ་འབདཝ་ད་ལུ་ད་ལཱ་འགོ་བཙུགས་ནི་གི་དོན་ལས་ཏེ་ད་རེས་རོགས་སོ་སོ་སོ་རྫོང་ཁག་འདི་ཚུ་གི་ད་ཁོང་གི་ཡོན་ཏན་འདི་ཚུ་ལྷག་སྦེ་ད་མ་འགྱོ་བའི་ལཱ་འབད་ནི་གི་དོན་ལས། ད་ང་བཅས་རྫོང་ཁག་ནང་ལས་ཏེ་ཌི་ཛའིན་ཌོ་ཡིང་སྦེ་ད་ཨ་ནི་སྦེ་འགོ་བཙུགསཔ་མས་པ་ལགས། དེ་འབདཝ་ད་ང་བཅས་ནང་ལུ་གྲོས་བསྡུར་མ་འདྲཝ་ཅིག་འདི་ག་ཅི་བྱུང་འདུག་ཟེར་བ་ཅིན་ད་ཀོ་མིའུ་ནི་ཊི་ལུ་ཨོ་ནར་ཤིཔ་བྱིན་ཞིན་ན་ཁོང་དང་གཅིག་ཁར་ལཱ་འབད་ནི་གི་མཉམ་འབྲེལ་གྱི་ཨ་ནི་གི་ཅིག་ཏེ་ཨ་ནི་སྦེ་ཌིསི་ཀ་ཤཱན་དང་གྲོས་བསྡུར་གཙོ་བོ་ཅིག་ཨ་ནི་བྱུང་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ད་ཨ་ནཱ་ལས་ང་བཅས་ཡོན་ཏན་ཧ་ལམ་ཅིག་ད་ང་བཅས་རྫོང་ཁག་ནང་ལས་མར་ནཱ་རྒེད་འོག་ནང་འོང་། རྒེད་འོག་ནང་ལས་མི་ཅིག་མི་སེར་གུ་རུབ་ཅིག་གདམ་ཁ་རྐྱབ། ཨ་ནི་སྦེ་མེན་པར་ཞིན་ན་ལགས་ཏེ་ང་བཅས་མི་འདི་ཚུ་སོཕཊ་ཨ་ནི་ཀོམ་པོ་ནེནཊ་ཟེར་ཞུ་མི་ཨ་ནི་ནང་ལུ་གཙོ་བཏོན་ཏེ་ལཱ་འབད་ནི་ཟེར། ལས་ཁུངས་ཀྱིས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་བརྒྱུད་དེ་ནང་འཁོད་ཀྱི་སྟོབས་ཤུགས་དང་རིག་རྩལ་ཚུ་གཡོག་བཀོལ་ཞིནམ་ལས་དཔལ་འབྱོར་གོང་འཕེལ་བཏང་ནིའི་རྩིས་རྐྱབ་ཨིན་མས། མི་སེར་འདི་ཚུའི་ཁ་ཐུག་ལས་ར་ཏེ་འཆར་གཞི་ཡང་ཁོང་རང་གིས་བརྩམས། དེ་ལས་གཙོ་རིམ་ཡང་ཁོང་འདི་ཚུ་གིས་བྲིས། དེ་ལས་གཞུང་ལྟེ་བ་གི་མ་དངུལ་གྱི་རྒྱབ་སྐྱོར་དེ་ལས་ད་ཁྱད་ཆོས་ཀྱི་རྒྱབ་སྐྱོར་འདི་ཚུ་ཏེ་ཕུལ། ཁོ་རང་གི་འགོ་ཁྲིད་ཐོག་ལས་ར་ཨ་ནི་སྦེ་འབད་ད་པ་ཅིན་དེ་ལས་ཨ་ནི་རྒྱུན་སྐྱོང་གོང་འཕེལ་ཟེར་མི་འདི་ཨ་ནཱ་ལས་ཐོབ་ཚུགས་པས་ལགས། ཏེ་ད་ས་གནས་གཞུང་གིས་འབད་འོང་། ཏེ་གཞུང་ལྟེ་བ་གིས་འབད་འོང་། གཞུང་གཡོགཔ་འདི་ཚུ་གིས་འབད་འོང་ཟེར་བ་ཅིན་ཁོང་ཚུ་ཊཱནསི་ཕར་འགྱོ་དགོངསམ་ཞུ་འགྱོ་བའི་སྒང་ལས་ག་ར་ཞིག་འགྱོ་བས་ལགས། ཧམ་འགྱོ་བས་ལགས། ཏེ་མི་སེར་ཁོ་རང་གིས་ར་འབད་ད་པ་ཅིན་ཏེ་ཨ་ནི་ཡུན་བརྟན་གོང་འཕེལ་འདི་ངོ་མ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། དེ་བཟུམ་མའི་ལས་རིམ་ཚུ་ལས་བརྟེན་འཕྲལ་དང་ཕུགས་ཀྱི་མཐའ་དོན་ལུ་གོང་འཕེལ་གྱི་ལས་རིམ་ཚུ་འཕྲོ་མཐུད་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གིས་ཤུལ་མའི་གི་ལོ་10ནང་ལུ་གནམ་སྟོང་གི་ཇུས་བཀོད་བརྒྱུད་དེ་སྦེ་གཡོག་གི་གོ་སྐབས་300བཟོ་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡུ་ཨེསི་ཌོ་ལར་ས་ཡ་150ལྷན་ཐབས་འབད་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ཏེ་ལས་སྡེ་དེ་ལུ་ད་རེས་མི་སྟོབས་མ་ལང་བའི་གི་དཀའ་ངལ་ཡོདཔ་ལས་དམིགས་ཡུལ་དེ་འགྲུབ་ནི་ལུ་བར་ཆད་བྱུང་དོ་ཡོདཔ་ཨིན་མས། དཀའ་ངལ་དེ་སེལ་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་ལས་སྡེ་དེ་གི་Telecom and Space Division ཟེར་མི་སྡེ་ཚན་གྱིས་ཁ་ཙ་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། གནམ་སྟོང་གི་གཞི་བཀོད་འོག་ལུ་ལཱ་དང་ལས་རིམ་ཚུ་གུ་ལཱ་འབད་མི་བཟོ་རིགཔ་19རྐྱངམ་ཅིག་ཡོདཔ་ད་ལས་སྡེ་གིས་བཀོད་མི་ནང་མི་སྟོབས་དེ་གིས་མི་ལང་པས་ཟེར་ཨིན་མས། ང་བཅས་ཀྱིས་ལོ་ངོ་10གི་རིང་ལུ་ཏེ་དམིགས་ཡུལ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། གནམ་སྟོང་རིག་པ་གི་ཐད་ཁར་ལྷོདཔ་ད་ལུ་ད་ཨ་ནི་དམིགས་ཡུལ་འདི་གནམ་མེད་ས་མེད་སྦོམ་སྦེ་དེ་འབདཝ་ད་ལུ་ང་བཅས་ར་ནང་ལུ་ཏེ་ལཱ་འབད་མི་འདི་ཉུང་སུ་ཅིག་ཡོད། ཏེ་དེ་ཚུ་ག་ར་བཟོ་རིག་པ་འབདཝ་ད་ལུ་ཏེ་མི་འདྲ་མིན་སྣ་ཚོགས་ཀྱི་ཏེ་ང་བཅས་ཀྱི་ད་བསམ་འཆར་འདི་ཚུ་ཉན་དགོཔ་འདི་ཏེ་ཁོང་གི་ཁ་ཐུག་ལས་གྲོས་བསྡུར་འདི་ཚུ་ང་བཅས་ཀྱིས་གཙོ་བོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་སྟེ་ཏེ་ཨ་ནི་གིས་སྦེ་ང་བཅས་ཀྱིས་ད་རེས་ཀྱི་ཞལ་འཛོམས་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་གནམ་སྟོང་གི་ཚན་རིག་དང་འཕྲུལ་རིག་ལུ་བརྟེན་པའི་ཁེ་ཕན་ཚུ་སྤྱོད་ཚུགས་ནིའི་དོན་ལས་སྲིད་དང་དཔལ་འབྱོར་མི་སྡེ་དང་འཕྲུལ་རིག་དེ་ལས་མཐའ་འཁོར་དང་ཁྲིམས་དོན་དང་འབྲེལ་བའི་གནད་དོན་ཚུ་གི་སྐོར་ལས་བསྟུན་གྲོས་འབད་ནུག། སི་པེསི་གི་ལཱ་འབདཝ་ད་ལུ་ད་མ་དངུལ་ཨ་ཙི་ཙི་ཙམ་ཅིག་གི་དོན་ལས་མེན་མས་པ་ལགས། མ་དངུལ་ལེ་ཤ་དགོ་པས་ལགས། ཨ་ནི་འབད་ནི་གིས་ཏེ་ང་བཅས་ཕོ་རེན་ལས་ཕྱི་རྒྱལ་ཁབ་ལས་ཏེ་ང་བཅས་ཀྱིས་ཨིན་ཝེསི་ཊར་ལེ་ཤ་འཚོལ་དགོ་པས་པ་ལགས། ཏེ་ཨ་ནི་གཞི་འགྱམ་འདི་ད་སྒྲིང་སྒྲིང་སྦེ་བཙུགས་ནི་གི་དོན་ལས་ཏེ་འགོ་དང་པ་ར་ག་ཅི་འདི་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་རོཌ་མེཔ་ལགས། ཨ་ནི་ང་བཅས་ཀྱིས་ག་ཅི་འབད་དགོ་ག་ཏེ་ག་ཅི་འབད་དགོཔ་འདུག་ག་ག་དེ་སྦེ་སྒྲུབ་ཚུགས་ནི་ཨིན་ན་ཨ་ནི་ཚུ་དགོཔ་འདུག་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་རོགས་ལུ་ད་བརྟེན་ཞིན་ན་ལུ་ཏེ་རོགས་ཀྱིས་ང་བཅས་ལུ་བློ་གཏད་ཞིན་ན་ཏེ་རོགས་ཀྱིས་ང་བཅས་ལུ་ཨ་ནི་བཟུམ་ཨིན་ཝེསི་འབད་ནི་མེན་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་སི་པེསི་འདི་སྒྲུབ་ཚུགས་ནི་མས་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་ཏེ་རྒྱལ་སྤྱི་གི་ཏེ་ཁྲིམས་ལུགས་དང་ལམ་ལུགས་འདི་ཚུ་ནང་ལུ་ཡང་ད་ལྟོ་ང་བཅས་ཀྱིས་ཐོ་བཀོད་གྲུབ་གྲུབ་སྦེ་ག་ནི་མིན་ནུག། ཨ་ནི་འབདཝ་ད་དང་པ་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཁྲིམས་ཅིག་བརྩམ་དགོཔ་འདུག། དེ་ལས་ནཱ་ལས་ཕར་ད་ཚུར་འདི་ཏེ་ང་བཅས་ར་རྒྱལ་སྤྱི་གི་ཏེ་ཁྲིམས་ལུགས་ནང་ལུ་ཡང་ཏེ་ང་བཅས་འཛུལ་ཞུགས་འབད་ཞིན་ན་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ལུ་ཏེ་གོ་སྐབས་འདི་ཚུ་ཏེ་ལེ་ཤ་ར་ཐོབ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཁྲིམས་འདི་ཚུ་འབདན་ཏེ་སྒྲིང་སྒྲིང་བཟོ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ཞལ་འཛོམས་དེ་ལས་ཐོབ་པའི་གྲོས་འདེབས་ཚུ་བལྟ་ཞིནམ་ལས་ཧེ་མའི་ཟླཝ་ནང་སྒོ་འབྱེད་འབད་ཡོད་མི་གནམ་སྟོང་གི་གཞི་ཁྱོན་2034འདི་སྒྲུབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཁ་ཙ་ཀ་བཞི་སྒརཔ་ལུ་དུས་ཅི་སྤྱི་ཟླ་དྲུག་པའི་གི་ནང་སྐྱེས་ལོ་50ལང་མི་ཕོ་སྐྱེས་ཅིག་ཤི་རྐྱེན་བྱུང་མི་གི་གནད་དོན་དང་འབྲེལ་ཉེས་བྱ་དངུལ་ཀྲམ་5750བཀལ་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་སྒརཔ་འདི་གིས་ཆ་གནས་ཡོད་པའི་གི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་སྣུམ་འཁོར་ཆུང་བ་གིས་འབག་ཆོག་པའི་གི་དོས་ཀྱི་ཚད་ལས་བརྒལ་འབག་ནུག་ཟེར་ཨིན་མས། སྒརཔ་འདི་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999ཅན་མ་ཚུ་དང་འཁྲིལ་ཉེས་འཛུགས་བཀལ་ཡོདཔ་ཨིན་མས། ཁྲིམས་ཀྱི་འདུན་ས་ལས་རྐྱེན་ངན་དེ་ཆུ་གཡུར་གསརཔ་ཅིག་སྒོ་འབྱེད་འབད་བའི་གི་སྐབས་གཞུང་འབྲེལ་གྱི་ལས་རིམ་ཅིག་གི་སྐབས་བྱུང་ནུག་ཟེར་ཨིནམ་ད་ཚེ་འདས་སོང་མི་ཕོ་སྐྱེས་དེ་གི་བཟའ་ཚང་ཚུ་གིས་རྐྱེན་ངན་དེ་ཤེས་བཞིན་མཐོང་བཞིན་མེན་པར་རྐྱེན་གྱིས་སྦེ་བྱུང་ཡི་ཟེར་བཤདཔ་ཨིན་མས། ཏེ་ད་རུང་འཁྲུན་ཆོད་དང་འཁྲིལཝ་ད་ལུ་རྒཔོ་དེ་གིས་ཚེ་འདས་ཀྱི་བཟའ་ཚང་ལུ་དངུལ་ཀྲམ་འབུམ་670རྒུད་འཐུས་སྦེ་བཏབ་ནུག་ཟེར་ཨིན་མས། རྐྱེན་ངན་དེ་ཀ་བཞི་རྒཔོ་དེ་ཕང་ཡུལ་རྒེད་འོག་ནང་ལུ་ཆུ་གཡུར་སྒོ་འབྱེད་འབད་ས་གི་ས་གོ་གི་རྒྱལ་སྲུང་ནང་ལས་འགྱོ་བའི་སྐབས་བྱུང་ཡོདཔ་ཨིན་མས། ཏེ་དེ་ཁར་ལུ་ཁོ་གི་སྣུམ་འཁོར་ནང་ལུ་ཡོད་མི་ཀཝ་དེ་རྒྱལ་སྲུང་གུ་ལུ་ཐོགས་ཡོདཔ་ཨིན་མས། དེ་ཁར་ཚེ་འདས་སོང་མི་གི་ཕོ་སྐྱེས་དེ་རྒྱལ་སྲུང་གུ་ཡོད་མི་དར་ཚུ་བཤུབ་པའི་གི་སྒང་ཨིནམ་ད་ཕོ་སྐྱེས་དེ་ས་ཁར་བུད་ཞིནམ་ལས་ཏེ་མགུ་ཏོ་རྩི་ས་གི་གྱང་ཅིག་གུ་ལུ་བརྡུང་དཔ་ལས་ཤི་རྐྱེན་བྱུང་ནུག་ཟེར་ཨིན་མས། ལོ་གཉིས་ཀྱི་ཧེ་མ་རྩི་རང་མེན་ཌེ་སྒང་རྒེད་འོག་ནང་ལུ་ལུད་བཟོ་སའི་ལྟེ་བ་གཞི་བཙུགས་འབད་ཡོད་མི་ལེགས་ཤོམ་སྦེ་ར་ལཱ་འབད་དོ་ཡོདཔ་ཨིན་མས། ཏེ་ད་རེས་ལྟེ་བ་དེ་གིས་ནང་འཁོད་ལས་ཐོན་པའི་གི་རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་སྦེ་ལུད་ལྷམ་བརྒྱད་བཟོཝ་ཨིནམ་ད་ཏེ་དེ་ཚུ་རྩི་རང་རྫོང་ཁག་ནང་འཁོད་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ཡང་བཀྲམ་དོ་ཡོདཔ་ཨིན་མས། ལྟེ་བ་དེ་སྤྱི་ལོ་2022ལུ་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་རྩི་རང་རྫོང་ཁག་བདག་སྐྱོང་གིས་སྒོ་འབྱེད་འབད་ནུག། སོ་ནམ་གྱི་ལྟེ་བ་འདི་རི་སེར་པོ་སྤྱི་འོག་ནང་ཕུར་པ་མོག་ཏང་གི་ས་ཁར་རྐྱབ་ཡོདཔ་ད་ལྟེ་བ་འདི་ཡང་ཁོ་ར་གིས་རྒྱུན་སྐྱོང་འཐབ་དོ་ཡོདཔ་ཨིན་མས། ལྟེ་བ་འདི་ལས་ཐོན་པའི་ལུད་ཚུ་གི་གྲས་ལས་གཅིག་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་གི་འདབ་མ་ཚུ་སླ་བསྲེ་རྐྱབ་སྟེ་བཟོ་མི་འདི་ཨིནམ་ད་ཕུར་པ་མོག་ཏང་གིས་ལུད་འདི་བཙོང་བཏུབ་ཐལ་མ་ཐལ་བལྟ་བའི་སྒང་ཨིན་མས། ཏེ་ཁོ་གིས་ལུད་འདི་ཁོ་རའི་ཚོད་བསྲེ་ལྡུམ་ར་དང་ཚལ་ལུ་གི་ལྡུམ་ར་ནང་བླུགས་ཞིནམ་ལས་ལྷག་ལུས་འདི་བཙོང་དོ་ཡོདཔ་སྦེ་བཤད་ཅི། ཁོ་གིས་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་སླ་བསྲེ་རྐྱབ་སྟེ་བཟོ་མི་ལུད་འདི་ཀེ་ཇི་གང་ལུ་དངུལ་ཀྲམ་45སྦེ་བཙོངམ་ཨིནམ་ད་ད་ལྟོ་ཚུན་ཚོད་ལུད་ཀེ་ཇི་3000ལྷགཔ་ཅིག་བཙོང་ཡོདཔ་ཨིན་མས། मार्केटिङको चाहिँ अहिले हामीलाई त्यति साह्रो प्रब्लम पनि छैन। ལུད་འདི་བཙོང་མ་ཚུགས་པའི་ཚ་གྱང་མིན་འདུག། དེ་འབདཝ་ལས་ང་གིས་ལུད་བཅུད་ཡོདཔ་སྦེ་བཟོ་ནི་གི་དོན་ལུ་གཙོ་བོ་བཏོན་དོ། ཏེ་རྒྱ་གར་ལས་ཐོན་པའི་ལུད་འདི་ཏི་རུ་20་སྦེ་ཐོབ་ཨིན་རུང་ཉོ་མི་ཚུ་གིས་འབད་བ་ཅིན་ནཱ་ལུ་བཟོ་མི་ལུད་འདི་བཅུད་ཆེཝ་ལས་ཉོ་མི་མ་ཆད་པར་ཐོནམ་མས། अनि त्यो गर्दाखेरि मलाई अहिले जुन अर्डरहरू एकदम राम्रो छ। ད་རུང་ལྟེ་བ་འདི་གིས་ས་བཅུད་དང་ལྡནམ་སྦེ་བཟོ་ནི་དང་ལུད་བཟོཝ་ད་ལག་ལེན་འཐབ་མི་འབུབ་ཚུ་གསོ་སྐྱོང་འཐབ་སའི་ས་གོ་ཅིག་ཡོདཔ་ད་དེ་ཁར་འབུབ་ལྷམ་པ་གསུམ་ཡོདཔ་ཨིན་མས། ཏེ་ཕུར་པ་གིས་ད་ལྟོ་ཚུན་འབུབ་ཀེ་ཇི་གང་ལུ་དངུལ་ཀྲམ་3000སྦེ་ཀེ་ཇི་30ལྷགཔ་ཅིག་བཙོང་ཡི་ཟེར་བཤད་ཅི། विन्टरमा निकाल्दैन, जुन समर लागेपछि चाहिँ अब हामीले निकाल्दाखेरि चाहिँ अब यिनीहरूको ट्रायल གནམ་དགུན་ལུ་འབུབ་ལེ་ཤ་ཐོན་ནི་ལཱ་ཁག་བཏངམ་ཨིན་རུང་གནམ་བྱཱར་ལཱ་ཁག་མི་བཏང་པས། ཏེ་སྒེར་གྱི་ལས་སྡེ་ཚུ་གིས་ད་ཚུན་ཚར་གཅིག་ར་མ་ཉོ་རུང་གཞུང་གི་ལས་སྡེ་དག་པ་ཅིག་གིས་ཉོ་ཉོ་ས་ར་ཡོད། ཀྲོང་གསར་དང་གསར་སྤང་ལས་གཞུང་གི་ཡིག་ཚང་དག་པ་ཅིག་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ལུད་འདི་ཉོ་ཡོདཔ་ཨིན། यो सर्बाङमा पनि अलिकति हामीले उनीहरूलाई यसै प्रोडक्सन गर्ने भनेर अनि अलिकति सर त्यसमा सेल गरेँ सर। ད་རུང་ཕུར་པ་གིས་ཁོ་རའི་ཚལ་ལུའི་ལྡུམ་ར་ནང་ཚལ་ལུ་བུལ་ཡོད་མི་ཚུ་འཇོམས་ཞིནམ་ལས་གཞན་ལུད་དང་འབུབ་སྨན་ཚུ་བཟོཝ་ཨིན་མས། सुगर अनि त्यसमा यिस्ट लगाएर ཚལ་ལུ་ཤིང་གི་འདབ་མ་འདི་གུ་རམ་དང་ཕོར་དང་གཅིག་ཁར་སླ་བསྲེ་རྐྱབ་སྟེ་ཧོད་སྦོམ་ཅིག་ནང་ཉུང་ཤོས་ཟླཝ་དྲུག་དེ་ཅིག་དེ་བཞག་དགོ། དེ་ལས་ལུད་འདི་འབུབ་སྨན་སྦེ་ཡང་ལག་ལེན་འཐབ་བཏུབ། དེ་གིས་ཤུལ་མའི་ལོ་ནང་ཚལ་ལུ་གི་ཐོན་ཤུགས་ཡར་དྲག་བཏང་ཚུགས་ནི་དང་ཤིང་འབྲས་མ་འབུ་བར་བཞག་ནི་ལུ་ཡང་ཕན་ཐོགས་ཡོད། यतापट्टि हामीलाई यो सुन्तलाकोलाई फेरि रिब्याक किरा पनि जाँदैन भनेर हामीलाई त्यसमा पनि प्रफिट छ। ཕུར་པ་གིས་སོ་ནམ་གྱི་ལཱ་འབད་མི་གཞན་ཚུ་ལུ་ཡང་ནང་འདྲེན་འབད་ཡོད་པའི་ལུད་ཚུ་མེན་པར་ནང་འཁོད་ལུ་ར་བཟོ་ཡོད་མི་ལུད་ཚུ་ལག་ལེན་འཐབ་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོ་གིས་ལུད་བཟོ་སའི་ལྟེ་བ་འདི་ནང་ཞིབ་འཚོལ་ཚུ་ཡང་འབད་དོ་ཡོདཔ་ལས་སྤུ་ན་ཁ་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་སློབ་ཕྲུག་སྡེ་ཚན་གཉིས་ཀྱིས་དེ་ཁར་ལྟ་བར་ཡང་འོང་ནུག། ཏེ་ཕུར་པ་གིས་འབད་བ་ཅིན་རྫོང་ཁག་བདག་སྐྱོང་གི་རྒྱབ་སྐྱོར་མ་ཆད་པར་འབད་བ་ཅིན་རྩི་རང་རྫོང་ཁག་དང་སྤྱིར་བཏང་འབྲུག་རྒྱལ་ཁབ་འདི་རང་བཞིན་སོ་ནམ་གྱི་རྒྱལ་ཁབ་ཅིག་ལུ་འགྱུར་ཚུགས་ཟེར་མནོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་རཱཇ་མ་སོན་ལྕུམ་འདི་སོ་ནམ་གྱི་ཏེ་ལཱ་འབད་མི་ཚུ་གི་ནང་འཁོད་དངུལ་ཐོག་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོད་པའི་གི་ནང་ལས་ཤར་ཕྱོགས་ཁ་ཐུག་ལུ་ཡོངས་གྲགས་ཆེ་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཡང་སོན་ལྕུམ་འདི་ཁེབ་ས་ཆེ་བའི་གི་ཁར་ལུ་འོང་འབབ་ཀྱི་ཐོན་ཁུངས་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ན་ཧིང་རྒྱལ་ཁབ་ནང་ལས་རཱཇ་མ་སོན་ལྕུམ་མེ་ཊིག་ཊོན་350ལྷགཔ་ཅིག་ཐོན་ནུག། ད་རེས་ནངས་པ་མི་ཚུ་སོན་ལྕུམ་བཏོག་ནི་གི་ལཱ་ཚུ་འུ་བརྗེད་འཐབ་པའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་སོན་ལྕུམ་འདི་ལཱ་འབད་བའི་སྐབས་བུང་དེ་ཅིག་ར་བཏོན་དགོཔ་མི་ཐོན་མས་ཟེར་ཨིན་མས། ཏེ་གཞན་མི་ལོ་ཐོག་ཚུ་བསྡུ་ཚར་བའི་ཤུལ་མ་མགྱོགས་པ་ར་མེདཔ་ཐལ་དོ་ཡོད་རུང་རཱཇ་མ་སོན་ལྕུམ་འདི་འབད་བ་ཅིན་ཡུན་རིངམོ་སྦེ་བཞག་བཏུབ་ཨིན་མས། དེ་གིས་སྦེ་སོ་ནམ་གྱི་ལཱ་འབད་མི་ཚུ་གིས་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་བཙོང་ཚུགས་ཏེ་འདུག། གཞན་མི་ཚོད་བསྲེ་ཚུ་དང་ཕྱདཔ་ད་སོན་ལྕུམ་འདི་ལུ་ཡུར་མ་དང་ཆུ་བླུག་དགོཔ་མི་ཐོན་པས། ན་ཧིང་ང་གིས་སོན་ལྕུམ་ལྡུམ་ར་ཅིག་བཙུགས་ཡོདཔ་ལས་ཀེ་ཇི་40དེ་ཅིག་བསྡུ་ཚུགས་ཅི། ཨིན་རུང་ད་རེས་ལཱ་མང་སུ་སྦེ་འབད་དེ་ཡོདཔ་ལས་ཀེ་ཇི་200དེ་ཅིག་བཏོན་ཚུགས་པའི་རེ་བ་ཡོད། མི་མང་ཤོས་ཅིག་གིས་ར་སོན་ལྕུམ་གྱི་ལཱ་འདི་ཧེ་མ་ལས་འབད་ཡོད་རུང་ང་གིས་དུས་ཅི་རྐྱངམ་ཅིག་འབད་ཡི། ད་རེས་སོན་ལྕུམ་འདི་ས་ཆ་ཨེ་ཀར་2དེ་ཅིག་ནང་བཙུགས་ཏེ་ཡོདཔ་ལས་འོང་འབབ་དངུལ་ཀྲམ་100000དེ་ཅིག་བཟོ་ཚུགས་པའི་རེ་བ་ཡོད། སོན་ལྕུམ་ཀེ་ཇི་རེ་གིས་དངུལ་ཀྲམ་70དང་80དེ་རེ་ཐོབ་དོ་ཡོདཔ་ལས་གཞན་མི་ཚོད་བསྲེ་ཚུ་དང་ཕྱདཔ་ད་བཙོང་མ་ཚུགས་པའི་དཀའ་ངལ་མིན་འདུག། ན་ཧིང་འབད་བ་ཅིན་དངུལ་ཀྲམ་100རེ་ཐོབ་ཅི། ཡུར་མ་ཡང་ཁྲ་ཁྲི་རྐྱངམ་ཅིག་གཡུག་དགོཔ་མ་གཏོགས་གེ་ཛ་བཟུམ་སྦེ་ལཱ་ཁག་མི་བཏང་པས། ང་གིས་སོན་ལྕུམ་འདི་ས་ཆ་ཌེ་སི་མཱལ་90ལྷགཔ་ཅིག་ནང་བཙུགས་ཏེ་ཡོད། 90decimal ཕང་ཕེ་ཀ་ལ། སོ་ནམ་གྱི་ལཱ་འབད་མི་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་ཡང་ས་གནས་ཀྱི་ཚོང་པ་ཚུ་གིས་ཐོན་སྐྱེད་ཚུ་སོ་ནམ་གྱི་ལཱ་འབད་མི་ཚུ་ལས་ཉོ་འབག་སྟེ་ཉེ་འདབས་ལུ་ཡོད་པའི་རྒྱ་གར་གྱི་ཁྲོམ་ཚུ་ནང་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་འཚོ་བའི་གནས་སྟངས་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་དུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་མིང་ཛེཌ་མེ་འདི་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོ་བཞག་གནང་ཡོདཔ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་ལུ་གནམ་སྟོང་གཞི་བཀོད་ཀྱི་དམིགས་ཡུལ་སྒྲུབ་ནི་གི་དོན་ལས་མི་སྟོབས་མ་ལང་པའི་དཀའ་ངལ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། རྒྱང་བསྒྲགས་སྤྱི་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་གསན་གནང་ཟེར་ཞུ་ནི་ཨིན། བཀའ་དྲིན་ཆེ། རན་དོ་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 ས། རྒྱལ་ཡོངས་དུས་ཆེན་བརྩི་སྲུང་འབད་ནི་རན་དོ་ས། ད་འབདན་རན་ར་རན་ཅི་མས་ལགས། ཏེ་དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ནི་བ་ཁྱད་དུ་འཕགས་པའི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་རན་པ་ལུ་ཏེ་ཉིན་གྲངས་ལྔ་ར་ཨིན་ལགས། ཏེ་འབྲུག་རྒྱལ་ཁབ་འདི་དུས་རབས་17པའི་ནང་ལུ་དཔལ་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཟའ་ལུང་མེ་ལུ་ལུང་དང་ལྷོ་ཁྲིམས་མེ་ལུ་ཁྲིམས་བཙུགས་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཅིག་བཟོ་གནང་བའི་ཤུལ་ལུ་ཏེ་སྤྱི་ལོ་1907གྱི་ལོ་ལུ་ལྷ་ཡི་ལུང་བསྟན་ལས་བྱོན་པའི་དབང་ཆེན་རྗེ་བཙུན་གྱི་རྒྱལཔོ་ཚུ་རིམ་པ་བཞིན་དུ་བྱོན་ཏེ་ཆོས་དང་ལམ་སྲོལ་བཟང་པོ་ཚུ་ཕ་རྒྱུད་བུ་རྒྱུད་སྦེ་ཉམས་མ་བཅུག་པར་འཛམ་གླིང་ནང་ལུ་སྙན་གྲགས་ཆེ་བའི་རྒྱལ་ཁབ་རང་དབང་ཅན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོད། ཏེ་སྤྱིར་ རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་ཞུ་ནི་རན་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ལུ་བཀྲ་ཤིས་བདེ་ལེགས་དང་མི་དབང་རིམ་བྱོན་རྣམས་ལུ་སྒོ་གསུམ་གུས་པའི་སྒོ་ལས་བཀའ་དྲིན་གྱི་དུས་ཞུ་ནི་ཨིན། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། ཁྱེད་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 77717གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུ་ཐམ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་འཐུ་ཚར་གི་ག་ནི་སླབ་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམ་གི་རེནཌ་པི་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་ Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339་ཀླད་ཀོར་94དེ་བཟུམ་སྦེ་ info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉིནམ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་དེ་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུག་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་བརྩི་སྲུང་ཞུ་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་རྒྱལ་ཁབ་བཟུམ་ཅིག་འབད་བ་ཅིན་ད་ཆོས་ལྡན་འབྲུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཆོས་ཕྱོགས་ཀྱི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཆོས་ཀྱི་བྱང་ཆུབ་སེམས་དཔའི་གི་ཏེ་མཛད་བྱུས་ཚུ་རྗེས་དྲན་ཞུ་ནི་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དམིགས་བསལ་གྱི་ལས་རིམ་ཅིག་ཏེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་ཏེ་ལས་ཚོགས་སློབ་དཔོན་རིན་པོ་ཆེ་ཏེ་སངས་རྒྱས་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་རྒྱལ་ཡོངས་དུས་ཆེན་གྱི་སྐོར་ལས་དྲི་བ་མ་ཞུ་བའི་གི་སྔོན་མ་ལུ་ཏེ་དང་པ་ར་ད་ང་བཅས་ར་རྒྱལ་ཁབ་འདི་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་ད་ཆོས་ལྡན་གྱི་རྒྱལ་ཁབ་ཟེརཝ་ད་ལུ་ཏེ་ག་དེམ་ཅིག་ལུ་གོ་བ་ལེན་ཏེ་གིས་སྦེ་ད་འདི་ནང་ལུ་ག་དེམ་ཅིག་ལུ་ཧ་གོ་ནི་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་གི་མཛད་ཤུལ་བཟངམ་རྗེས་སུ་དྲན་པའི་གི་ཏེ་མཛད་རིམ་དང་གཅིག་ཁར་འབད་ཞིན་ན་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་ད་འབྲུག་ཆོས་ལྡན་གྱི་རྒྱལ་ཁབ་ཟེར་འབདཝ་ད་ལུ་ཏེ་ག་ཅི་བཟུམ་ཅིག་སྦེ་ཏེ་ང་བཅས་ར་གི་ཏེ་ཆོས་ལྡན་གྱི་རྒྱལ་ཁབ་ཀྱི་ཁྱད་ཆོས་ག་ཅི་བཟུམ་ཅིག་སྦེ་ཧ་གོ་དགོ་ག་ཟེར་ཏེ་ནཱ་གིས་དེ་སྦེ་གསུངས་གནངམ་ཨིན་པས། ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ད་འཛམ་བུ་གླིང་ནང་ལུ་ཡང་ཏེ་ང་བཅས་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར་ཡོངས་སུ་གྲགས་ཏེ་སྦེ་ཡོད་ལགས། ཏེ་གྲགས་པ་ལྟར་དུ་སྦེ་ར་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་རུང་ཏེ་ཆོས་ལྡན་གྱི་རྒྱལ་ཁབ་ཀྱི་ཁྱད་ཆོས་འདི་ཏེ་ཚངམ་སྦེ་ར་ཡོད་ཟེར། ཏེ་རྒྱལ་ཁབ་གཞན་གྱི་རྒྱལ་ཁབ་དབུ་བརྙེས་ཚུལ་དང་ང་བཅས་རྒྱལ་ཁབ་ཀྱི་དབུ་བརྙེས་ཚུལ་འདི་མི་འདྲ་བས་ལགས། ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་འདི་དབུ་བརྙེས་པའི་སྒང་ལས་ར་ཏེ་ད་ང་བཅས་ཀྱི་ད་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨིན་ལགས། ཏེ་ཨ་ནི་ཏེ་ད་དུས་རབས་བདུན་པ་ཚུན་ཚོད་ཀྱི་ནང་ན་ཏེ་ལྷོ་མོན་པའི་གི་ཡུལ་ཟེར་ཏེ་དེ་སྦེ་འདུག་ལགས། ཏེ་དུས་རབས་བརྒྱད་པ་ནང་ལས་འགོ་བཙུགས་ཏེ་སྦེ་འཕགས་པ་སྤྱན་རས་གཟིགས་ཀྱི་ཏེ་གསུང་གི་སྤྲུལ་པ་ཨོ་རྒྱན་མ་ཧཱ་གུ་རུ་པདྨ་འབྱུང་གནས་ཏེ་ང་བཅས་ར་གི་ལྷོ་མོན་པའི་གི་ཡུལ་འདི་ནང་བྱོན་སྦེ་སྦེ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་རི་བྲག་མཚོ་འདི་ཚུ་ག་ར་ནང་ལུ་ཏེ་གཏེར་རི་འདི་ཚུ་སྦ། ཏེ་འདྲེ་སྲིན་གདུག་པ་ཅན་འདི་ཚུ་བཏུལ། ཏེ་དེ་ལས་ད་གསང་སྔགས་ཀྱི་ཆོས་སྤེལ་བར་མཛད་གནང་སྦེ་སྦེ་འབད་ཞིནམ་ལས་ཏེ་དུས་རབས་བརྒྱད་པ་ལས་འགོ་བཟུང་ལྷོ་སྦས་ཡུལ་གྱི་གནས་ཟེར་ཏེ་མིང་ཨ་ནི་སྦེ་ཆགས་ཏེ་སྦེ་འོང་དོ་ལགས། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་དུས་ཀྱི་དེའི་སྐབས་སུ་ལུ་ ཏེ་ད་ཁོ་རའི་གི་མ་འོངས་ལུང་བསྟན་ཅིག་གསུངས་གནང་མི་གི་ནང་ལུ་ཏེ་ད་ངའི་རྗེས་འཇུག་ཆོས་བྱེད་གང་ཟག་རྣམས། ལྷོ་རོང་སྦས་པའི་ཡུལ་དུ་བྲོས་ཤིག་དང་ཟེར། ཏེ་ལྷོ་སྦས་ཡུལ་གྱི་གནས་འདི་ཏེ་འཛམ་བུ་གླིང་གི་རྒྱལ་ཁབ་གཞན་ག་དང་ཡང་མ་འདྲ་བའི་གི་ཁྱད་ཆོས་བཟངམ་ཅིག་ཡོད་པའི་གི་ལོ་རྒྱུས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ལྷོ་སྦས་ཡུལ་གྱི་གནས་དེ་ནི་ཏེ་ནཱ་ལུ་ཆོས་ཉམས་སུ་ལེནམ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཁབ་གཞན་ཁར་ལུང་ཕྱོགས་གཞན་ཁར་ལུ་ལོ་བདུན་ཆོས་འབད་བ་ལས་ཏེ་ལྷོ་སྦས་ཡུལ་གྱི་གནས་དེ་ནང་ལུ་ཞག་བདུན་ཆོས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་སྒྲུབ་ཐབས་ཉེ་ཏེ་ནུས་པ་ཆེ་ཕན་ཐོགས་ཆེ་ཟེར་བའི་གི་ཏེ་དེ་ལྟར་བྱས་ན་བོད་དུ་མི་ལོ་བདུན། སྒོམ་ལས་གནས་དེར་ཞག་བདུན་སྒྲུབ་ཐབས་ཉེ་ཟེར། ཏེ་ཨ་ནི་ལྷོ་འདི་ནང་ལུ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ནི་གི་ལུང་བསྟན། ཏེ་དེ་བཟུམ་སྦེ་ཏེ་ལྷོ་སྦས་ཡུལ་གྱི་གནས་འདི་ཏེ་འཛམ་བུ་གླིང་ནང་ལུ་གཞན་དང་མ་འདྲ་བའི་གི་ཞིང་ཁམས་རྩ་ཆེ་དྲགས་ཅིག་ཨིན་པ་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་སྦེ་བསྟན་ཏེ་སྦེ་གནང་ནུག་ལགས། ཏེ་དེ་མ་ཚད་ཀྱི་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་མ་འོངས་པ་ནང་ལུ་ཏེ་ཨོ་རྒྱན་རིན་པོ་ཆེ་ཁོ་རའི་གི་རང་འོད་ཁོ་རའི་གི་སྤྲུལ་པ་ཟེར་ནམ་མཁའི་སྙིང་པོ་རང་འོད་འབྲུག་གི་མཚན། ང་གི་མིང་ཅན་ལྷོ་རོང་ཕྱོགས་སུ་འབྱུང་ཟེར། ཏེ་ང་གི་མིང་ཅན་དྲག་སྔགས་གྲུབ་པ་འདི། མིང་ཁྲི་བཟུང་ནས་བོད་འབྲུག་གསོས་སུ་གྱུར་ཟེརཝ་ད་ཏེ་ལྷོ་སྦས་ཡུལ་གྱི་གནས་འདི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་རང་འོད་ཁོ་རའི་གི་སྤྲུལ་པ་ཏེ་ངག་དབང་རྣམ་རྒྱལ་བྱོན་ཏེ་སྦེ་ཏེ་ད་ཆོས་སྲིད་ཀྱི་ཆབ་སྲིད་བཙུགས་ནི་ཨིན་པའི་གི་ལུང་བསྟན་ཨོ་རྒྱན་རིན་པོ་ཆེ་གིས་དེ་སྦེ་ལུང་གནང་ནུག་ཟེར་ཞུ་ནི་ལགས། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ར་ཏེ་ད་དུས་རབས་17པ་ནང་ཨིན་པས་ལགས། ད་དུས་རབས་17པ་ནང་ལུ་ཏེ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཆོས་སྐྱོང་ཡེ་ཤེས་མགོན་པོའི་གི་ཏེ་ད་ལྷོ་སྦས་ཡུལ་གྱི་གནས་འདི་ཏེ་ཁོ་རའི་གི་ཕྱག་ལུ་གཏད་དེ་འབད་ཞིན་ན་ཏེ་ཞབས་དྲུང་རིན་པོ་ཆེ་གིས་གདུལ་ཞིང་སྦེ་ཕུལ་ཏེ་སྦེ་གནང་ནུག་པ་ལགས། ཏེ་ཨ་ནི་སྦེ་ཕུལ་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ཕྲིན་ལས་སྒྲུབ། ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གནང་སྦེ་སྦེ་ཏེ་ཨ་ནི་དང་འཁྲིལ་ཞིན་ན་ཏེ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་འདི་ཏེ་དབུ་བརྙེས་པའི་སྒང་ལས་ར་ཏེ་དང་པ་ར་ཏེ་ཆོས་ཀྱི་བསྟན་པ་འདི་བཙུགས། དེ་ལས་ཆོས་ཀྱི་བསྟན་པ་དེ་ལས་འབད་ཞིན་ན་ཏེ་དེ་ལས་སྲིད་ཀྱི་ཏེ་ཁྲིམས་འདི་བཟོ་སྦེ་སྦེ་ཏེ་ཆོས་སྲིད་གཉིས་ཀྱི་ཆབ་སྲིད་འདི་ང་བཅས་ར་གི་རྒྱལ་ཁབ་ནང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་དེ་སྦེ་བཙུགས་ཏེ་སྦེ་གནང་ནུག་ལགས། ཏེ་ཨ་ནི་ཆོས་སྲིད་ཀྱི་ཆབ་སྲིད་འདི་ད་ལྟོ་བཟུམ་ཅིག་འབད་ས་ཅིག་རུང་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་སྦེ་ཏེ་ད་བསྐྱངས་གནང་སྦེ་སྦེ་འབད་ནི་འདི་གིས་འཛམ་བུ་གླིང་གི་རྒྱལ་ཁབ་གཞན་ག་དང་ཡང་མ་འདྲ་བའི་གི་ཁྱད་ཆོས་ཅིག་ང་བཅས་རྒྱལ་ཁབ་ནང་ལུ་ཡོདཔ་ལགས། ཏེ་ང་བཅས་རྒྱལ་ཁབ་ཀྱི་ཆབ་སྲིད་འདི་ཏེ་ཆོས་དང་སྲིད་ཀྱི་ཆབ་སྲིད་གཉིས་ཡོད། ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་ཏེ་ད་ཆོས་ལྡན་གྱི་རྒྱལ་ཁབ་ཟེར་ང་བཅས་ཀྱིས་ཏེ་ད་ཡིད་ཆེས་དང་ཏེ་ཧ་གོ་དགོཔ་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རྒྱལ་བརྒྱུད་ཀྱི་རིང་ལུགས་འདི་དབུ་མ་བརྙེས་པའི་གི་ཏེ་ཧེ་མ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ནང་པའི་གི་ད་འདི་ནང་ལུ་ད་ཆོས་སྡེ་གི་གནས་སྟངས་ཅིག་ག་དེ་སྦེ་སྟོན་ནུག་ག་ཟེར་མི་ཅིག་ལགས། རྒྱལ་བརྒྱུད་ཀྱི་རྒྱལ་ཁབ་འདི་དབུ་མ་བརྙེས་པའི་གི་སྔོན་ལུ་ཏེ་ང་བཅས་ར་དུས་རབས་17པ་ནང་ལས་ཏེ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་ཆོས་སྲིད་གཉིས་ཀྱི་ཆབ་སྲིད་འདི་བཙུགས་གནང་། ཏེ་བཙུགས་གནངམ་ལས་འགོ་བཟུང་སྟེ་ཞབས་དྲུང་རིན་པོ་ཆེ་གིས་ཏེ་ད་ཆོས་སྲིད་ཀྱི་ཆབ་སྲིད་འདི་བཙུགས་པའི་གི་ནམ་དུས་འདི་ནང་ཏེ་ང་བཅས་ར་གི་ཆོས་འདི་བཟུམ་ཅིག་འདྲཝ་ཅིག་འབད་བ་ཅིན་ད་དཔལ་ལྡན་འབྲུག་པའི་གི་ཆོས་ཟེར། ཨ་ནི་དཔལ་ལྡན་འབྲུག་པའི་གི་ཆོས་འདི་ང་བཅས་ར་ད་རྒྱ་གར་བོད་ག་ཏེ་དང་མ་འདྲ་བའི་གི་སྲོལ་ཅིག་སྦེ་ཏེ་ཞབས་དྲུང་རིན་པོ་ཆེ་གིས་དེ་སྦེ་བཙུགས་གནང་གནངམ་ཨིན་པས་ཟེར་ལགས། ཏེ་རྒྱ་གར་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ཐེག་དམན་ལོ་ཐེག་ཆེན་ལོ་ཟེར་ཏེ་ཨ་ནི་བཟུམ་མའི་གི་ཁྱད་པར། བོད་གངས་ཅན་གྱི་ལྗོངས་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་བཀའ་བརྒྱུད་ས་སྐྱ་རྙིང་མ་དགེ་ལུགས་ཟེར་ཆོས་ལུགས་ཁག་བཞི་གི་ལུགས་སྲོལ་དེ་སྦེ་འདུག་པ་ལགས། ཏེ་ང་བཅས་ར་ལྷོ་འདི་ནང་ལྷོད་པའི་སྒང་ལས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་རྒྱལ་ཁབ་ཀྱི་ཆབ་སྲིད་འདི་ཏེ་ཆོས་སྲིད་ཀྱི་ཆབ་སྲིད་སྦེ་བཙུགས་གནང་མིའི་སྐབས་སུ་ལུ་ཆོས་ཀྱི་བསྟན་པ་འདི་དཔལ་ལྡན་འབྲུག་པའི་གི་ཆོས་ཟེར་ཏེ་ཨ་ནི་སྦེ་བཙུགས། ཏེ་དཔལ་ལྡན་འབྲུག་པའི་གི་ཆོས་འདི་ཏེ་ཕྱོགས་རིས་མེད་པ་ཏེ་ཉེ་རིང་མེད་པའི་གི་ཆོས་ཀྱི་བསྟན་པ་ཅིག་སྦེ་སངས་རྒྱས་ཀྱི་ཏེ་བསྟན་པ་བཟུམ་ཅིག་འབད་ས་ཅིག་རུང་ཐེག་དམན་རྐྱངམ་ཅིག་སྦེ་མ་བཞག། ཐེག་ཆེན་རྐྱངམ་ཅིག་སྦེ་མ་བཞག་པར་སངས་རྒྱས་ཀྱི་བཀའ་མདོ་རྒྱུད་ཡོངས་སུ་རྫོགས་པའི་གི་ཏེ་བསྟན་པ་འདི་ཏེ་དཔལ་ལྡན་འབྲུག་པའི་གི་ཆོས་འདི་ནང་ལུ་ཡོདཔ་སྦེ་ལགས། དེ་ལས་བོད་གངས་ཅན་གྱི་ལྗོངས་ནང་ཡོད་པའི་གི་གཙོ་བོ་ང་བཅས་ར་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཏེ་ཕྱག་རྒྱ་ཆེན་པོ་ནཱ་རོ་ཆོས་དྲུག་གི་ཉམས་ལེན་འདི་ཚུ་དང་ཏེ་ཨོ་རྒྱན་གུ་རུ་རིན་པོ་ཆེ་ལས་བརྒྱུད་པའི་གི་ཏེ་རྫོགས་ཆེན་གྱི་ཉམས་ལེན་ཨ་ནི་ཚུ་ག་ར་ཏེ་དཔལ་ལྡན་འབྲུག་པའི་གི་ཆོས་འདི་ནང་ལུ་ཚངམ་སྦེ་ཏེ་བཙུགས་སྦེ་འབད་ཞིན་ན་ཨ་ནི་རྒྱལ་ཁབ་ཀྱི་ཆབ་སྲིད་སྦེ་བཙུགས། དེ་སྦེ་བཙུགས་གནངམ་གིས་མ་ཚད་པར་ཏེ་རྒྱལ་ཁབ་ནང་ལུ་ཆོས་ཀྱི་དབུ་ཁྲིད་བསྐོ་བཞག་གནང་ནི་གི་ལམ་སྲོལ་ཅིག་ཏེ་བཙུགས་གནང་སྟེ་སྦེ་ཏེ་ང་བཅས་ར་ད་ ཨ་མའི་བུ་ལུ་ཡོན་ཏན་ཡོད་པ་ཅིན་དགའ་ལྡན་ཁྲི་ལུ་བདག་པོ་མེད་ཟེར་སླབ་དོ་ཡོད་དོ་བཟུམ་སྦེ་ཏེ་རྒྱལ་ཁབ་ནང་གི་ཆོས་ཀྱི་དབུ་ཁྲིད་འདི་ཏེ་ང་བཅས་བླམ་སྤྲུལ་སྐུ་རིན་པོ་ཆེ་ག་དེམ་ཅིག་མཚན་སྙན་གྲགས་ཆེ་སྟེ་འབད་ས་ཅིག་རུང་རྒྱལ་ཁབ་ནང་གི་ཆོས་ཀྱི་དབུ་ཁྲིད་ཏེ་ཐོབ་ནི་གི་དེམ་སྦེ་མེན། མ་གཞི་ནཱ་ཏེ་མར་ང་བཅས་ར་གྲྭ་ས་གི་སྒྲིག་ལམ་ཆོས་གསུམ་ནང་འབདཝ་འདྲཝ་ཅིག་འབད་བ་ཅིན་མར་ཏེ་རྒྱན་འཇུག་ཆགས་མི་གྲལ་ལས་སྦེ་བསགས་ཏེ་འབད་ཞིན་ན་ཏེ་དེ་ལས་སངས་རྒྱས་ཀྱི་བཀའ་མདོ་སྔགས་ཡོངས་སུ་རྫོགས་པའི་གི་ཏེ་དེ་ལས་ད་སློབ་སྦྱོང་འདི་ཚུ་འབད། ཏེ་དེ་ལས་ཕྱག་ཆེན་རྫོགས་ཆེན་ལ་སོགས་པའི་གི་ཉམས་ལེན་འདི་ཚུ་འབད་འབད་ཏེ་ཨ་ནི་ཏེ་ལུང་དང་རྟོགས་པའི་གི་ཡོན་ཏན་ཕུལ་དུ་ཕྱིན་པའི་ར་གི་ཆོས་ཀྱི་བསྟན་པ་འདི་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་རྗེ་མཁན་ཁྲི་རབས་དང་པ་ལས་རྗེ་མཁན་ཁྲི་རབས་70པ་ཚུན་ཚོད་ཀྱི་ནང་ན་ཏེ་ད་བླ་མ་བརྒྱུད་པ་དང་བཅས་པ་འདི་ཚུ་གིས་ཏེ་ང་བཅས་ར་གསང་སྔགས་ཀྱི་ཆོས་འདི་ནང་ལུ་ཁག་ཆེ་ཤོས་འདི་ཏེ་དབང་ལུང་ཁྲིད་མན་ངག་འདི་ཚུ་གི་བརྒྱུད་པ་འདི་ཨིན་མས་པ་ལགས། ཏེ་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཏེ་འཛམ་བུ་གླིང་གི་རྒྱལ་ཁབ་གཞན་དང་གཞན་ཁ་ལས་ཕར་ཆོས་ག་དེ་སྦེ་ཡོད་ཟེར་སླབ་རུང་ཏེ་ཨ་ནི་ཆོས་ཀྱི་བརྒྱུད་པ་དབང་ལུང་ཁྲིད་མན་ངག་གི་བརྒྱུད་པ་གཙང་ཏོག་ཏོ་འདི་ང་བཅས་ཀྱི་འབྲུག་ལུ་མ་གཏོགས་མེད་ཟེར་ལགས། ཏེ་ཨ་ནི་ཡོད་དགོ་མི་འདི་ཨ་ནི་ང་བཅས་ར་རྗེ་མཁན་ཁྲི་རབས་དང་པ་ལས་70པ་ཚུན་ཚོད་ཀྱི་ནང་འཁོད་བླམ་མཁན་གཅིག་གིས་གཅིག་ལུ་རྩིས་སྤྲོད་པའི་གི་ནམ་དུས་འདི་ནང་ཏེ་ང་བཅས་ར་གི་ཏེ་ད་ཁྲིད་འདི་རྐྱངམ་གཅིག་རྩིས་སྤྲོད་འབད་མེན། མ་གཞི་ནཱ་དབང་ལུང་ཁྲིད་མན་ངག་ཚུ་ག་ར་ཏེ་རྩིས་སྤྲོད་དེ་སྦེ་ཏེ་ཨ་ནི་སྦེ་འོངམ་ལས་བརྟེན་ཏེ་སྦེ་ཆོས་ཀྱི་བསྟན་པ་འདི་ཉམས་ཆག་ག་ནི་མ་བྱུངམ་སྦེ་ཏེ་དེ་སྦེ་གནས་ཏེ་སྦེ་འདུག་ཟེར་ལགས། ཏེ་ད་སྲིད་ཀྱི་ཏེ་ཆབ་སྲིད་སྐྱོང་ཐངས་ཀྱི་ནང་ལས་འབདཝ་འདྲཝ་ཅིག་འབད་བ་ཅིན་རྒྱལ་བརྒྱུད་དབུ་མ་བརྙེས་ཚུན་ཚོད་ཀྱི་ནང་ན་ལུ་སྲིད་ཀྱི་ཆབ་སྲིད་འདི་ང་བཅས་ར་སྡེ་པ་འདི་ཚུ་གིས་བསྐྱངས་ནུག་པ་ལགས། ཏེ་ཨ་ནི་སྡེ་པ་འདི་ཚུ་གིས་བསྐྱངས་མི་གི་ནམ་དུས་འདི་ནང་ཏེ་རྒྱལ་ཁབ་ཀྱི་ཁྲིམས་བདག་འཛིན་འབད་མི་གི་བརྟན་ཏོག་ཏོ་གི་དབུ་ཁྲིད་ཅིག་མེད་པ་ལས་བརྟེན་ཏེ་སྦེ་ཏེ་ད་རྒྱལ་ཁབ་ནང་ལུ་ནང་འཁྲུག་གནམ་མེད་ས་མེད་ནང་འཁྲུག་ཐོན་ཏེ་སྦེ་ཏེ་ད་བྱིའུ་གནམ་མེད་ས་མེད་ཐོན་ཏེ་སྦེ་ང་བཅས་ར་གི་ཆོས་འདི་ཉམས་ས་ས་ཏེ་ཨ་ནི་གིས་ལཱ་ཁག་རྐྱབ་སྦེ་སྦེ་ཏེ་ཨ་ནི་སྦེ་འབད་ནུག་ཟེར། ཏེ་ད་ང་བཅས་ར་རྒྱལ་ཁབ་འདི་གི་ཏེ་རང་དབང་རང་བཙན་འདི་ལུ་ཏེ་རྒྱལ་ཁབ་ཕྱི་ཁ་གི་དམག་འཁྲུག་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་གི་སྐབས་ནང་ལས་ར་ཞབས་དྲུང་རིན་པོ་ཆེ་ཁོ་ར་གིས་ཏེ་དབུ་མནའ་ཡང་བཞེས་ཏེ་སྦེ་ཡོད་ལགས། ཏེ་མ་འོངས་པ་ལུ་ངེ་གི་རྒྱལ་ཁབ་འདི་ལུ་གླགས་ལྟ་མི་རེ་འདི་ཐོན་འོང་། དེ་འབདཝ་ད་ལུ་ཏེ་རྩ་ལས་ར་གླགས་མི་ཁེལ། རྒྱལ་ཁབ་རང་དབང་རང་བཙན་འདི་ལུ་ཏེ་གནོད་པ་རྩ་ལས་མི་འབྱུང་། ཏེ་ཁོ་ར་གིས་དབུ་མནའ་ཨ་ནི་སྦེ་བཞེས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཞབས་དྲུང་རིན་པོ་ཆེ་ཁོ་ར་ཞལ་བཞུགས་པའི་གི་སྒང་ལས་ར་རྒྱལ་ཁབ་ཕྱི་གི་དམག་འཁྲུག་འདི་ཏེ་ད་ཞབས་དྲུང་རིན་པོ་ཆེ་གིས་ཆོས་སྐྱོང་ཡེ་ཤེས་མགོན་པོ་དཔལ་ལྡན་འབྲུག་པའི་བཀའ་སྲུང་ཆོས་སྐྱོང་འདི་ཚུ་ལུ་ཕྲིན་ལས་བཅོལ་ཏེ་སྦེ་ཏེ་ཁོང་གི་ཆོས་སྐྱོང་གི་རྫུ་འཕྲུལ་གྱི་དམག་ལུ་བརྟེན་ཞིན་ན་སྦེ་རྒྱལ་ཁབ་ཕྱི་གི་དམག་འདི་ཚུ་རྩ་བ་ལས་མེད་པར་ཏེ་དེ་སྦེ་བཟོ་ད་ནུག་ཟེར་ཞུ་ནི། ཨིན་རུང་རྒྱལ་བརྒྱུད་དབུ་མ་བརྙེས་ཚུན་ཚོད་ཀྱི་ནང་ན་ལུ་ང་བཅས་ར་ནང་འཁྲུག་སྡེ་པ་འདི་ཚུ་ཏེ་ད་དེའི་སྐབས་སུ་ལུ་ཁྲིམས་སྒྲིང་སྒྲིང་མེད། ཏེ་དེ་ལས་རྒྱལ་ཁབ་སྐྱོང་མི་གི་དབུ་ཁྲིད་གཏན་འཇགས་ཅིག་མེད་པ་ལས་བརྟེན་ཏེ་སྦེ་ཏེ་ག་དབང་ཚད་ཆེ་མི་ག་ཏེ་ཁ་དྲག་ཆེ་མི་ཏེ་ག་རྒྱུ་སྟོབས་ཆེ་མི་ཅིག་གིས་ཏེ་དེ་ལས་སྲིད་ཀྱི་ཆབ་སྲིད་སྐྱོང་ནི་གི་ལམ་ལུགས་ཅིག་གུ་ཚུད་སོང་། ཏེ་ཨ་ནི་གིས་འབད་ཞིན་ན་ཏེ་རྒྱལ་ཁབ་ནང་ལུ་ནང་འཁྲུག་གནམ་མེད་ས་མེད་ཐོན། ང་བཅས་ར་གི་རྒྱལ་ཁབ་རང་དབང་རང་བཙན་དཔལ་འབྱོར་ཡར་དྲག་གོང་འཕེལ་ག་ཅི་ལུ་འབད་ས་ཅི་རུང་ཡང་ཏེ་དེ་ནང་ལུ་ཏེ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཐོན། ཏེ་རྒྱལ་ཁབ་ནང་སྐྱིད་ཏོང་ཏོ་ག་ནི་ཡང་མེད་པའི་གི་ཏེ་འཁྲུག་རྩོད་ཅིག་ལངམ་ལང་ས་ར་ཏེ་རྒྱལ་བརྒྱུད་དབུ་མ་བརྙེས་ཚུན་ཚོད་ཀྱི་ནང་འཁོད་གནས་སྟངས་འདི་ཨ་ནེམ་ཅིག་སྦེ་འདུག། ཏེ་ཨ་ནི་བཟུམ་སྦེ་ཏེ་ང་བཅས་ད་རྒྱལ་ཁབ་འདི་སྐྱིད་ཏོང་ཏོ་མེད་པའི་སྒང་ལས་ཏེ་ང་བཅས་ར་ཆོས་ཀྱི་བསྟན་པ་འདི་ཏེ་ད་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་ཅིག་ཡོད་པ་ལས་བརྟེན་ཏེ་སྦེ་ཨ་ནི་ཆོས་འདི་མ་ཉམས་པར་བདག་འཛིན་ཅིག་འཐབ་སྟེ་བཞག་པ་མ་གཏོགས་ཅིག་པོ་ལུ་ཏེ་ཉེན་ཁ་འདི་གནམ་མེད་ས་མེད་ཆེ་སུ་སྦེ་ར་དེ་སྦེ་བྱུང་ནུག་ཟེར། ལགས་ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ཚུར་ད་ང་བཅས་ར་ད་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་ཞིནམ་ལས་ཚུར་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཆོས་སྡེ་ཁག་ནང་ལུ་ད་ལེགས་སྒྱུར་དང་དེ་ལས་གོང་འཕེལ་འདི་ཚུ་ག་དེ་སྦེ་ར་སོང་སྟེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། ད་ང་བཅས་ར་ཏེ་རྒྱལ་བརྒྱུད་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་པ་ལས་བཟུང་སྟེ་འདི་ཏེ་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་ཀྱི་ཆབ་སྲིད་འདི་གནམ་མེད་ས་མེད་སྒྲིང་སྒྲིང་སྦེ་ཏེ་དེ་སྦེ་ལེགས་སྒྱུར་དེ་སྦེ་སོང་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ཏེ་ད་རྒྱལ་བརྒྱུད་ཀྱི་རྒྱལ་ཁབ་དབུ་མ་བརྙེས་ཚུན་ཚོད་ཀྱི་ནང་འཁོད་ལུ་ང་བཅས་ར་ཆོས་ཕྱོགས་ཀྱི་རིང་ལུགས་བཟུམ་ཅིག་ནང་འབད་ས་ཅི་རུང་དེ་སྒང་ང་བཅས་ཀྱི་རྒྱལ་ཁབ་ནང་ལས་ཏེ་ང་བཅས་ར་མཁས་པ་རེ་སྦྱང་དགོ་དེ་འབད་ས་ཅི་རུང་བོད་གངས་ཅན་གྱི་ལྗོངས་ནང་ལུ་འགྱོ། ཏེ་བོད་ལས་སྦེ་མཁས་པ་སྦྱང་། ཏེ་དེ་ལས་ང་བཅས་ར་ནང་ལུ་བཟུམ་ཅིག་འབད་ས་ཅི་རུང་བླམ་སློབ་དཔོན་འདི་ཚུ་གིས་རང་རང་སོ་སོ་གི་ཏེ་དགེ་འདུན་རེ་བདག་འཛིན་འཐབ། ཏེ་གྲྭ་ས་འདི་གིས་ཏེ་གྲྭ་ས་ནང་གི་ད་རྒྱལ་ཁབ་ཀྱི་སྐུ་ཆོས་འབུམ་སྡེ་འདི་བཟུང་སྒྲིག་སྟེ་བདག་འཛིན་འཐབ་སྦེ་སྦེ་ཏེ་ཨ་ནི་སྦེ་སྡོད་པའི་གི་ལམ་ལུགས་སྲོལ་ཅིག་མ་གཏོགས་ཅིག་པོ་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་བཤད་སྒྲུབ་ཀྱི་བསྟན་པ་ ཏེ་ད་ཏེ་བྱུང་མ་ཚུགས་པས་ཟེར་ཞུ་ནི་ལགས། ཏེ་དབང་ཕྱུག་བརྒྱུད་འཛིན་གྱི་དགེ་བཅུ་གི་རིང་ལུགས་དབུ་བརྙེས་པ་ལས་ར་འགོ་བཙུགས་ཏེ་འབད་ཞིན་ན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་བཤད་སྒྲུབ་ཀྱི་བསྟན་པ་འདི་རིམ་པ་བཞིན་དུ་ཏེ་ར་བཏགས་ཏེ་འབད་ཞིན་ན་ཏེ་ད་ད་རེས་ནངས་པ་བཟུམ་ཅིག་འབདཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་དང་པ་ཆོས་ལྡན་གྱི་རྒྱལ་ཁབ་སྦེ་ཏེ་ད་ཆོས་ལྡན་གྱི་རྒྱལ་ཁབ་འབད་བའི་སྒང་ལས་ཆོས་ལྡན་གྱི་རྒྱལ་ཁབ་ནང་གི་ཏེ་བསྟན་བཤད་ཀྱི་དབུ་ཁྲིད་འདི་ཏེ་ད་ང་བཅས་ར་སྤྱིར་བཏང་ང་བཅས་ར་བཟུམ་སྦེ་གང་ཟག་ཕལ་པ་སྦེ་མི་བྱོན་མས་ལགས། ཏེ་ཁོང་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཐུགས་སྨོན་ཏེ་དེ་ལས་ཆོས་ལྡན་གྱི་རྒྱལ་ཁབ་12ནང་ལུ་སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཅིག་ར་ཏེ་ཆོས་ལྡན་གྱི་རྒྱལ་ཁབ་ཀྱི་དབུ་ཁྲིད་སྦེ་བྱོན་གནངམ་ཨིན་ལགས། ཏེ་ཨ་ནི་ཏེ་འབད་བ་ལས་བརྟེན་ང་བཅས་ར་གི་རྒྱལ་ཁབ་ནང་ལུ་དབང་ཕྱུག་བརྒྱུད་འཛིན་གྱི་དགེ་བཅུ་གི་རིང་ལུགས་འདི་ནང་ལུ་ཏེ་རྒྱལཔོ་ཡབ་སྲས་འདི་ཚུ་ག་ར་སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཙང་ཙང་བྱོན་ཏེ་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ནང་པ་སངས་རྒྱས་པའི་གི་ཆོས་ཀྱི་བསྟན་པ་འདི་དབང་ཕྱུག་བརྒྱུད་འཛིན་གྱི་དགེ་བཅུ་ག་གིས་ཏེ་རྒྱལ་ཁབ་སྐྱོང་སྟེ་འབད་ས་ཅིག་རུང་དེ་ཡང་གོང་ལུ་བཀུར་ཏེ་འབད་ཞིན་ན་ཏེ་ང་བཅས་རྒྱལ་ཁབ་ཀྱི་འདི་ནང་གི་ཏེ་ཆོས་དང་ཆོས་དང་འབྲེལ་བའི་གི་ལམ་སྲོལ་འདི་རྩ་ལས་ར་མ་ཉམས་པར་ཏེ་བདག་འཛིན་འཐབ་སྟེ་སྦེ་ཏེ་ཨ་ནི་སྦེ་བཞག་སྟེ་སྦེ་འདུག་ཟེར་ཞུ་ནི། ལྷག་པར་དུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཁྲི་ཐོག་ལུ་ཕེབས་ཏེ་སྦེ་བཞུགས་པའི་གི་ནམ་དུས་ནང་ལས་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ད་ཆོས་ཀྱི་ཁ་ཐུག་ལས་འཛམ་གླིང་རྒྱལ་ཁབ་གཞན་གྱི་བླ་མ་དང་གཞན་གྱི་ཆོས་སྡེ་ལུ་རེ་མ་དགོཔ་ཅིག་ཏེ་ག་དེ་སྦེ་བཟོ་དོ་སྨོ་ཟེར་བ་ཅིན་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དང་པ་ར་གཞི་རིམ་གྱི་སློབ་གྲྭ་འདི་ཚུ་བཙུགས། དེ་ལས་འབྲིང་རིམ་གྱི་བཤད་གྲྭ་ཚུ་བཙུགས། མཐོ་རིམ་གྱི་བཤད་གྲྭ་འདི་ཚུ་བཙུགས་སྦེ་སྦེ་ཏེ་ཨ་ནི་ང་བཅས་ར་གི་རྒྱལ་ཁབ་ནང་ལུ་ནང་པ་སངས་རྒྱས་པའི་གི་ཆོས་མདོ་སྔགས་ཡོངས་སུ་རྫོགས་པའི་གི་ཆོས་འདི་ག་ཅི་ཉམས་སུ་ལེན་དགོ་འདི་འབད་ས་ཅིག་རུང་ད་གཞན་རྒྱལ་ཁབ་གཞན་ཁའི་འདི་ཚུ་ང་བཅས་ནང་ལུ་ཏེ་ཆོས་ཡོན་ཏན་སྦྱང་མ་འོང་ནི་མ་གཏོགས་ཅིག་པོ་ལུ་ང་བཅས་གཞན་ཁར་འགྱོ་མ་དགོ་པའི་གི་ཏེ་ང་བཅས་ར་གི་གཞུང་གྲྭ་ཚང་གི་ཏེ་བཤད་སྒྲུབ་ཀྱི་གཙུག་སྡེ་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཏེ་ད་སྤྱིར་བཏང་རུང་འཛམ་གླིང་གི་ཏེ་སློབ་གྲྭ་གི་ཏེ་ད་གོ་རིམ་ཚུ་དང་འཁྲིལ་ཏེ་སྦེ་མར་ལས་གཞི་རིམ་འབྲིང་རིམ་མཐོ་རིམ་གཙུག་ལག་ཟེར་ཏེ་ཨ་ནི་བཟུམ་སྦེ་ཏེ་གཞི་བཙུགས་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་བཙུགས་གནང་སྦེ་སྦེ་ད་ད་རེས་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་ཕེབས་པའི་གི་ནམ་དུས་ནང་ལས་འདི་ཏེ་ང་བཅས་ར་གི་གྲྭ་ཚང་གི་བཤད་གྲྭ་འདི་ཚུ་ནང་ག་ཅི་འབད་ས་ཅིག་རུང་མཐུན་རྐྱེན་འབད་ས་ཅིག་རུང་ཏེ་ག་ཅི་འབད་རུང་མ་བཏུབ་བཏུབ་སྦེ་ཏེ་ད་བཟོ་གནང་། ཏེ་དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཆོས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་དེ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་དེ་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྦེ་སྦེ་ཏེ་ཨ་ནི་ང་བཅས་ར་རྒྱལ་ཁབ་ནང་ལུ་ཏེ་ནང་པ་སངས་རྒྱས་པའི་གི་ཆོས་ཀྱི་བསྟན་པ་འདི་གི་ཏེ་བཤད་སྒྲུབ་ཀྱི་གཙུག་སྡེ་འདི་སྒྲིང་སྒྲིང་སྦེ་བཟོ་ད་ནི་འདི་གིས་ཏེ་ད་རྒྱལ་ཁབ་གཞན་དང་མ་འདྲ་བའི་གི་ཏེ་ཆོས་ལྡན་གྱི་རྒྱལ་ཁབ་ཀྱི་ཁྱད་ཆོས་ཐོན་ཚུགས་པའི་གི་ཏེ་འགྱུར་བ་ཅིག་ཏེ་ཨ་ནི་སྦེ་ཐོན་ཏེ་སྦེ་འོང་ཡི་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་གཞུང་གྲྭ་ཚང་དང་རབ་སྡེ་དེ་ལས་དགོན་སྡེ་ཁག་གི་ཁ་ཐུག་ལས་འབད་བ་ཅིན་ད་རྒྱལ་ཁབ་ཀྱི་བསྟན་སྲིད་གོང་དུ་འཕེལ་ནི་གི་དོན་ལས་ད་ཕྱག་ཕྱིད་འདི་ཚུ་ག་དེ་སྦེ་ར་ཞུ་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ཀྱི་ཏེ་གྲྭ་ཚང་འདི་ཏེ་བཙུགས་གནང་མི་སྒང་ལས་ར་ཏེ་ཞབས་དྲུང་རིན་པོ་ཆེ་གིས་ང་བཅས་ར་གཞུང་འབྲེལ་གྱི་གྲྭ་ཚང་སྦེ་ཏེ་གཙོ་བོ་ར་རྒྱལ་ཁབ་ཀྱི་ཏེ་ད་བསྟན་སྲིད་ཀྱི་ཆབ་སྲིད་ལུ་ཕན་པ་སྦེ་དེ་སྦེ་བཙུགས་གནང་ནུག་པ་ལགས། ཏེ་ད་ང་བཅས་ར་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་རྒྱལ་ཁབ་འདི་རང་དབང་རང་བཙན་གྱི་སྲུང་སྐྱོབ་སྒྲིང་སྒྲིང་སྦེ་གནས་ནི། རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་གོང་འཕེལ་འདི་ཚུ་འགྱོ་ནི། རྒྱལ་ཁབ་ནང་གི་འབྱུང་བཞི་གི་འཁྲུག་རྩོད་འདི་ཚུ་ཞི་ནི། ཨ་ནི་གི་དོན་ལུ་ཏེ་ཞབས་དྲུང་རིན་པོ་ཆེ་གིས་ཁོ་མ་འོངས་སྔོན་གཟིགས་ཅན་འབད་བཏུབ་པ་ལགས། ཏེ་དེ་འབད་ནི་འདི་གིས་མ་འོངས་པའི་གི་ཏེ་རྐྱེན་དང་འཁྲིལ་ཞིན་ན་ཏེ་གྲྭ་ཚང་གི་སྐུ་མཆོད་འབུམ་སྡེ་འདི་ཚུ་ག་ར་ཏེ་ད་དེ་སྒང་ལས་དེ་སྦེ་བཙུགས་ཏེ་སྦེ་གནང་ད་ནུག་ཟེར། ཏེ་ཨ་ནི་སྐུ་མཆོད་འབུམ་སྡེ་འདི་ཚུ་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ལོ་ངོ་400ལས་བཅད་དེ་སྦེ་ཏེ་ད་ཧེ་མ་འབད་བ་ཅིན་གྲྭ་ཚང་ཁག་དག་པ་ཅིག་ཨིན་པས། ད་འདི་རྫོང་ཁག་20ནང་ར་གྲྭ་ཚང་20ཡོད་སྦེ་སྦེ་ད་གྲྭ་ཚང་20ནང་ཡང་དེ་ཅོག་ར་འཐདཔ་སྦེ་བཙུགས་སྦེ་སྦེ་ཏེ་ང་བཅས་རྒྱལ་ཁབ་ཀྱི་སྐུ་རིམ་ཞབས་བརྟན་འདི་ཨ་ནི་སྦེ་སྒྲུབ་དོ་ཟེར་ལགས། ད་སྐུ་རིམ་ཞབས་བརྟན་དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་བསྟན་སྲིད་ལུ་ཏེ་ཞབས་ཏོག་གནམ་མེད་ས་མེད་ཞབས་ཏོག་སྦོམ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་གི་རྒྱལ་ཁབ་འདི་ཏེ་ད་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཏེ་དེ་ལས་སླབ་ནང་ལུ་ཏེ་འཛམ་གླིང་རྒྱལ་ཁབ་གཞན་འདི་གནམ་མེད་ས་མེད་འཛམ་གླིང་རྒྱལ་ཁབ་ནང་གི་མཁས་པ་འདི་ཚུ་ཞིབ་འཚོལ་འབད་ནི་ལུ་གནམ་མེད་ས་མེད་ཁྱད་ཆོས་མས་པ་ལགས། ད་ཁོང་གིས་ཞིབ་འཚོལ་འབད་དེ་སྦེ་ཡ་ཨིན་མས། འབྲུག་འདི་ཆོས་ལྡན་གྱི་རྒྱལ་ཁབ་ཨིན་ལོ། ཆོས་ལྡན་གྱི་རྒྱལ་ཁབ་ཀྱི་ཁྱད་ཆོས་འདི་ཚང་ག་ཟེར་ཁོང་གིས་ཞིབ་འཚོལ་འབད་འོང་པ་ཅིན་ད་ཨ་ནི་ཚང་མའི་གི་ཁྱད་ཆོས་འདི་ང་བཅས་གྲྭ་ཚང་གིས་བདག་འཛིན་འཐབ་སྟེ་སྦེ་ཡོད་ཟེར་ལགས། ཏེ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་དང་པ་ར་སངས་རྒྱས་ཀྱི་བཀའ་ཏེ་ མདོ་སྔགས་ཀྱི་ཆོས་ཨིན་པས་ལགས། ཨ་ནི་མདོ་སྔགས་ཀྱི་ཆོས་བཟུམ་ཅིག་འབད་ས་ཅིག་རུང་མར་གཞི་རིམ་ལས་སྦེ་འགོ་བཙུགས་ཏེ་སྦེ་ཏེ་སངས་རྒྱས་ཀྱི་བཀའ་ཡི་གི་དགོངས་འགྲེལ་གཞུང་ཆེན་13འདི་ཚུ་ཆ་ལག་དང་བཅས་པ་འདི་ཚུ་ལུ་འཆད་ཉན་འབད། ཏེ་དེ་ལས་དང་པ་ཏེ་དེ་ལས་སངས་རྒྱས་ཀྱི་བསྟན་པ་འདི་མི་ཉམས་ཡུན་དུ་གནས་ནི་དང་སངས་རྒྱས་ཀྱི་བསྟན་པ་ཏེ་ད་གཙང་ཏོག་ཏོ་སྦེ་ཡོད་པའི་གི་གཞི་མ་འདི་གཞི་སྡོམ་པ་ཚུལ་ཁྲིམས་འདི་ཨིན་མས་པ་ལགས། ཏེ་ཨ་ནི་གཞི་སྡོམ་པ་ཚུལ་ཁྲིམས་འདི་བཟུམ་ཅིག་འབད་རུང་ང་བཅས་ར་ཏེ་སྔོན་དང་ཕུ་ལས་ཡོད་པའི་གི་དགེ་སློང་ཕ་ཡི་སྡོམ་པ་ཏེ་ན་གཞོན་གཅིག་ཁ་ལས་ཏེ་སྐྱབས་རྗེ་རིན་པོ་ཆེ་གིས་བསྐྱར་གསོ་མཛད་དེ་ཨ་ནི་སྦེ་དགེ་སློང་མ་ཡི་སྡོམ་པ་ཏེ་ཨ་ནི་ཏེ་ད་སོ་ཐར་རིགས་བརྒྱད་ཀྱི་སྡོམ་པ་འདི་ཚུ་ཡང་ཏེ་ང་བཅས་ར་གཞུང་གྲྭ་ཚང་འདི་གི་གཞི་སྡོམ་པ་ཚུལ་ཁྲིམས་འདི་གཙང་ཏོག་ཏོ་སྦེ་ཏེ་ལམ་ཐོས་བསམ་འདི་ཡང་ལ་ཡང་སངས་རྒྱས་ཀྱི་བཀའ་མདོ་སྔགས་ཀྱི་བསྟན་བཅོས་འདི་ཚུ་ག་ར་འཆད་ཉན་འབད་དེ་སྦེ་ད་གཞི་རིམ་ལས་འགོ་བཙུགས་ཏེ་སྦེ་ཡར་དགེ་བཤེས་སྦྱང་ནི་ཚུན་ཚོད་ཀྱི་ནང་འཁོད་བུ་ཚུ་གཅིག་གིས་ཆོས་ཡོངས་སུ་རྫོགས་པ་ཉམས་ཏེ་སློབ་སྦྱོང་འབདཝ་འདྲཝ་ཅིག་འབད་བ་ཅིན་ལོ་20ཀྲིག་ཀྲི་འགོར་ཡི་ལགས། གཞི་རིམ་འདི་ནང་ལོ་བརྒྱད། འབྲིང་རིམ་ནང་ལོ་བཞི། མཐོ་རིམ་འོག་མ་ནང་ལོ་གསུམ། མཐོ་རིམ་གོང་མ་ནང་ལོ་གཉིས། དགེ་བཤེས་སྦྱང་ནི་ནང་ལོ་གསུམ་འབད་འབདཝ་ད་ལོ་20དཔེ་ཆ་ར་བལྟ་དགོ་ལགས། ཏེ་ཨ་ནེམ་ཅིག་དཔེ་ཆ་བལྟ་ཚར་བའི་ཤུལ་མ་ལུ་དེ་ལས་ལོ་གསུམ་ཕྱོགས་གསུམ་གྱི་མཚམས་བཟུམ་ཅིག་འབད་རུང་ལོ་གསུམ་ཕྱོགས་གསུམ་ཐེངས་དང་པ། ཐེངས་གཉིས་པ། ཐེངས་གསུམ་པ། ལ་ལུ་ཅིག་གིས་ཚེ་ཐར་སྒྲུབ་དང་མཉམ་སྦེ་གངས་ཁྲོད་རི་ཁྲོད་འགྲིམ་སྟེ་སྦེ་ད་ལྟོ་ཏེ་ཞལ་གྲངས་བརྒྱ་སྦེ་ཏེ་གངས་ཁྲོད་རི་ཁྲོད་ལས་ཕར་ཉམས་ལེན་འབད་དེ་སྦེ་ཡོད་ཟེར། ཏེ་ཨ་ནི་ཏེ་རོགས་རྒྱལ་ཁབ་གཞན་གྱི་ཞིབ་འཚོལ་པ་འདི་ཚུ་གིས་ཞིབ་འཚོལ་འབད་བལྟ་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ང་བཅས་འབྲུག་འདི་ཆོས་ལྡན་གྱི་རྒྱལ་ཁབ་ཨིན་པས། ཆོས་ལྡན་གྱི་རྒྱལ་ཁབ་ནང་སངས་རྒྱས་ཀྱི་མདོ་སྔགས་ཀྱི་ཆོས་འདི་ག་དེ་སྦེ་ཡོདཔ་ཟེརཝ་འདྲཝ་ཅིག་འབད་བ་ཅིན་ཏེ་སློབ་སྦྱོང་རྐྱངམ་ཅིག་མེན། ཉམས་ལེན་དང་བཅསཔ་སྦེ་ང་བཅས་གྲྭ་ཚང་གིས་བདག་འཛིན་འབད་དེ་ཡོད། དེ་རྒྱལ་ཁབ་ཀྱི་ཞབས་ཏོག་གཙོ་བོ་ཅིག་ཨིན་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ལུ་ཁག་ཆེ་ཤོས་ཅིག་རང་དབང་རང་བཙན་སྲུང་སྐྱོབ་འདི་ཨིན་མས་པ་ལགས། ཨ་ནི་རྒྱལ་ཁབ་རང་དབང་རང་བཙན་སྲུང་སྐྱོབ་ཀྱི་དོན་ལུ་བཟུམ་ཅིག་འབད་ས་ཅིག་རུང་འཛམ་གླིང་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་རྒྱལ་ཁབ་རང་དབང་རང་བཙན་སྲུང་སྐྱོབ་འདི་ཏེ་ད་དམག་གི་སྟོབས་ཤུགས་ཀྱིས་སྦེ་འབད་རྒྱུ་གི་སྟོབས་ཤུགས་ཀྱིས་སྦེ་འབདཝ་ཨིན་ལགས། ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་ཁབ་རང་དབང་རང་བཙན་སྲུང་སྐྱོབ་ཀྱི་དོན་ལུ་ཕྱི་ནང་གསང་གསུམ་སྦེ་ཡོད་ཟེར་ལགས། ཕྱི་ཏེ་དེ་ལས་ང་བཅས་ར་དྲག་ཁག་གསུམ་གཞུང་གི་ཏེ་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་རིག་ཨ་ནི་ཚུ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་སྲུང་སྐྱོབ་འབད་ནི། ནང་ན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་དེ་ལས་ད་སྐུ་རིམ་ཞབས་བརྟན་མ་ཁེ་དེ་ཅིག་སྒྲུབ་སྟེ་འབད་ཞིན་ན་ཏེ་འབངས་མི་སེར་སྤྱི་མཐུན་གྱི་བསོད་ནམས་ཡར་རྒྱས་འགྱོ་ཞིན་ན་སྦེ་ཨ་ནི་མི་སེར་སྤྱི་མཐུན་གྱི་བསོད་ནམས་ཆོས་ཀྱི་སྒོ་ལས་སྦེ་སྒྲུབ་ཞིན་ན་འབད་ཞིན་ན་ཏེ་ང་བཅས་ར་གི་རྒྱལ་ཁབ་རང་དབང་རང་བཙན་སྲུང་སྐྱོབ་འབད་ནི། གསང་བ་ལྟར་དུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དཔལ་ལྡན་འབྲུག་པའི་བཀའ་སྲུང་ཆོས་སྐྱོང་འདི་ཚུ་ལུ་སྔོན་ཞབས་དྲུང་རིན་པོ་ཆེ་ཁོ་ར་ཞལ་བཞུགས་པའི་སྒང་ལས་ར་ཏེ་ཞབས་དྲུང་རིན་པོ་ཆེ་གིས་རྒྱལ་ཁབ་འདི་རང་དབང་རང་བཙན་གྱི་སྦེ་བཙུགས་གནང་མི་གི་ནམ་དུས་འདི་ནང་ལས་ཆོས་སྐྱོང་ཡེ་ཤེས་མགོན་པོ་འདི་གིས་ཏེ་བྱ་ལ་རྫོང་ལས་འབད་ཞིན་ན་ཁས་བླངས་དམ་བཅའ་མཛད། ཏེ་ལས་མགོན་བྱ་རོག་གདོང་ཅན་འདི་གིས་མར་ཏེ་ང་བཅས་ར་བྱ་རོག་སྒང་ལས་འབད་ཞིན་ན་ཏེ་ཁས་བླངས་དམ་བཅའ་མཛད་པའི་སྒང་ལས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་སྦེ་བསྐྱངས་ཤིག། རང་དབང་རང་བཙན་གྱི་སྲུང་སྐྱོབ་འདི་ང་བཅས་ར་གིས་འབད་ནི་ཨིན་ཟེར་ཆོས་སྐྱོང་འདི་ཚུ་གིས་ཨ་ནི་སྦེ་ཁས་བླངས་དམ་བཅའ་ཨ་ནི་སྦེ་འབད་ནུག་ལགས། ཏེ་ད་ལྟོ་ང་བཅས་ནཱ་ལུ་ཆོས་སྐྱོང་འདི་ཚུ་ལུ་ཡར་ངོ་མར་ངོ་ཟེར་14མགོནམ་29འི་མགོནམ་བཏང་དོ། མགོན་མེད་ཀྱི་རྟེན་མདོས་ཟེར་མདོས་བཏང་དོ། ལོ་ལྟར་གྱི་མགོན་མེད་དབང་ཆེན་ལྷ་མོའི་དབང་ཆེན་ཟེར་མི་ཚུ་བཏང་དོ། ཨ་ནི་ཚུ་བཏང་མི་གི་ནམ་དུས་འདི་ནང་ཁོང་ལུ་གསོལ་མཆོད་རྒྱས་ཤིང་རྒྱསཔ་སྦེ་ཕུལ། ཁོང་ལུ་དམ་བཅའ་འདི་ཚུ་དྲན་སྐུལ་འབད་ནི་ཡོད་པས་ལགས། ཏེ་སྔོན་གྱི་དུས་ནང་ལུ་དམ་བཅའ་ཨ་ནི་དམ་ལུ་ཁྱེད་ར་གིས་དམ་བཅའ་ཁས་བླངས་ཨ་ནི་སྦེ་ཞུ་སྟེ་འདུག། དེ་ལྟར་དུ་སྦེ་ང་བཅས་ཀྱིས་གསོལ་མཆོད་འདི་ཚུ་མ་བཏུབ་བཏུབ་སྦེ་ཨ་ནི་སྦེ་སྒྲུབ་སྟེ་སྦེ་ཡོད། ཁྱེད་ར་གིས་ཁས་བླངས་དམ་བཅའ་དང་འཁྲིལ་ཏེ་སྦེ་སྲུང་སྐྱོབ་མཛད་དགོ་ཟེར་ང་བཅས་ཀྱིས་འཕྲིན་བཅོལ་ཨ་ནི་སྦེ་འབད། ཁོང་ར་གིས་འཕྲིན་ལས་དེ་སྦེ་སྒྲུབ་སྦེ་འབད་ཞིན་ན་རྒྱལ་ཁབ་རང་དབང་རང་བཙན་སྲུང་སྐྱོབ་བཟུམ་ཅིག་ལུ་འབད་རུང་ཏེ་གྲྭ་ཚང་གི་ཁ་ཐུག་ལས་བསྟན་སྲིད་ཀྱི་ཞབས་ཏོག་ཨ་ནི་སྦེ་ཞུ་སྟེ་སྦེ་ཡོད་ཟེར་ལགས། ད་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་གོང་འཕེལ་འགྱོ་དགོ་པས་པ་ལགས། ད་དཔལ་འབྱོར་ཡར་དྲག་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ར་གིས་མནོ་ཡི། ད་ང་བཅས་ར་ལཱ་གནམ་མེད་ས་མེད་ཤུགས་རྐྱབ་སྦེ་ཡར་དྲག་གོང་འཕེལ་འགྱོ་ཡི་ཟེར། ཨིན་མ་གཞི་དེ་སྦེ་ར་འགྱོ་དགོ་ལགས། ཏེ་དེ་འབདཝ་ད་གཙོ་བོ་ར་མི་གི་བསོད་བདེ་བསོད་ནམས་འདི་ར་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་དཀའཝ་སྤྱད་ལཱ་འབད་ཡར་དྲག་ལོ་སྟོང་ཕྲག་སྟོང་ཕྲག་སྦེ་ཡར་རྒྱས་གོང་འཕེལ་བཏང་ཚརཝ་ད་ལུ་དེ་ཅིག་གི་བར་ན་འབྱུང་བཞི་གི་རྐྱེན་ངན་སྦོམ་ཅིག་ཐོན་ཏེ་སྦེ་འབདཝ་ཅིན་ཐལ་མོ་ཅིག་ནང་བརླག་བཏང་མི་ལགས། དམག་འཁྲུག་སྦོམ་ཅིག་ཐོན་འགྱོཝ་ཅིན་ཐལ་མོ་ཅིག་ནང་བརླག་བཏང་མི་ཨ་ནི་བཟུམ་སྦེ་ཡོད་ཟེར། ཨ་ནི་ག་ཅི་ཁག་ཆེཝ་སྨོ་ཟེར་བ་ཅིན་མི་སེར་སྤྱི་མཐུན་གྱི་བསོད་ནམས་འདི་ཁག་ཆེ་བས་ལགས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ད་རེས་ཁྱེད་ར་གིས་ནཱ་ཡང་སྨོན་ལམ་ཆེན་པོ་ཚུ་ནང་ལུ་མཇལ་དོ་འོང་། ཏེ་ང་བཅས་ར་དང་པ་ཏེ་མི་སེར་ཚུ་སྤྱི་མཐུན་གྱི་བསོད་ནམས་ཡར་དྲག་གོང་འཕེལ་གྱི་དོན་ལུ་ཏེ་དགེ་འདུན་མ་ཁེ་དེ་ཅིག་གིས་གསུང་ཆོག་མ་བཏུབ་བཏུབ་སྦེ་སྨོན་ལམ་གྱི་རྒྱལ་པོ་འདི་ཚུ་ཏེ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་འདི་ཚུ་གནང་། ཏེ་དེ་ལས་བརྟེན་ཏེ་སྦེ་མི་སེར་སྤྱི་མཐུན་གྱི་བསོད་ནམས་འདི་ཚུ་བསགས། ལྷག་པར་དུ་མི་འདི་ཚུ་ལུ་ང་བཅས་ར་ལས་རྒྱུ་འབྲས་ཐ་དམ་ཚིག་འདི་ཚུ་གི་ཆོས་ཚུ་བཤད་དེ་འབད་ཞིན་ན་ཁོང་ཆ་ཁྱབ་ཀྱིས་ ཏེ་ལུས་ཀྱི་འགྱུར་བ་སེམས་ཀྱི་འགྱུར་བ་ངག་གི་འགྱུར་བ་ལུས་ངག་ཡིད་གསུམ་དམ་པའི་གི་ཆོས་དང་མཐུན་པ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་བཟོ་སྦེ་སྦེ་ཏེ་ཨ་ནི་ལས་བརྟེན་ཏེ་སྦེ་འབངས་མི་སེར་སྤྱི་མཐུན་གྱི་བསོད་ནམས་འདི་ཡར་རྒྱས་འགྱོཝ་མས་པ་ལགས། ཏེ་དེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་བསྟན་སྲིད་ཀྱི་ཞབས་ཏོག་སྦོམ་ཅིག་ཨིན་ཟེར། ཏེ་འབངས་མི་སེར་སྤྱི་མཐུན་གྱི་བསོད་ནམས་འདི་ཡར་རྒྱས་འགྱོ་བའི་སྒང་ལས་ཏེ་བསོད་ནམས་ལྡན་པའི་མིའི་བསམ་པ་རྣམས་ཀྱང་འགྲུབ་ཟེར་སྒང་ལས་ཏེ་དེ་ལས་རང་རང་སོ་སོ་གི་བསམ་པའི་དོན་དག་ཡང་འགྲུབ་ནི་ཨིན་པས། ཏེ་ང་བཅས་ར་ཐེབས་ར་ཏེ་རྒྱལ་ཁབ་སྐྱོང་གནང་མི་གི་ཏེ་མི་དབང་རྒྱལ་པོའི་གི་ཐུགས་འདུན་འདི་ཚུ་ག་ར་ཏེ་དེ་ལས་འགྲུབ་སྟེ་སྦེ་འོང་ནི་ཨིན་པས་ཟེར་ལགས། ཏེ་ཨ་ནི་གི་སྒོ་ལས་ཏེ་ང་བཅས་ཀྱིས་རྒྱལ་ཁབ་ཀྱི་བསྟན་སྲིད་ལུ་ཞབས་ཏོག་ཞུ་སྟེ་སྦེ་ཡོད། ལྷག་པར་དུ་ཨ་ནི་འབྱུང་བཞི་གི་འཁྲུག་རྩོད་ཟེར་མི་འདི་རྐྱེན་ངན་ཟེར་མི་འདི་ག་གིས་ཆ་ཚད་འཛིན་མ་ཚུགས་མི་ཅིག་ཨིན་ལགས། ཏེ་ང་བཅས་ར་ཆོས་ནང་ལས་འབདཝ་འདྲཝ་ཅིག་འབད་བ་ཅིན་ཆུ་ཡི་འཇིགས་པ་མེད་ག། མེ་ཡི་འཇིགས་པ་མེད་ག། རླུང་གི་འཇིགས་པ་མེད་ག། ས་ཡོམ་གྱི་འཇིགས་པ་མེད་ག། དམག་འཁྲུག་གི་འཇིགས་པ་མེད་ག། དེ་ཚུ་ག་ར་ཞི་ནི་གི་ཐབས་ལམ་སོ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 ་སྦེ་ཡོད་པ་ལགས། ཏེ་རྒྱུད་སྡེ་འདི་ཚུ་སོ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 ་ཨ་ནི་གི་རྒྱུད་སྡེ་དང་འཁྲིལ་བའི་གི་ང་བཅས་ར་སྐུ་ཆོས་འབུམ་སྡེ་འདི་ཚུ་ཏེ་མ་ཆད་པ་སྦེ་དེ་སྦེ་འབད་བའི་སྒང་ལས་ཏེ་འབྱུང་བཞི་གི་རྐྱེན་ངན་འདི་ཚུ་ཡང་ང་བཅས་ཀྱིས་ཚད་འཛིན་འབད་ཚུགས། ལྷག་པར་དུ་ཏེ་ང་བཅས་ར་རྒྱལ་ཁབ་ག་ཏེ་ར་འབད་ས་ཅི་རུང་ཡང་ཅིག་ཨ་ནི་ན་ཚ་འདི་གནམ་མེད་ས་མེད་ཉེན་ཁ་ཆེ་སུ་ཅིག་ཨིན་མས་པ་ལགས། ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ན་ཚ་ཤོག་གུ་རྐྱབ་ནི་གི་དོན་ལུ་ཡང་ཨ་ནི་ཏེ་སྨན་ཁང་གི་སྨན་བཅོས་འདི་རྐྱངམ་ཅིག་སྦེ་མེན་མ་ཤེས་ན་ཆོས་ཕྱོགས་ཀྱི་ཁ་ཐུག་ལས་ང་བཅས་ར་ན་ཚ་ཤོག་གུ་རྐྱབ་ནི་གི་དོན་ལུ་ན་ཚ་འདི་ཅིག་ཚེ་སྔ་མ་གི་ལས་ཀྱིས་སྦེ་ཕོགཔ་མས། ཅིག་ང་བཅས་ར་གྲིབ་དང་གདོན་ཚུ་གིས་སྦེ་སྐྱེཝ་ཨིན་པས། ཏེ་ཨ་ནི་འབདཝ་ད་ཚེ་སྔ་མ་གི་ལས་དག་ནི་གི་ཐབས། དེ་བཟུམ་སྦེ་ནི་གྲིབ་འདི་ཚུ་དག་པའི་གི་ཐབས། དེ་བཟུམ་སྦེ་གདོན་ཚུ་ཞི་ནི་གི་ཐབས་ང་བཅས་ར་གི་ཆོས་ནང་ལུ་ཡོད་ཟེར་ལགས། ཏེ་ཨ་ནི་གི་སྒོ་ལས་འབད་ཞིན་ན་བཀའ་བསྒོ་གནང་ནི་བྱབས་ཁྲུས་འབད་ནི་རིམ་གྲོ་འབད་ནི་ཏེ་དེ་ལས་སྐུ་རིམ་བསག་ནི་ཏེ་ཚེ་བསྲིང་ནི་གི་ཐབས་འབད་ནི་དེ་ཚུ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་བསྟན་སྲིད་ཀྱི་ཞབས་ཏོག་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཟེར་མི་ད་མཇུག་ཅིག་ད་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་ད་ཐེངས་117པ་དེ་བརྩི་སྲུང་ཞུ་ནི་ཨིན་མི་གི་ནང་ལུ་ད་བཀྲ་ཤིས་ལེགས་སྨོན་ཅིག་ཕུལ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་ང་བཅས་ར་ཏེ་རྒྱལ་ཡོངས་དུས་ཆེན་འདི་ཚུ་གི་སྐབས་འདི་ནང་ལུ་ཏེ་ང་བཅས་ར་འབངས་མི་སེར་སྤྱི་མཐུན་གྱིས་ཏེ་དེའི་སྐབས་སུ་ལུ་ཏེ་ག་ཅི་འགན་ཁུར་འབག་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ག་ར་གིས་ཏེ་ཁས་བླངས་དམ་བཅའ་ཕུལ་ནི་ཅིག་དང་ཏེ་དེ་ལས་ད་སྨོན་ལམ་བཏབ་ནི་འདི་ཨ་ནི་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ཀྱི་ང་བཅས་ར་འབངས་མི་སེར་འདི་ཚུ་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་དམ་བཅའ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ད་ན་ཧིང་རྒྱལ་ཡོངས་དུས་ཆེན་ལས་དུས་ཅི་ཚུན་ཚོད་ཀྱི་ནང་ན་ཏེ་ང་རང་རང་སོ་སོ་ལུ་ཚུར་ལོག་བལྟ་དགོ་ལགས། ན་ཧིང་ལས་དུས་ཅི་ཚུན་ཚོད་ཀྱི་ནང་འཁོད་ངེ་གི་ཁ་ཐུག་ལས་ངེ་གི་ལུས་ངག་ཡིད་གསུམ་གྱིས་རྒྱལ་ཁབ་ལུ་ཞབས་ཏོག་ག་ཅི་ཞུ་ཚུགས་ནུག་ག་ཟེར། ཞུ་ཚུགས་པ་ཅིན་གནམ་མེད་ས་མེད་སེམས་དགའ་ནི་རང་དགོ་ཟེར། རྒྱལ་ཁབ་ལུ་གནོད་པ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཝའི་ང་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་འབངས་མི་སེར་ཅིག་སྦེ་སྐྱེས་ཏེ་སྦེ་ང་གིས་རྒྱལ་ཁབ་ལུ་གནོད་པ་ཅིག་ཨ་ནི་སྦེ་ཡར་སོང་ནུག་ཟེར། ད་ང་དེ་ཕྱིན་ཆད་བཟུམ་ཅིག་འབད་བ་ཅིན་ང་ཏེ་རྒྱལ་ཁབ་ལུ་གནོད་པའི་གི་ལཱ་དེ་བཟུམ་མི་འབད་ཟེར། ཨ་ནི་བཟུམ་སྦེ་ཁས་བླངས་ཅིག་འབད། ནཱ་ལས་ཕར་ང་ར་ཡུན་ཐུང་ཅིག་ཉལ་མ་སོང་བར་རྒྱལ་ཁབ་ཀྱི་དོན་ལུ་ང་གིས་ཕྱག་ཞབས་ཏོག་ཞུ་ནི་ཨིན་ཟེར་བའི་གི་ཁས་བླངས་ཕུལ་དགོ་ཟེར་ཞུ་ནི། ད་དེ་བཟུམ་སྦེ་ར་ང་བཅས་ར་སྨོན་ལམ་བཟུམ་ཅིག་འབད་ས་ཅིག་རུང་རྒས་ཤོས་ཆ་ཁྱབ་ཀྱིས་ཏེ་ང་བཅས་ར་དང་པ་ར་ང་བཅས་རྒྱལ་ཡོངས་དུས་ཆེན་ཟེར་ང་བཅས་ར་རྒྱལ་དར་ནམ་མཁར་འཕྱར་ཏེ་སྦེ་བརྩི་སྲུང་མི་འདི་ཨ་ནི་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་འབད་བཏུབ་པ་ལགས། ཏེ་རྒྱལ་ཁབ་རང་དབང་རང་བཙན་ལུ་གནས་ཚུགས་མི་འདི་ག་ར་ང་བཅས་འབངས་མི་སེར་སྤྱི་མཐུན་གྱི་བསོད་ནམས་ལས་གྲུབ་པའི་གི་ཏེ་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་འདི་གི་སྐུ་བསོད་དབང་ཐང་ལས་བརྟེན་ཏེ་སྦེ་ཨིན་ལགས། ཨ་ནི་མི་དབང་རྒྱལ་པོའི་གི་སྐུ་བསོད་དབང་ཐང་ལས་བརྟེན་ང་བཅས་ར་རྒྱལ་ཁབ་རང་དབང་རང་བཙན་དང་ང་བཅས་རྒྱལ་ཁབ་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་ཞི་བདེ་བྱུང་ཚུགས་མི་འདི་ཁོང་གི་བཀའ་དྲིན་ལས་བརྟེན་ཏེ་སྦེ་ཨིན། ཏེ་མི་དབང་རྒྱལ་པོ་ཡབ་སྲས་ཏེ་སྐུ་ཚེ་བསྐལ་བརྒྱར་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་གི་སྨོན་ལམ་ཏེ་ག་ར་གིས་ཕུལ་དགོཔ་འདི་ཏེ་རྒྱལ་ཡོངས་དུས་ཆེན་གྱི་སྐབས་ཀྱི་ང་བཅས་ར་འབངས་མི་སེར་གྱི་འགན་ཁུར་ཅིག་ཨིན་ཟེར། ཏེ་དེ་བཟུམ་སྦེ་ར་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་གཞུང་གྲྭ་ཚང་ཆོས་སྡེ་ཡོངས་ཀྱི་མགྲིན་ཚབ་འབད་ཞིན་ན་ཏེ་ང་བཅས་ར་གི་རྒྱལ་ཁབ་འདི་ད་ལྟོ་ཚུན་ཚོད་ཡང་ནང་འཁོད་ཆོས་ལྡན་གྱི་རྒྱལ་ཁབ་སྦེ་མི་དབང་ཆོས་རྒྱལ་ཡབ་སྲས་འདི་ཚུ་གིས་དེ་སྦེ་ར་བསྐྱངས་ཏེ་གནང་ཡི། ནཱ་ལས་ཕར་བཟུམ་ཅིག་སྦེ་ར་རྒྱལ་ཁབ་ནང་ལུ་ཆོས་སྲིད་ཀྱི་བསྟན་པ་མ་ཉམས་པར་གོང་ནས་གོང་དུ་འཕེལ་ནི། མི་དབང་མངའ་བདག་རྒྱལ་པོ་ཡབ་སྲས་སྐུ་ཚེ་བསྐལ་བརྒྱར་ཞབས་པད་བརྟན་ནི། ཏེ་ཐུགས་འདུན་འབད་མེད་ལྷུན་གྱིས་གྲུབ་ནི་གི་ཏེ་བཀྲ་ཤིས་སྨོན་ལམ་ཕུལ་ནི་དང་གཅིག་ཁར་ང་བཅས་ར་གི་ཁ་ཐུག་ལས་འབད་ས་ཅིག་རུང་ རྒྱལ་ཁབ་ཀྱི་དོན་ལུ་ཏེ་ཡུདཔ་ཐེངས་ཅིག་ངལ་མ་གསོ་བར་རྩ་འགེངས་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འབྲུག་རྒྱལ་ཁབ་འདི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཆོས་ཕྱོགས་ཀྱི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་རྒྱལ་ཡོངས་དུས་ཆེན་ཐེངས་117པ་འདི་ང་བཅས་ར་ད་འདི་ནང་ལུ་བརྩི་སྲུང་ཞུ་མི་དང་འབྲེལ་ཏེ་གིས་སྦེ་ཏེ་འདི་ནང་ལུ་གཙོ་བོ་ང་བཅས་ར་ཆོས་རྒྱལ་བྱང་ཆུབ་སེམས་དཔའི་གི་མཛད་ཤུལ་ཚུ་ང་བཅས་ཀྱིས་རྗེས་དྲན་ཞུ་ནི་གི་དོན་ལས་ཏེ་ད་རིས་དམིགས་བསལ་སྦེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་7712277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉི་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་གི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་77716_17གྱི་ནང་ པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་171115_8དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་སོ་སྲུང་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ཏོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བགྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བགྱང་དོ་བ་གུ་ནཱ་འབད་ནི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་འབད་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000 འདི་ཏེ་འཐུས་ཚར་གྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མིང་ཟད་མེད་དེ་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོས་ཡོདཔ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་ལུ་གནམ་སྟོང་གཞི་བཀོད་ཀྱི་དམིགས་ཡུལ་གྲུབ་ནི་གི་དོན་ལས་མི་སྟོབས་མ་ལང་པའི་དཀའ་ངལ་ཡོདཔ་ཨིན་མས། འབྲུག་གི་གཉའ་རྒོད་འགྲན་བསྡུར་གྱི་མཐའ་དཔྱད་འོང་མི་གི་ནང་ལས་གཉའ་རྒོད་དྲག་ཤོས་ལྔ་གདམ་ཁ་རྐྱབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་ལཱ་ཚུ་འབད་དོ་ཡོད་མི་དང་བསྟུན་མི་དབང་མངའ་བདག་རིན་པོ་ཆེ་གིས་མིང་ཟད་མེད་དེ་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོས་གནང་ནུག། ཏེ་མིང་ཟད་མེད་ཀྱི་བཟའ་ཚང་གི་ཚོང་ལཱ་ཧམ་བཱལ་ཧོལ་ཌིངསི་ཟེར་མི་གིས་ཏེ་ཁྲོམ་ཚོགས་གོང་འཕེལ་གྱི་ལཱ་འགོ་བཙུགས་པའི་གི་ནམ་དུས་ལུ་ལས་འགུལ་གཙོ་བོ་ཚུ་ནང་ལུ་མ་རྩ་བཙུགས་ནི་ཨིན་མས། གཞི་བཙུགས་འབད་མི་འཐུས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ནང་ལུ་མ་རྩ་བཙུགས་ནི་རྐྱངམ་ཅིག་མེན་པར་ཞིན་ན་ཁྲོམ་གྱི་མ་འོངས་པའི་གི་དོན་ལུ་མཁས་རིག་དང་ལྡན་པའི་གི་གྲོས་སྟོན་པ་སྦེ་ཡང་ཕྱག་ཞུ་ནི་ཨིན་མས། མིང་ཟད་མེད་འདི་རྒྱལ་སྤྱི་ནང་རྒྱུ་དངོས་དང་རྡོ་གཏེར་གྱི་ཚོང་ལཱ་དང་གནད་དོན་ལྟེ་བ་དེ་ལས་གླར་རྒྱུ་ནུས་ཤུགས་དང་འབྲེལ་བའི་འཕྲུལ་རིག་ཚུ་ནང་ཚོང་ལཱ་སྦོམ་སྦེ་འཐབ་མི་GLP་གི་བཀོད་ཁྱབ་གཙོ་འཛིན་འགོ་དཔོན་དང་གཞི་བཙུགས་འབད་མི་ཡང་ཨིན་མས། ཏེ་ལས་སྡེ་དེ་གིས་འཛམ་གླིང་རྒྱལ་ཁབ་ཐེམ་ཐེ་ཁ་ལས་ཕར་US་ཌོ་ལར་ཐེར་འབུམ་120་དེ་ཅིག་ཉེ་བའི་གི་རྒྱུ་དངོས་དང་རྡོ་གཏེར་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་གནས་ཚུལ་གསར་གཏོད་ཅིག་དང་འཁྲིལཝ་ད་མིང་ཟད་མེད་འདི་གཞི་བཙུགས་ཀྱི་འཐུས་མི་དང་པ་སྦེ་བསྐོས་གནང་མི་དེ་གིས་ཁོ་རའི་ཁ་ཐུག་ལས་འབྲུག་གི་གོང་འཕེལ་གྱི་དོན་ལུ་ཁས་ལེན་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐབས་ཇུས་གཞི་བཀོད་ཚུ་ལྷན་ཐབས་འབད་ཡོད་པའི་བརྡ་མཚོན་བཟུམ་ཅིག་ཨིན་ཟེར་བཀོད་ནུག། ཏེ་དེ་སྦེ་བསྐོ་བཞག་གནང་མི་ལུ་མིང་ཟད་མེད་ཀྱིས་བཤད་མི་ནང་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུའི་མ་འོངས་མཐའ་དོན་ལུ་ཐུགས་བཞེད་གནང་མི་དེ་ཡིད་ཆེས་བསྐྱེད་ས་དང་བློ་སྟོབས་ཐོབ་པའི་གཞི་ཅིག་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་དུས་རབས་21པའི་ནང་དྲན་ཤེས་གོང་འཕེལ་གྱི་དཔེ་བཟངམ་ཅིག་ཨིནམ་ད་དེ་གིས་མི་གཞོན་སྐྱེས་ཚུ་ལུ་དོན་དང་ལྡན་པའི་གཡོག་གི་གོ་སྐབས་བྱིན་ཚུགས་པའི་བཟོ་བཀོད་ཚུ་གཞི་བཙུགས་འབད་དེ་འབྲུག་གི་དོན་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་དམིགས་ཡུལ་ཨིན་ཟེར་བཀོད་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་འཆར་གཞི་ནང་ལས་སྡེ་གཙོ་བོ་བདུན་ཚུད་དེ་ཡོདཔ་ད་དེ་ཚུ་ཡང་སོ་ནམ་འཕྲུལ་རིག་དང་ནགས་ཚལ། གནམ་གྲུ་ཐང་། ཤེས་རིག་དང་རིག་རྩལ། དངུལ་འབྲེལ་དང་རྒྱུ་དངོས་འཛིན་སྐྱོང་། གླར་རྒྱུ་ནུས་ཤུགས་དང་འཕྲུལ་རིག། གསོ་བ་དང་འཕྲོད་བསྟེན། དེ་ལས་ཆོས་དང་སེམས་ཁམས་ཚུ་ཨིན་མས། ད་རུང་གཞི་བཙུགས་ཀྱི་འཐུས་མི་དང་པ་གིས་བཤད་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འདི་རྒྱལ་ཁབ་ཀྱི་མཛེས་ཆ་དང་ལྡན་པའི་མཐའ་འཁོར་དང་ལམ་སྲོལ་ཚུ་ཉམས་སྲུང་འབདཝ་དང་འབྲེལ་འབྲུག་མི་ཚུ་གི་དོན་ལུ་མི་སྡེ་དཔལ་འབྱོར་གྱི་གོ་སྐབས་བཟོ་ནི་ཨིནམ་ལས་དེ་ང་རའི་ལྟ་བ་མ་རྩ་གཞི་བཙུགས་ཀྱི་ཐོག་ལས་ཕན་ཐོགས་པའི་གྲུབ་འབྲས་སྟོན་ནི་དང་རྟགས་མཐུན་པས་ཟེར་བཤད་ཅི། གནས་ཚུལ་གསར་བཏོན་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གཞི་བཙུགས་ཀྱི་འཐུས་མི་གཞན་མི་ཚུ་ཤུལ་མའི་ཟླཝ་དག་པ་ཅིག་ནང་གསལ་བསྒྲགས་གནང་འོང་ཟེར་བཀོད་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཡུན་བརྟན་དང་གསར་གཏོད་གོང་འཕེལ་གྱི་ནང་ལུ་དཔེ་སྟོན་བཏུབ་ཅིག་བཟོ་ནི་གི་དོན་ལུ་ཨ་ནི་གཞི་བཙུགས་འབད་མི་འཐུས་མི་ཚུ་དུས་དང་དུས་སུ་འཛོམས་ཞིནམ་ད་ལམ་སྟོན་བྱིན་ཏེ་དེ་ལས་གདོང་ལེན་ཡོད་མི་ཚུ་སེལ་ནི་གི་ཐབས་ལམ་ཚུ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་གི་ལྷོ་ལྟ་ཚེས་བཅུ་འདི་ད་རེས་གུ་རུ་རིན་པོ་ཆེ་གི་མཐོང་གྲོལ་གསརཔ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་མི་དང་བསྟུན་ཏེ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་ནུག། ཉིནམ་གསུམ་གྱི་ཚེས་བཅུ་འདི་ཡང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཚེས་བཅུ་གི་ཉིནམ་མཇུག་ལུ་གུ་རུ་རིན་པོ་ཆེ་གི་མཐོང་གྲོལ་དང་བྱིན་ཅན་གྱི་སྐུ་འཆམ་དེ་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡོདཔ་ཨིན་མས། ཏེ་མཐོང་གྲོལ་ལས་དབང་དང་བྱིན་རླབས་ཚུ་ཞུ་ནི་གི་དོན་ལུ་དད་ཅན་གྱི་མི་སེར་ལེ་ཤ་འཛོམས་ཡོདཔ་ལས་མཐོང་གྲོལ་མཇལ་ཁ་གནང་ནི་གི་དུས་ཡུན་འདི་ཕར་འཕུལ་རྐྱབ་དགོཔ་ཐོན་ནུག། དངུལ་ཀྲམ་ས་ཡ་གསུམ་དང་འབུམ་བདུན་གནས་པའི་མཐོང་གྲོལ་འདི་ཡང་སྒེར་གྱི་མི་ངོམ་ཅིག་གིས་ཞལ་འདེབས་སྦེ་ཕུལ་ཡོདཔ་ད་མི་ངོམ་འདི་གིས་ལྷ་ཁང་འདི་བཞེངས་ནི་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན་མས། རོ་ཨ་རྟག་ར་འདི་ནི་མི་སེར་འདི་གནམ་མེད་ས་མེད་གྱངས་ཁ་མངམ་མངམ་འགྱོཝ་མས་པ། འདི་ཅིག་འབདཝ་ད་ལུ་དོ་རུང་ང་བཅས་མཐོང་གྲོལ་འདི་འབད་བ་ཅིན་འདི་གསརཔ་འབད་ནི་འདི་གིས་གསརཔ་འབདཝ་ད་ལུ་ང་བཅས་སྦྱིན་བདག་ནཱ་གི་སྦྱིན་བདག་ལགས་རྡོ་ཕུ་པདྨ་གི་བཀའ་དྲིན་གྱིས་སྦེ་ཁོ་གི་རྒྱབ་སྐྱོར་གྱི་ཐོག་ལས་འདི་གསརཔ་བཞེངས་མི་འདི་གིས་མི་སེར་ག་ར་གིས་དགོ་མི་འདི་གིས་ལགས། ཨ་ནི་འབདཝ་ད་འདི་ཅིག་མི་སེར་གནམ་མེད་ས་མེད་མངམ་ཚེས་བཅུ་མཇལ་བར་མཇལ་ཡི་ཟེར། ན་ཧིང་འབད་བ་ཅིན་ང་བཅས་ར་མི་དད་སེམས་ཅན་མ་འཛོམས་པས། དུས་ཅི་འབད་བ་ཅིན་ནཱ་གུ་རུ་རིན་པོ་ཆེ་གི་མཐོང་གྲོལ་ཅིག་ཡང་ཡོད་པས། ད་དུས་ཅི་ལོག་ཐབས་གསུམ་ཐབས་ཀྱི་ནང་བྱོན་ཏེ་གིས་ང་བཅས་ག་ར་མི་མང་ག་ར་སྤྲོ་བ་བྱུང་ཡི་ཟེར་ཞུ་ནི། ཚེས་བཅུ་མཇལ་བ་འདི་ཡང་ལོ་ལྟར་བཞིན་དུ་འོང་དོ་པ་ལགས། ང་བཅས་ལགས་འོང་དོ། དེ་འབདཝ་ད་དུས་ཅི་ཧེ་མ་དང་ཕྱདཔ་ད་ལུ་དུས་ཅི་མི་གི་གྱངས་ཁ་འབད་རུང་གནམ་མེད་ས་མེད་མང་སུ་ཅིག་སྦེ་འོང་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ང་ར་འབད་རུང་ད་དུས་ཅི་འབདཝ་ད་ཨ་ནི་མཐོང་གྲོལ་གསརཔ་མཇལ་ནི་གོ་སྐབས་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ང་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་ར་གིས་ར་ཨ་ནི་སྦེ་ཞུཝ་མས་ལགས། མ་གཞི་ཕུན་ཚོགས་གླིང་གི་ཚེས་བཅུ་འདི་སྤྱི་ལོ་2014ལུ་ཉིནམ་གཅིག་གི་དུས་སྟོན་སྦེ་འགོ་བཙུགས་ཡོད་རུང་ན་ཧིང་ལས་ཉིནམ་གསུམ་ལུ་ཡར་སེང་འབད་ནུག། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་དྲུང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཉིནམ་གཅིག་ནང་འཆམ་དང་ཞབས་ཁྲ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་མི་ཚར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་སྐྱིད་ལོ་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ས་གནས་ཀྱི་དཔལ་འབྱོར་གོང་འཕེལ་ནང་ལུ་མི་སྡེའི་འཐུས་མི་ཚུ་གྲལ་ཁར་བཙུགས་ནི་གི་དོན་ལུ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་ཧཱ་བསམ་པའི་ཁ་ལུ་གོ་བསྡུར་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་དེ་ཡང་ལོ་ངོ་འཆར་གཞི་13པ་དང་འབྲེལ་མི་སྡེ་དང་ས་གནས་གཞུང་གི་འགོ་དཔོན་ཚུ་ལུ་མི་སྡེ་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་ཕན་ཐོགས་ཡོདཔ་སྦེ་བཟོ་བཀོད་དང་འཛིན་སྐྱོང་འབད་ནི་གི་དོན་ལུ་ཆ་རོགས་འབད་ནི་གི་དོན་ལས་ཨིན་མས། མི་སྡེ་ཚུ་ལུ་ཁོང་རའི་ས་གནས་ནང་གྲོས་ཐག་བཅད་ནི་གི་ལཱ་ཚུ་འབད་དེ་ཐབས་ལམ་ཚུ་སྟོན་དགོ་པའི་བཤད་ཡོདཔ་ཨིན་མས། ཏེ་ལས་རིམ་ནང་རྒྱལ་ཁབ་ནང་འཁོད་ལས་མི་ངོམ་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ལས་འགུལ་གྱི་གྲོས་འདེབས་ཚུ་གསལ་ཞུ་འབད་ནུག། ལས་ཁུངས་ཀྱིས་མི་སྡེ་གཞི་བཞག་གི་ལས་འགུལ་14གདམ་ཁ་རྐྱབ་ཡོདཔ་ད་དེ་ཚུ་ལུ་མ་དངུལ་རྒྱབ་སྐྱོར་འདི་ཡུ་རོ་པི་ཡན་ཡུ་ནི་ཡན་གྱིས་བྱིན་ནི་ཨིན་མས། གྲུབ་འབྲས་ཐོན་ཏེ་ཡོད་མི་གི་ལས་འགུལ་འདི་ཚུ་ནང་ལུ་དཀའ་ངལ་དང་གདོང་ལེན་འདི་ཚུ་ད་ཨ་ནི་ང་བཅས་ཀྱིས་གདོང་ལེན་མི་ཐོན་ནི་དེ་ལས་ཏེ་སྔོན་འགོག་འདི་ཚུ་ཏེ་ག་དེ་སྦེ་འབད་དེ་སྦེ་ཏེ་མཐར་འཁྱོལ་ཅན་ཅིག་འགྱོ་ནི་ཨིན་ན་གི་ཏེ་ཨ་ནི་ཉམས་མྱོང་བརྗེ་སོར་འབད་དེ་སྦེ་ཏེ་ད་ང་བཅས་ད་ལྟོ་ད་གསརཔ་སྦེ་ཆ་འཇོག་གྲུབ་སྟེ་ཡོད་མི་ལས་འགུལ་འདི་ཚུ་ཏེ་དེ་བ་ཡང་དྲག་སྦེ་མཐར་འཁྱོལ་ཅན་ཅིག་འགྱོ་ནི་གི་དོན་ལས་ཏེ་ང་བཅས་ར་ཉམས་མྱོང་བརྗེ་སོར་འབད་ནི་གི་ཏེ་གཙོ་བོ་ར་ཁོང་དེ་སྦེ་གི་རོགས་གྲུབ་མཐར་འཁྱོལ་ཅན་ཅིག་འགྱོ་མི་འདི་ཚུ་གི་སྤྱན་འབུལ་འདི་ཚུ་ཕུལ། དེ་ནང་ལུ་ང་བཅས་ཀྱི་ད་དཀའ་ངལ་དང་གདོང་ལེན་འདི་ཚུ་སྟབས་བདེ་མ་བདེ་འདི་ཚུ་བརྗེ་སོར་འབད། ཏེ་ད་ཡོན་ཏན་ཕར་ཚུར་སྤེལ་ནི་གི་དཔེ་འབད་བ་ཅིན་ང་བཅས་སྤ་ཆུ་ལས་འོང་ཡི། ང་བཅས་བྱུ་མི་ཆུ་ལས་ད་ང་བཅས་མར་ཊི་ཧའུསི་དང་ད་བྱུ་མི་ཆུ་ཀེམཔ་སའིཊ་གི་ང་ཡོད། དེ་ལས་པདྨ་དགའ་ཚལ་ལོ་ཊསི་དེ་ལས་ཡར་ང་བཅས་ར་གི་པདྨ་དགའ་ཚལ་ལས་ཏེ་ཨ་ནི་བཟུམ་ཇག་རྩེ་འདུག་ལགས། ཏེ་ཨ་ནི་འདི་ཚུ་ང་བཅས་ད་ནཱ་མ་པ་ཨ་ནི་བཟུམ་སྦེ་ཕར་ཚུར་གཅིག་གིས་གཅིག་རིག་པ་གོ་སྐབས་དང་གདོང་ལེན་ཚུ་སྤེལ་ནི་གི་ཏེ་ད་རྒེད་འོག་ཁག་གི་ཏེ་ད་ཁྲི་འཛིན་དང་རྒཔོ་འདི་ཚུ་འདུག་ལགས། ཏེ་ཨ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ང་གི་ལས་རིམ་པོརོ་པོ་ཟལ་འབད་བ་ཅིན་ཨེ་ལོ་ཝེ་ར་གི་ཨིན་ལགས། ཨེ་ལོ་ཝེ་ར་འབད་བ་ཅིན་འདི་ཏོག་ཏོ་འབད་བ་ཅིན་འདི་མི་སེར་འདི་ཚུ་གིས་ད་སྨན་སྦེ་ལག་ལེན་འཐབ། ལ་ལུ་ད་ཤོ་གི་དོན་ལས་སྦེ་རང་གི་ཁྱིམ་ནང་མཛེས་ཆ་གི་དོན་ལས་སྦེ་ལག་ལེན་འཐབ་ཨིན་ལགས། ད་ཨ་ནི་འདི་ད་ང་ར་གི་ད་པོརོ་པོ་ཟལ་འདི་འགོ་བཙུགས་སྦེ་ད་ལོ་གཅིག་དེ་ཅིག་ཡར་སོ་ཡི་ལགས། ད་ད་ལྟོ་འབདཝ་ད་འདི་ད་ང་བཅས་ཀྱི་ས་གནས་གཞུང་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་ར་ཐོབ་འབདཝ་ད་ལུ་ད་ལཱ་འགོ་བཙུགས་ནི་གི་དོན་ལས་ཏེ་ད་རེས་རོགས་སོ་སོ་སོ་རྫོང་ཁག་འདི་ཚུ་གིས་ད་ཁོང་གི་ཡོན་ཏན་འདི་ཚུ་ལྷབ་སྦེ་ད་མ་འཇིགས་པའི་ལཱ་འབད་ནི་གི་དོན་ལས། ད་ང་བཅས་རྫོང་ཁག་ནང་ལས་ཏེ་ཌི་ཛའིན་ཌོ་རིང་འབད་ད་ཨ་ནི་སྦེ་འགོ་བཙུགས་མས་པ་ལགས། དེ་འབདཝ་ད་ང་བཅས་ནང་ལུ་འགྲན་བསྡུར་མ་འདྲཝ་ཅིག་འདི་ག་ཅི་བྱུང་འདུག་ཟེར་བ་ཅིན་ད་ཀོ་མིའུ་ནི་ཊི་ལུ་ཨོ་ནར་ཤིཔ་བྱིན་ཞིནམ་ལས་ཁོང་དང་གཅིག་ཁར་ལཱ་འབད་ནི་གི་མཉམ་འབྲེལ་གྱི་ཨ་ནི་གི་ཅིག་ཏེ་ཨ་ནི་སྦེ་ཌིསི་ཀ་ཤཱན་དང་འགྲན་བསྡུར་གཙོ་བོ་ཅིག་ཨ་ནི་བྱུང་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ད་ཨ་ནཱ་ལས་ང་བཅས་ཡོན་ཏན་ཧ་ལམ་ཅིག་ད་ང་བཅས་རྫོང་ཁག་ནང་ལས་མར་ནཱ་རྒེད་འོག་ནང་འོང་། རྒེད་འོག་ནང་ལས་མི་ཅིག་མི་སེར་གུ་རུབ་ཅིག་གདམ་ཁ་རྐྱབ། ཨ་ནི་སྦེ་མེན་པར་ཞིནམ་ལས་ཏེ་ང་བཅས་མི་འདི་ཚུ་སོཕཊ་ཨ་ནི་ཀོམ་པོ་ནེནཊ་ཟེར་ཞུ་མི་ཨ་ནི་ནང་ལུ་གཙོ་བཏོན་ཏེ་ལཱ་འབད་ནི་ཟེར། ལས་ཁུངས་ཀྱིས་ལས་སྡེ་སྤྱི་བསྡོམས་ཀྱི་ཐབས་ལམ་བརྒྱུད་དེ་ནང་འཁོད་ཀྱི་སྟོབས་ཤུགས་དང་རིག་རྩལ་ཚུ་གཡོག་བཀོལ་ཞིནམ་ལས་དཔལ་འབྱོར་གོང་འཕེལ་བཏང་ནིའི་རྩིས་རྐྱབ་ཨིན་མས། མི་སེར་འདི་ཚུའི་ཁ་ཐུག་ལས་ར་ཏེ་འཆར་གཞི་ཡང་ཁོང་རང་གིས་བརྩམས། དེ་ལས་གཙོ་རིམ་ཡང་ཁོང་འདི་ཚུ་གིས་བྲིས། དེ་ལས་གཞུང་ལྟེ་བ་གི་མ་དངུལ་གྱི་རྒྱབ་སྐྱོར་དེ་ལས་ད་མཁས་མཆོག་གི་རྒྱབ་སྐྱོར་འདི་ཚུ་ཏེ་ཕུལ། ཁོ་རང་གི་འགོ་ཁྲིད་ཐོག་ལས་ར་ཨ་ནི་སྦེ་འབད་ད་པ་ཅིན་དེ་ལས་ཨ་ནི་རྒྱུན་སྐྱོང་གོང་འཕེལ་ཟེར་མི་འདི་ཨ་ནཱ་ལས་ཐོབ་ཚུགས་པས་ལགས། ཏེ་ད་ས་གནས་གཞུང་གིས་འབད་འོང་ཏེ་གཞུང་ལྟེ་བ་གིས་འབད་འོང་གཞུང་གཡོགཔ་འདི་ཚུ་གིས་འབད་འོང་ཟེར་བ་ཅིན་ཁོང་ཚུ་ཊཱནསི་ཕར་འགྱོ་དགོངསམ་ཞུ་འགྱོ་བའི་སྒང་ལས་ག་ར་ཞིག་འགྱོ་བས་ལགས། ཧམ་འགྱོ་འོང་པས་ལགས། ཏེ་མི་སེར་ཁོ་རང་གིས་ར་འབད་ད་པ་ཅིན་ཏེ་ཨ་ནི་ཡུན་བརྟན་གོང་འཕེལ་འདི་ངོ་མ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། དེ་བཟུམ་མའི་ལས་རིམ་ཚུ་ལས་བརྟེན་འཕྲལ་དང་ཕུགས་ཀྱི་མཐའ་དོན་ལུ་གོང་འཕེལ་གྱི་ལས་རིམ་ཚུ་འཕྲོ་མཐུད་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གིས་ཤུལ་མའི་གི་ལོ་10ནང་ལུ་གནམ་སྟོང་གི་གཞི་བཀོད་བརྒྱུད་དེ་གཡོག་གི་གོ་སྐབས་300བཟོ་སྟེ་སྦེ་རྒྱལ་ཁབ་ཀྱི་དཔལ་འབྱོར་ལུ་ཡུ་ཨེསི་ཌོ་ལར་ས་ཡ་150ལྷན་ཐབས་འབད་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་ལས་སྡེ་དེ་ལུ་ད་རེས་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བར་ཆད་བྱུང་དོ་ཡོདཔ་ཨིན་མས། དཀའ་ངལ་འདི་སེལ་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་ལས་སྡེ་འདི་གིས་Telecom and Space Division ཟེར་མི་སྡེ་ཚན་གྱི་ཁ་ཙ་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། གནམ་སྟོང་གི་གཞི་བཀོད་འོག་ལུ་ལཱ་དང་ལས་རིམ་ཚུ་གུ་ལཱ་འབད་མི་བཟོ་རིགཔ་19ཙམ་ཅིག་ཡོདཔ་ད་ལས་སྡེ་གིས་བཀོད་མི་ནང་མི་སྟོབས་དེ་གིས་མི་ལང་པས་ཟེར་ཨིན་མས། ང་བཅས་ཀྱིས་ལོ་ངོ་10གི་རིང་ལུ་ཏེ་དམིགས་ཡུལ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། གནམ་སྟོང་རིག་པ་གི་ཐད་ཁར་ལྷོདཔ་ད་ལུ་ད་ཨ་ནི་དམིགས་ཡུལ་འདི་གནམ་མེད་ས་མེད་སྦོམ་སྦེ་དེ་འབདཝ་ད་ལུ་ང་བཅས་ར་ནང་ལུ་ཏེ་ལཱ་འབད་མི་འདི་ཉུང་སུ་ཅིག་ཡོད། ཏེ་དེ་ཚུ་ག་ར་བཟོ་རིག་པ་འབདཝ་ད་ལུ་ཏེ་མི་འདྲ་མིན་སྣ་ཚོགས་ཀྱི་ཏེ་ང་བཅས་ཀྱི་ད་བསམ་འཆར་འདི་ཚུ་ཉན་དགོཔ་འདི་ཏེ་ཁོང་གི་ཁ་ཐུག་ལས་གྲོས་བསྡུར་འདི་ཚུ་ང་བཅས་ཀྱིས་གཙོ་བོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་སྟེ་ཏེ་ཨ་ནི་གིས་སྦེ་ང་བཅས་ཀྱིས་ད་རེས་ཀྱི་ཞལ་འཛོམས་འབད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་གནམ་སྟོང་གི་ཚན་རིག་དང་འཕྲུལ་རིག་ལུ་བརྟེན་པའི་ཁེ་ཕན་ཚུ་སྤྱོད་ཚུགས་ནིའི་དོན་ལས་སྲིད་དང་དཔལ་འབྱོར་མི་སྡེ་དང་འཕྲུལ་རིག་དེ་ལས་མཐའ་འཁོར་དང་ཁྲིམས་དོན་དང་འབྲེལ་བའི་གནད་དོན་ཚུ་གི་སྐོར་ལས་བསྟུན་གྲོས་འབད་ནུག། སི་པེསི་གི་ལཱ་འབདཝ་ད་ལུ་ད་མ་དངུལ་ཨ་ཙི་ཙམ་ཅིག་གི་དོན་ལས་མེན་མས་པ་ལགས། མ་དངུལ་ལེ་ཤ་དགོ་པས་ལགས། ཨ་ནི་འབད་ནི་གིས་ཏེ་ང་བཅས་ཕོ་རེན་ལས་ཕྱི་རྒྱལ་ཁབ་ལས་ཏེ་ང་བཅས་ཀྱིས་ཨིན་ཝེསི་ཊར་ལེ་ཤ་འཚོལ་དགོ་པས་པ་ལགས། ཏེ་ཨ་ནི་གཞི་འགྱམ་འདི་ད་སྒྲིང་སྒྲི་སྦེ་བཙུགས་ནི་གི་དོན་ལས་ཏེ་འགོ་དང་པ་ར་ག་ཅི་འདི་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱི་རོཌ་མེཔ་ལགས། ཨ་ནི་ང་བཅས་ཀྱིས་ག་ཅི་འབད་དགོ་ག་ཏེ་ག་ཅི་འབད་དགོཔ་འདུག་ག་ག་དེ་སྦེ་སྒྲུབ་ཚུགས་ནི་ཨིན་ན་ཨ་ནི་ཚུ་དགོཔ་འདུག་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་རོགས་ལུ་ད་བརྟེན་ཞིན་ན་ལུ་ཏེ་རོགས་ཀྱིས་ང་བཅས་ལུ་བློ་གཏད་ཞིན་ན་ཏེ་རོགས་ཀྱིས་ང་བཅས་ལུ་ཨ་ནི་བཟུམ་ཨིན་ཝེསི་འབད་ནི་མེན་པ་ལགས། དེ་ལས་འབད་ཙམ་ཅིག་ང་བཅས་ཀྱིས་སི་པེསི་འདི་སྒྲུབ་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་ཏེ་རྒྱལ་སྤྱི་གི་ཏེ་ཁྲིམས་ལུགས་དང་ལམ་ལུགས་འདི་ཚུ་ནང་ལུ་ཡང་ད་ལྟོ་ང་བཅས་ཀྱིས་ཐོ་བཀོད་གྲུབ་གྲུབ་སྦེ་ག་ནི་མིན་ནུག། ཨ་ནི་འབདཝ་ད་དང་པ་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཁྲིམས་ཅིག་བརྩམ་དགོཔ་འདུག། དེ་ལས་ནཱ་ལས་ཕར་ད་ཚུར་འདི་ཏེ་ང་བཅས་ར་རྒྱལ་སྤྱི་གི་ཏེ་ཁྲིམས་ལུགས་ནང་ལུ་ཡང་ཏེ་ང་བཅས་འཛུལ་ཞུགས་འབད་ཞིན་ན་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ལུ་ཏེ་གོ་སྐབས་འདི་ཚུ་ཏེ་ལེ་ཤ་ར་ཐོབ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཁྲིམས་འདི་ཚུ་འབདན་ཏེ་སྒྲིང་སྒྲི་བཟོ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་ཞལ་འཛོམས་དེ་ལས་ཐོབ་པའི་གྲོས་འདེབས་ཚུ་བལྟ་ཞིནམ་ལས་ཧེ་མའི་ཟླཝ་ནང་སྒོ་འབྱེད་འབད་ཡོད་མི་གནམ་སྟོང་གི་གཞི་བཀོད་2034འདི་འགྲུབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཁ་ཙ་ཀ་བཞི་རྒཔོ་ལུ་དུས་ཅི་སྤྱི་ཟླ་དྲུག་པའི་གི་ནང་སྐྱེས་ལོ་50ལང་མི་ཕོ་སྐྱེས་ཅིག་ཤི་རྐྱེན་བྱུང་མི་གི་གནད་དོན་དང་འབྲེལ་ཉེས་བྱ་དངུལ་ཀྲམ་5750བཀལ་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་ལུ་རྒཔོ་འདི་གིས་ཆ་གནས་ཡོད་པའི་གི་སྣུམ་འཁོར་བཏང་ཆོག་པའི་གི་ཆོག་ཐམ་མེན་པར་སྣུམ་འཁོར་བཏང་མི་དང་སྣུམ་འཁོར་ཆུང་བ་གི་ཏེ་འབག་ཆོག་པའི་གི་དོས་ཀྱི་ཚད་གཞི་ལས་བརྒལ་ནུག་ཟེར་ཨིན་མས། རྒཔོ་འདི་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999ཅན་མ་ཚུ་དང་འཁྲིལ་ཉེས་འཛུགས་བཀལ་ཡོདཔ་ཨིན་མས། ཁྲིམས་ཀྱི་འདུན་ས་ལས་རྐྱེན་ངན་དེ་ཆུ་ཡུར་གསརཔ་ཅིག་སྒོ་འབྱེད་འབད་བའི་གི་ཏེ་གཞུང་འབྲེལ་གྱི་ལས་རིམ་ཅིག་གི་སྐབས་བྱུང་ནུག་ཟེར་ཨིནམ་ད་ཏེ་ཚེ་འདས་སོང་མི་ཕོ་སྐྱེས་དེ་གི་བཟའ་ཚང་ཚུ་གིས་རྐྱེན་ངན་དེ་ཤེས་ཅི་མཐོང་ཅི་མེན་པར་རྐྱེན་གྱིས་སྦེ་བྱུང་ཡི་ཟེར་བཤད་ཡོདཔ་ཨིན་མས། ཏེ་ད་རེས་འཁྲུན་ཆོད་དང་འཁྲིལཝ་ད་ལུ་རྒཔོ་དེ་གིས་ཚེ་འདས་ཀྱི་བཟའ་ཚང་ལུ་དངུལ་ཀྲམ་འབུམ་དྲུག་དང་སྟོང་ཕྲག་70རྒུད་འཐུས་སྦེ་བཏབ་ནུག་ཟེར་ཨིན་མས། རྐྱེན་ངན་དེ་ཀ་བཞི་རྒཔོ་དེ་ཏེ་ཕང་ཡུལ་རྒེད་འོག་ནང་ལུ་ཆུ་ཡུར་ཏེ་སྒོ་འབྱེད་འབད་ས་གི་ས་གོ་གི་འགེགས་སྲུང་ནང་ལས་འགྱོ་བའི་སྐབས་བྱུང་ཡོདཔ་ཨིནམ་ད་དེ་སྒང་ལུ་ཁོ་གི་སྣུམ་འཁོར་ནང་ལུ་ཡོད་པའི་གི་ཀཝ་དེ་འགེགས་སྲུང་གུ་ལུ་ཐོགས་ཡོདཔ་ཨིན་མས། དེ་སྒང་ལུ་ཚེ་འདས་སོང་མི་ཕོ་སྐྱེས་དེ་འགེགས་སྲུང་གུ་ལུ་ཡོད་པའི་གི་དར་ཚུ་བཤུབ་པའི་གི་སྒང་ཨིནམ་ད་ཕོ་སྐྱེས་དེ་ས་ཁར་བུད་ཞིནམ་ལས་ཏེ་མགུ་ཏོ་རྩི་ས་གི་གྱང་ཅིག་གུ་ལུ་བརྡུང་དཔ་ལས་ཤི་རྐྱེན་བྱུང་ཡོདཔ་ཨིན་མས། ལོ་གཉིས་ཀྱི་ཧེ་མ་རྩི་རང་ཏེ་མེན་ཌེ་སྒང་རྒེད་འོག་ནང་ལུ་ཏེ་ལུས་ཀྱི་ལྟེ་བ་གཞི་བཙུགས་འབད་ཡོད་མི་ལེགས་ཤོམ་སྦེ་ར་ལཱ་འབད་དོ་ཡོདཔ་ཨིན་མས། ལྟེ་བ་དེ་གིས་ཏེ་ནང་འཁོད་ལས་ཐོན་པའི་གི་རང་བཞིན་གྱི་ཏེ་རྒྱུ་ཆ་ཚུ་ལག་ལེན་འཐབ་སྟེ་སྦེ་ལུས་ལྷམ་བརྒྱད་བཟོཝ་ཨིནམ་ད་ཏེ་དེ་ཚུ་རྩི་རང་རྫོང་ཁག་ནང་འཁོད་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ཡང་བཀྲམ་དོ་ཡོདཔ་ཨིན་མས། ལྟེ་བ་དེ་ སྤྱི་ལོ་2022ལུ་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་ལས་རིམ་ཅིག་སྦེ་རྩི་རང་རྫོང་ཁག་བདག་སྐྱོང་གིས་སྒོ་འབྱེད་འབད་ནུག། སོ་ནམ་གྱི་ལྟེ་བ་འདི་རི་སེར་པོ་སྤྱི་འོག་ནང་ཕུར་པ་མོག་ཏང་གི་ས་ཁར་རྐྱབ་ཡོདཔ་ད་ལྟེ་བ་འདི་ཡང་ཁོ་ར་གིས་རྒྱུན་སྐྱོང་འཐབ་དོ་ཡོདཔ་ཨིན་མས། ལྟེ་བ་འདི་ལས་ཐོན་པའི་ལུད་ཚུ་གི་གྲས་ལས་གཅིག་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་གི་འདབ་མ་ཚུ་སླ་བསྲེ་རྐྱབ་སྟེ་བཟོ་མི་འདི་ཨིནམ་ད་ཕུར་པ་མོག་ཏང་གིས་ལུད་འདི་བཙོང་བཏུབ་ཐལ་མ་ཐལ་བལྟ་བའི་སྒང་ཨིན་མས། ཏེ་ཁོ་གིས་ལུད་འདི་ཁོ་རའི་ཚོད་བསྲེ་ལྡུམ་ར་དང་ཚལ་ལུ་གི་ལྡུམ་ར་ནང་བླུགས་ཞིནམ་ལས་ལྷག་ལུས་འདི་བཙོང་དོ་ཡོདཔ་སྦེ་བཤད་ཅི། ཁོ་གིས་ནོར་གྱི་ལུད་དང་ཅོང་འབུབ་དེ་ལས་ངང་ལག་ཤིང་སླ་བསྲེ་རྐྱབ་སྟེ་བཟོ་མི་ལུད་འདི་ཀེ་ཇི་གང་ལུ་དངུལ་ཀྲམ་45སྦེ་བཙོངམ་ཨིནམ་ད་ད་ལྟོ་ཚུན་ཚོད་ལུད་ཀེ་ཇི་3000ལྷགཔ་ཅིག་བཙོང་ཡོདཔ་ཨིན་མས། मार्केटिङको चाहिँ अहिले हामीलाई त्यति साह्रो प्रब्लम पनि छैन। ལུད་འདི་བཙོང་མ་ཚུགས་པའི་ཚ་གྱང་མིན་འདུག། དེ་འབདཝ་ལས་ང་གིས་ལུད་བཅུད་ཡོདཔ་སྦེ་བཟོ་ནི་གི་དོན་ལུ་གཙོ་བོ་བཏོན་དོ། ཏེ་རྒྱ་གར་ལས་ཐོན་པའི་ལུད་འདི་ཏི་རུ་20སྦེ་ཐོབ་ཨིན་རུང་ཉོ་མི་ཚུ་གིས་འབད་བ་ཅིན་ནཱ་ལུ་བཟོ་མི་ལུད་འདི་བཅུད་ཆེཝ་ལས་ཉོ་མི་མ་ཆད་པར་ཐོནམ་མས། अनि त्यो गर्दाखेरि मलाई अहिले जुन अर्डरहरू एकदम राम्रो छ। ད་རུང་ལྟེ་བ་འདི་གིས་ས་བཅུད་དང་ལྡནམ་སྦེ་བཟོ་ནི་དང་ལུད་བཟོཝ་ད་ལག་ལེན་འཐབ་མི་འབུབ་ཚུ་གསོ་སྐྱོང་འཐབ་སའི་ས་གོ་ཅིག་ཡོདཔ་ད་དེ་ཁར་འབུབ་ལྷམ་པ་གསུམ་ཡོདཔ་ཨིན་མས། ཏེ་ཕུར་པ་གིས་ད་ལྟོ་ཚུན་འབུབ་ཀེ་ཇི་གང་ལུ་དངུལ་ཀྲམ་3000སྦེ་ཀེ་ཇི་30ལྷགཔ་ཅིག་བཙོང་ཡི་ཟེར་བཤད་ཅི། विन्टरमा निकाल्दैन, जुन समर लागेपछि चाहिँ अब हामीले निकाल्दाखेरि चाहिँ अब यिनीहरूको ट्रायल གནམ་དགུན་ལུ་འབུབ་ལེ་ཤ་ཐོན་ནི་ལཱ་ཁག་བཏངམ་ཨིན་རུང་གནམ་བྱཱར་ལཱ་ཁག་མི་བཏང་པས། ཏེ་སྒེར་གྱི་ལས་སྡེ་ཚུ་གིས་ད་ཚུན་ཚར་གཅིག་ར་མ་ཉོ་རུང་གཞུང་གི་ལས་སྡེ་དག་པ་ཅིག་གིས་ཉོ་ཉོ་ས་ར་ཡོད། ཀྲོང་གསར་དང་གསར་སྤང་ལས་གཞུང་གི་ཡིག་ཚང་དག་པ་ཅིག་དང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ལུད་འདི་ཉོ་ཡོདཔ་ཨིན། यो सर्बाङमा पनि अलिकति हामीले उनीहरूलाई यसै प्रोडक्सन गर्ने भनेर अनि अलिकति सर त्यसमा सेल गरेँ सर। ད་རུང་ཕུར་པ་གིས་ཁོ་རའི་ཚལ་ལུའི་ལྡུམ་ར་ནང་ཚལ་ལུ་བུལ་ཡོད་མི་ཚུ་འཇོམས་ཞིནམ་ལས་གཞན་ལུད་དང་འབུབ་སྨན་ཚུ་བཟོཝ་ཨིན་མས། सुगर अनि त्यसमा यिस्ट ལ་ཚལ་ལུ་ཤིང་གི་འདབ་མ་འདི་གུ་རམ་དང་ཕོར་དང་གཅིག་ཁར་སླ་བསྲེ་རྐྱབ་སྟེ་ཧོད་སྦོམ་ཅིག་ནང་ཉུང་ཤོས་ཟླཝ་དྲུག་དེ་ཅིག་དེ་བཞག་དགོ། དེ་ལས་ལུད་འདི་འབུབ་སྨན་སྦེ་ཡང་ལག་ལེན་འཐབ་བཏུབ། དེ་གིས་ཤུལ་མའི་ལོ་ནང་ཚལ་ལུ་གི་ཐོན་ཤུགས་ཡར་དྲག་བཏང་ཚུགས་ནི་དང་ཤིང་འབྲས་མ་འབུ་བར་བཞག་ནི་ལུ་ཡང་ཕན་ཐོགས་ཡོད། यतापट्टि हामीलाई यो सुन्तलाकोलाई फेरि रिब्याक किरा पनि जाँदैन भनेर हामीलाई त्यसमा पनि प्रफिट छ। ཕུར་པ་གིས་སོ་ནམ་གྱི་ལཱ་འབད་མི་གཞན་ཚུ་ལུ་ཡང་ནང་འདྲེན་འབད་ཡོད་པའི་ལུད་ཚུ་མེན་པར་ནང་འཁོད་ལུ་ར་བཟོ་ཡོད་མི་ལུད་ཚུ་ལག་ལེན་འཐབ་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོ་གིས་ལུད་བཟོ་སའི་ལྟེ་བ་དེ་ནང་ཞིབ་འཚོལ་ཚུ་ཡང་འབད་དོ་ཡོདཔ་ལས་སྤུ་ན་ཁ་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་སློབ་ཕྲུག་སྡེ་ཚན་གཉིས་ཀྱིས་དེ་ཁར་ལྟ་བར་ཡང་འོང་ནུག། ཏེ་ཕུར་པ་གིས་འབད་བ་ཅིན་རྫོང་ཁག་བདག་སྐྱོང་གི་རྒྱབ་སྐྱོར་མ་ཆད་པར་འབད་བ་ཅིན་རྩི་རང་རྫོང་ཁག་དང་སྤྱིར་བཏང་འབྲུག་རྒྱལ་ཁབ་འདི་རང་བཞིན་སོ་ནམ་གྱི་རྒྱལ་ཁབ་ཅིག་ལུ་འགྱུར་ཚུགས་ཟེར་མནོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་རཱཇ་མ་སོན་ལྗུམ་འདི་སོ་ནམ་གྱི་ལཱ་འབད་མི་ཚུ་གི་ནང་འཁོད་ཏེ་དངུལ་ཐོག་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོད་པའི་གི་ནང་ལས་ཤར་ཕྱོགས་ཁ་ཐུག་ལུ་ཡོངས་གྲགས་ཆེ་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ཏེ་སྒོམ་དར་རྒེད་འོག་ནང་སོན་ལྗུམ་འདི་ཁེབ་ས་ཆེ་བའི་གི་ཁར་ལུ་འོང་འབབ་ཀྱི་ཐོན་ཁུངས་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ན་ཧིང་རྒྱལ་ཁབ་ནང་ལས་རཱཇ་མ་སོན་ལྗུམ་མེ་ཊིག་ཊོན་350ལྷགཔ་ཅིག་བཏོན་ནུག། ད་རེས་ནངས་པ་མི་ཚུ་སྲནམ་ལྕུམ་བཏོག་ནི་གི་ལཱ་ཚུ་འུ་ཇི་འཐབ་པའི་སྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་སྲནམ་ལྕུམ་འདི་ལཱ་འབད་བའི་སྐབས་བུང་དེ་ཅིག་ར་བཏོན་དགོཔ་མི་ཐོན་མས་ཟེར་ཨིན་མས། ཏེ་གཞན་མི་ལོ་ཐོག་ཚུ་བསྡུ་ཚར་བའི་ཤུལ་མ་མགྱོགས་པ་ར་མེདཔ་ཐལ་དོ་ཡོད་རུང་རཱཇ་མ་སྲནམ་ལྕུམ་འདི་འབད་བ་ཅིན་ཡུན་རིངམོ་སྦེ་བཞག་བཏུབ་ཨིན་མས། དེ་གིས་སྦེ་སོ་ནམ་གྱི་ལཱ་འབད་མི་ཚུ་གིས་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་བཙོང་ཚུགས་ཏེ་འདུག། གཞན་མི་ཚོད་བསྲེ་ཚུ་དང་ཕྱདཔ་ད་སྲནམ་ལྕུམ་འདི་ལུ་ཡུར་མ་དང་ཆུ་བླུག་དགོཔ་མི་ཐོན་པས། ན་ཧིང་ང་གིས་སྲནམ་ལྕུམ་དུམ་གྲ་ཅིག་བཙུགས་ཡོདཔ་ལས་ཀེ་ཇི་40དེ་ཅིག་བསྡུ་ཚུགས་ཅི། ཨིན་རུང་ད་རེས་ལཱ་མང་སུ་སྦེ་འབད་དེ་ཡོདཔ་ལས་ཀེ་ཇི་200དེ་ཅིག་བཏོན་ཚུགས་པའི་རེ་བ་ཡོད། མི་མང་ཤོས་ཅིག་གིས་ར་སྲནམ་ལྕུམ་གྱི་ལཱ་འདི་ཧེ་མ་ལས་འབད་ཡོད་རུང་ང་གིས་དུས་ཅི་རྐྱངམ་ཅིག་འབད་ཡི། ད་རེས་སྲནམ་ལྕུམ་འདི་ས་ཆ་ཨེ་ཀར་2དེ་ཅིག་ནང་བཙུགས་ཏེ་ཡོདཔ་ལས་འོང་འབབ་དངུལ་ཀྲམ་100000དེ་ཅིག་བཟོ་ཚུགས་པའི་རེ་བ་ཡོད། སྲནམ་ལྕུམ་ཀེ་ཇི་རེ་གིས་དངུལ་ཀྲམ་70དང་80དེ་རེ་ཐོབ་དོ་ཡོདཔ་ལས་གཞན་མི་ཚོད་བསྲེ་ཚུ་དང་ཕྱདཔ་ད་བཙོང་མ་ཚུགས་པའི་དཀའ་ངལ་མིན་འདུག། ན་ཧིང་འབད་བ་ཅིན་དངུལ་ཀྲམ་100རེ་ཐོབ་ཅི། ཡུར་མ་ཡང་ཁྲ་ཁྲ་རྐྱངམ་ཅིག་གཡུག་དགོཔ་མ་གཏོགས་གེ་ཛ་བཟུམ་སྦེ་ལཱ་ཁག་མི་བཏང་པས། ང་གིས་སྲནམ་ལྕུམ་འདི་ས་ཆ་ཌེ་སི་མལ་90ལྷགཔ་ཅིག་ནང་བཙུགས་ཏེ་ཡོད། སོ་ནམ་གྱི་ལཱ་འབད་མི་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་ཡང་ས་གནས་ཀྱི་ཚོང་པ་ཚུ་གིས་ཐོན་སྐྱེད་ཚུ་སོ་ནམ་གྱི་ལཱ་འབད་མི་ཚུ་ལས་ཉོ་འབག་སྟེ་ཉེ་འདབས་ལུ་ཡོད་པའི་རྒྱ་གར་གྱི་ཁྲོམ་ཚུ་ནང་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་འཚོ་བའི་གནས་སྟངས་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་གཉའ་རྒོད་འགྲན་བསྡུར་གྱི་མཐའ་དཔྱད་འགྲན་བསྡུར་འོགམ་འདི་ད་རེས་འགོ་འདྲེན་འཐབ་མི་དང་བསྟུན་མཐའ་དཔྱད་འགྲན་བསྡུར་གྱི་དོན་ལུ་གཉའ་རྒོད་དྲག་ཤོས་ལྔ་གདམ་ཁ་རྐྱབ་ནུག། གདམ་འཐུ་གྲུབ་མི་ཚུ་ཡང་ཀྲོང་གསར་དང་སྤུ་ན་ཁ་དེ་ལས་བུམ་ཐང་དང་གསར་སྤང་དེ་བཟུམ་སྦེ་དར་དཀར་ན་གི་གཉའ་རྒོད་ཚུ་ཨིན་མས། མཐའ་དཔྱད་འགྲན་བསྡུར་དེ་གཟའ་ལྷགཔ་གི་ཚེ་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་དང་འབྲེལ་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་ཨིན་མས། མཐའ་དཔྱད་འགྲན་བསྡུར་འོག་མའི་ནང་ཀྲོང་གསར་གྱི་གཉའ་རྒོད་སྦྱིན་པ་ཚེ་དབང་གིས་འགྲན་བསྡུར་དེ་དུས་ཡུན་སྐར་མ་3དང་སྐར་ཆ་6ནང་མཇུག་བསྡུ་སྟེ་ཨང་དང་པ་ཐོན་ཡོདཔ་ད་སྤུ་ན་ཁ་གི་གཉའ་རྒོད་ཀརྨ་འོད་ཟེར་གྱིས་དུས་ཡུན་སྐར་མ་3དང་སྐར་ཆ་11ནང་མཇུག་བསྡུ་སྟེ་ཨང་གཉིས་པ་ཐོན་ནུག། དེ་ལས་བུམ་ཐང་གི་གཉའ་རྒོད་པ་སངས་རྡོ་རྗེ་གིས་དུས་ཡུན་སྐར་མ་3དང་སྐར་ཆ་18ནང་མཇུག་བསྡུ་སྟེ་ཨང་གསུམ་པ་དང་། གསར་སྤང་གི་གཉའ་རྒོད་ཚེ་རིང་ཕུན་ཚོགས་ཀྱིས་དུས་ཡུན་སྐར་མ་3དང་སྐར་ཆ་53ནང་མཇུག་བསྡུ་སྟེ་ཨང་བཞི་པ་ཐོན་ནུག། དེ་བཟུམ་སྦེ་ཨང་ལྔ་པ་དེ་དར་དཀར་ན་གི་གཉའ་རྒོད་མགོནམ་ཚེ་རིང་གིས་ཐོན་ཡོདཔ་ད་ཁོ་གིས་འགྲན་བསྡུར་དེ་དུས་ཡུན་སྐར་མ་5དང་སྐར་ཆ་31ནང་མཇུག་བསྡུ་ཡོདཔ་ཨིན་མས། ཏེ་ང་རའི་ཧེ་མ་གི་ཕོ་རྒནམ་གསུམ་འདི་གིས་ཏེ་སྐབས་དེ་ཕར་རྒྱལ་ནུག་ཟེར་ཞུ་ནི་ལགས། ཏེ་ང་ར་ཡང་རྒྱུ་ཅིག་ས་རྒྱན་སྦེ་ར་འབག་ནི་སྦེ་མནོ་བསམ་ཅིག་བཏང་དོ་ཟེར་ཞུ་ནི་ལགས། ཊོབ་ཕའིབ་ནང་ལུ་ཏེ་ཚུད་ཅི་ལགས། ཏེ་དེ་ནཱ་བུ་ཡོངས་ཀྱི་སྐུ་གཟུགས་དྲིན་ལས་ཏེ་ཨིན་ལགས། ཏེ་ང་ར་རྐྱངམ་ཅིག་གིས་ལྕོགས་གྲུབ་ཀྱིས་མེན་ཟེར་ཞུ་ནི་ལགས། ཏེ་ད་ར་ནཱ་ལས་ཕར་ཡང་ད་ཊོབ་ཕའིབ་ནང་ལུ་ཏེ་ཊེ་རེ་ནིང་དང་ཏེ་ད་ཨང་དང་པ་གཉིས་པ་ཐོན་ནི་གི་དོན་ལུ་ཏེ་འབད་དགོཔ་ལེ་ཤ་འདུག། ཏེ་ཨ་ནི་ཏེ་སྤུ་ན་ཁ་རྫོང་ཁག་གིས་ཏེ་རྒྱབ་སྐྱོར་མ་ཏོག་ཏོ་སྦེ་ར་གནང་འོང་ནི་ཏེ་རེ་བ་ཡོད་ལགས། ཏེ་ང་རའི་ཁ་ཐུག་ལས་ཕའི་ནལ་ནང་ད་རེས་བཟུམ་སྦེ་ར་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ཕུལ་གེ་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་ཚེས་ནང་ལུ་ཏེ་རྒྱལ་དར་འདི་འབག་ཚུགས་པའི་གི་རེ་བ་དང་སྨོན་ལམ་ཡོད། ནཱ་བུ་གིས་རྒྱབ་སྐྱོར་ཧྲིལ་བུམ་སྦེ་ར་མཛད་དགོ། ང་འབད་རུང་ག་དེ་དྲག་དྲག་འབད་ནི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་དྲག་ཤོས་ནང་ལས་དྲག་ཤོས་ཟེར་འདི་ཨ་ནེམ་ཅིག་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་འདི་ཚུདཔ་ཅིག་སྦེ་ང་ར་གི་རེ་བ་ཡང་ཨང་གཉིས་པ་གསུམ་པ་དེ་ཅིག་གི་ད་རེས་ཀྱི་ནང་ཨ་ནེམ་ཅིག་སྦེ་བཏང་ནི་གི་སྦེ་ར་འབད་ཡི། ད་ཨ་ནི་མཇུག་བསྡུ་བའི་ཚེ་ནཱ་བུ་གིས་རྒྱབ་སྐྱོར་ཧྲིལ་བུམ་མཛད། ང་གིས་ག་དེ་དྲག་དྲག་འབད་གེ་ཟེར་ཞུ་ནི་ལགས། ཨིན་རུང་བཀྲ་ཤིས་གཡང་རྩེ་གི་གཉའ་རྒོད་ཚེ་རིང་ཕུན་ཚོགས་ལུ་འབད་བ་ཅིན་གནས་སྟངས་འདི་སེམས་ཕམ་སི་སི་ཅིག་སྦེ་ཐོན་ནུག། དེ་ཡང་ཁོ་གིས་དྲག་ཤོས་ལྔ་གི་དོན་ལུ་དུས་ཡུན་སྐར་ཆ་1གིས་ཚུད་མ་ཚུགསཔ་ཨིན་མས། ཏེ་ཁོ་གིས་སླབ་མི་ནང་ད་རེས་གདམ་ཁ་གྲུབ་མ་ཚུགས་རུང་ཤུལ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་དྲག་ཤོས་10ནང་ལས་དྲག་ཤོས་ལྔ་པ་ནང་ཚུད་མ་ཚུགས་ལགས། དེ་འབད་རུང་ང་སེམས་ཕམ་དགོཔ་དང་བློ་ཕམ་དགོཔ་ག་ནི་ར་མེད་ལགས། ཏེ་ལོ་དུས་ཅི་གོ་སྐབས་མེད་རུང་སང་སྦེ་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་དྲག་ཤོས་10ནང་ལས་དྲག་ཤོས་ལྔ་པ་ནང་ཚུད་མི་འདི་ཚུ་ག་ར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ནི་ཧོ་མ། དྲག་ཤོས་ལྔ་ནང་ཚུད་མི་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། ཏེ་འགྲན་བསྡུར་འདི་འབད་ཡི་འབད་ཡི་ར་ལྗིད་ཚད་ཚུ་ཡར་སེང་འབད་དེ་ཡོདཔ་ལས་ལཱ་ཁག་དང་དོ་འགྲན་ཅན་ཅིག་ལུ་འགྱུར་མས། ད་ལས་ཕར་གཉའ་རྒོད་ཚུ་གིས་འཕྲོད་བསྟེན་ཚུ་བདག་འཛིན་འཐབ་སྟེ་ལེགས་ཤོམ་སྦེ་ར་དོ་འགྲན་འཐབ་ཚུགས་པའི་རེ་བ་ཡོད། རིག་པ་ནང་ཤོས་ནི་རིག་པ་སྒྲིམ་ནི་ཨུམ་ཏུ་ཤེས་ཞུ་ལི་གི་ལགས། འགྲན་བསྡུར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་མཐའ་དཔྱད་འགྲན་བསྡུར་འདི་ཧེང་སྐལ་ར་དོ་འགྲན་ཅན་ཅིག་འོང་ནི་ཨིནམ་ལས་གཉའ་རྒོད་ཚུ་གིས་ཡང་གྲ་སྒྲིག་འབད་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་འདི་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མིང་འཛེག་མི་འདི་དྲན་ཤེས་ཁྲོམ་ཚོགས་གཞི་བཙུགས་ཀྱི་འཐུས་མི་ཅིག་སྦེ་བསྐོས་ཡོདཔ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་ལུ་གནམ་སྟོང་གཞི་བཀོད་ཀྱི་དམིགས་ཡུལ་འགྲུབ་ནི་གི་དོན་ལས་མི་སྟོབས་མ་ལང་པའི་དཀའ་ངལ་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་གཉའ་རྒོད་འགྲན་བསྡུར་གྱི་མཐའ་དཔྱད་འོག་མའི་གི་ནང་ལས་གཉའ་རྒོད་དྲག་ཤོས་ལྔ་གདམ་ཁ་རྐྱབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་གཟིགས་གནང་ཟེར་ཞུ་ནི། ཏེ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ད་འབདན་རན་ར་རན་ཅི་མས་ལགས། ཏེ་དེ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ནི་བ་ཁྱད་དུ་འཕགས་པའི་གི་ཏེ་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་རན་པ་ལུ་ཏེ་ཉིན་གྲངས་ལྔ་ར་ཨིན་ལགས། ཏེ་འབྲུག་རྒྱལ་ཁབ་འདི་དུས་རབས་17པའི་ནང་ལུ་དཔལ་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཟའ་ལུང་མེ་ལུ་ལུང་དང་ལྷོ་ཁྲིམས་མེ་ལུ་ཁྲིམས་བཙུགས་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཅིག་བཟོ་གནང་བའི་ཤུལ་ལུ་ཏེ་སྤྱི་ལོ་17་གི་ལོ་ལུ་ལྷ་ཡི་ལུང་བསྟན་ལས་བྱོན་པའི་དབང་ཆེན་རྗེ་བཙུན་གྱི་རྒྱལཔོ་ཚུ་རིམ་པ་བཞིན་དུ་བྱོན་ཏེ་ཆོས་དང་ལམ་སྲོལ་བཟང་པོ་ཚུ་ཕ་རྒྱུད་བུ་རྒྱུད་སྦེ་ཉམས་མ་བཅུག་པར་འཛམ་གླིང་ནང་ལུ་སྙན་གྲགས་ཆེ་བའི་རྒྱལ་ཁབ་རང་དབང་ཅན་གྱི་རྒྱལ་ རྒྱལ་ཁབ་ཅིག་སྦེ་གནས་ཏེ་ཡོད། དུས་ཅི་རྒྱལ་ཡོངས་དུས་ཆེན་ཐེངས་117་པ་འདི་ཏེ་བརྩི་སྲུང་ཞུ་ནི་རན་དོ་ཡོདཔ་ལས་འབྲུག་མི་བསོད་ནམས་ཅན་ཡོངས་ལུ་བཀྲ་ཤིས་བདེ་ལེགས་དང་མི་དབང་རིམ་བྱོན་རྣམས་ལུ་སྒོ་གསུམ་གུས་པའི་སྒོ་ལས་བཀའ་དྲིན་གྱི་དུས་ཞུ་ནི་ཨིན། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡོངས་དུས་ཆེན་བཀྲ་ཤིས་བདེ་ལེགས་ཡོད། བསམ་དོན་ཀུན་འགྲུབ་ Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19་དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་ Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277 དང་77445544 དེ་ལས་ཀླད་ཀོར་2339094 དེ་བཟུམ་སྦེ་ info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་སྐྱོང་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་སྤྱི་ཚེས་13་དྲོ་པ་ཆུ་ཚོད་8དང་སྐར་མ་30ལས་ཉིནམ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་1711508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སེ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སེ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སེ་ཊ་ཡར་འདི་ཐོབ་མ་ཚད་གལ་སྲིད་སེ་ཊ་ཡར་འདི་ཚར་གཅིག་10འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000འདི་ཏེ་འཐུས་ཚང་གི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སེ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་ནི་ སེར་ཁེར་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སེར་ཁེར་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བྱོན་པ་ལེགས་སོ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་རྒྱལ་ཡོངས་དུས་ཆེན་117པའི་གི་དོན་ལུ་དམིགས་བསལ་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་འདི་ཨིན་པ་ཅིན་ང་བཅས་རའི་གི་འགོ་བཙུགས་པའི་གི་རྒྱལ་ཁབ་ཆུང་ཀུ་ཅིག་འདི་རྒྱལ་བརྒྱུད་ཀྱི་རིང་ལུ་དབུ་མ་བརྙེས་པའི་གི་ཧེ་མ་ལུ་རྒྱལ་ཁབ་ནང་ལུ་མི་སྡེ་འཚོ་བའི་གི་གནས་སྟངས་ལས་བཅད་རུང་རྒྱལ་ཁབ་གོང་འཕེལ་གྱི་གཞི་རྟེན་མཐུན་རྐྱེན་ཚུ་ལས་བཅད་རུང་ག་དེ་སྦེ་སྡོད་ནུག་ག་ཅིག། དེ་བ་ཡང་ཁག་ཆེཝ་ཅིག་མི་དབང་བརྒྱུད་འཛིན་གྱི་རྒྱལ་པོ་རིམ་བྱོན་འདི་ཚུ་དབུ་བརྙེས་ཞིནམ་ལས་ཚུར་ང་བཅས་རའི་གི་རྒྱལ་ཁབ་ནང་རྒྱལ་ཁབ་གོང་འཕེལ་གྱི་གོམ་པ་མདུན་དུ་སྤོ་སྟེ་གི་སྦེ་ད་རེས་བཟུམ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ནང་ལུ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ཐལ་ཏེ་ཡོད་ག་གོ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་མི་རྗེ་བློན་ཆེན་ནཱ་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་ལས་རིམ་ནང་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་མ་གཞི་ལས་རིམ་གཟིགས་མི་ག་ར་གིས་མཁྱེན་ལགས། རྒྱལ་ཡོངས་དུས་ཆེན་ཟེར་བའི་སྒང་ལས་ཨིན་རུང་ཡང་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་དུས་ཚོད་ཀྱི་རིམ་པ་དང་འཁྲིལ་བཅུད་བསྡུ་ཚུགསཔ་ཅིག་སྦེ་ལས་རིམ་ཅིག་ནཱ་ལས་མར་ཕུལ་འོང་ཟེར། དེ་གི་དོན་ལུ་ང་ར་གི་དྲི་བ་དང་པ་འདི་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུ་དབུ་མ་བརྙེས་པའི་གི་ཧེ་མ་ལུ་རྒྱལ་ཁབ་ཀྱི་གནས་སྟངས་ཅིག་ག་དེ་སྦེ་སྡོད་ནུག་ག་ཟེར་མི་ཅིག་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་དང་དེ་ནང་གཉིས་ལས་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་གོ་སྐབས་ཨ་ནེ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་གི་འབྲུག་མི་ཡོངས་དང་ལྷག་པར་དུ་རྒྱང་མཐོང་ནང་ཏེ་ད་རེས་ཀྱི་ལས་རིམ་གཟིགས་གནང་མི་ཆ་ཁྱབ་ལུ་ག་ར་ལུ་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་117གྱི་སྐབས་ལུ་ཏེ་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུ་དབུ་མ་བརྙེས་པའི་གི་ཧེ་མ་གི་གནས་སྟངས་ག་དེ་སྦེ་འདུག་ག་ཟེར་ང་ར་གིས་དེ་སྦེ་མནོ་བསམ་བཏང་འབདཝ་ད་ལུ་མ་པ་འདི་ཏེ་རྒྱལ་རབས་ཀྱི་མཁས་མཆོག་ཚུ་གིས་རྣམ་པ་སྣ་ཚོགས་ཏེ་དེ་སྦེ་གསུང་ནི་འདུག་ཟེར་ཞུ་ནི། ཏེ་ལ་ལུ་གིས་འདི་ང་བཅས་ར་གི་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་ནང་འཁྲུག་དང་སྟབས་མ་བདེཝ་གནམ་མེད་ས་མེད་ཡོདཔ་བཟུམ་སྦེ་སླབ་ནི་འདུག། ལ་ལུ་གིས་འདི་དེ་བཟུམ་ཚུ་མེད་ཟེར་ཏེ་སླབ་མི་ཐོནམ་མས་ཟེར་ཞུ་ནི། ཨིན་རུང་ང་ར་གི་སེམས་ཁར་ག་དེ་སྦེ་ཤརཝ་སྨོ་ཟེར་བ་ཅིན་ང་བཅས་ར་གི་ཞབས་དྲུང་ངག་དབང་རྣམ་རྒྱལ་དགོངས་པ་རྫོགས་ཞིནམ་ལས་1651ལས་ཏེ་1907 ང་བཅས་ར་རྒྱལ་བརྒྱུད་ཀྱི་རིང་ལས་འགོ་མ་བཙུགས་ཚུན་ཚོད་ཏེ་བསྡོམས་ཏེ་ད་ལོ་འབད་བ་ཅིན་256འདུག་ཟེར་ཞུ་ནི། ཨ་ནི་256གི་ནང་འཁོད་ནང་ལུ་ད་ང་བཅས་ར་གི་སྲིད་ཀྱི་རྒྱལ་ཁབ་ནང་ལུ་སྲིད་ཀྱི་དབུ་ཁྲིད་འདི་སྡེ་སྲིད་ཨིན་མས། འབྲུག་སྡེ་སྲིད་ཨིན་མས། འབྲུག་སྡེ་སྲིད་59ཏེ་སོང་ཨིན་མས་ཟེར་ཞུ་ནི། མི་ལོ་256ནང་ལུ་ང་བཅས་སྡེ་སྲིད་ར་བསྡོམས་ཏེ་59ཏེ་དེ་སྒང་ཐོནམ་ད་ལུ་ཏེ་རྩིས་ཕབ་པ་ཅིན་སྤྱི་སྙོམས་སྦེ་སྡེ་སྲིད་རེ་རེ་གིས་ལོ་བཞི་དེ་ཅིག་གིས་ཡང་ལྷགཔ་སྡོད་ནི་མ་ཐོབ་པས་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་སྲིད་ཀྱི་དབུ་ཁྲིདཔ་འདི་དེ་སྒང་ཏེ་དེ་བཟུམ་ཅིག་སོང་སྟེ་རྐྱབ་ཅི་རྐྱབ་ཅི་ཡར་སོངམ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ར་གི་དབུ་ཁྲིད་ར་སྒྲིང་སྒྲིང་མེད་པ་ཅིན་ཏེ་རྒྱལ་ཁབ་ཀྱི་ཏེ་འཆར་གཞི་གོང་འཕེལ་གྱི་ལཱ་འདི་ཏེ་ག་དེ་སྦེ་ལེགས་ཤོམ་སྦེ་འགྱོ་ནི་སྨོ་ཟེར་ང་ར་གི་སེམས་ཁར་དེ་སྦེ་མནོཝ་མས་ཟེར་ཞུ་ནི། ཏེ་དེ་སྒང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྲིད་ཀྱི་ཐད་ཁར་ལྷོདཔ་ད་ལུ་འགོ་ཁྲིདཔ་ཟེར་རུང་དབུ་ཁྲིདཔ་ཟེར་རུང་འབྲུག་སྡེ་སྲིད་ཨིན་མས། དེ་འབདཝ་ད་ལུ་ཏེ་དཔོན་སློབ་དང་རྫོང་དཔོན་ཚུ་གི་གྲལ་ཁ་ལས་ཏེ་སྡེ་སྲིད་འདི་ག་དེ་སྦེ་བཀོད་ན་ཏེ་ཡང་ཁྲིམས་མེདཔ་མས། ཡང་ལམ་ལུགས་ཡང་ཏེ་གསལ་ཏོག་ཏོ་སྦེ་འདི་ང་གིས་འདི་མ་མཇལ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྡེ་སྲིད་མང་སུ་དེ་ཅིག་ཐོན། ཏེ་སྡེ་སྲིད་ཚུ་གིས་ཏེ་སྤྱི་སྙོམས་སྦེ་རྩིས་ཕབ་ད་ལུ་ཏེ་གམ་སྡོད་ནི་མ་ཐོབ་པས། སྡོད་ནི་མ་ཐོབ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་སྐྱིད་སྡུག་ཏེ་བལྟ་སྟེ་གིས་སྦེ་མི་སེར་གྱི་རེ་བ་རེ་ཆེ་ཚུ་འགྲུབ་མ་ཚུགས་པས། ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་འཆར་གཞི་གོང་འཕེལ་ལུ་གཙོ་བོ་བཏོན་མ་ཚུགས་ཟེར་ཞུ་ནི། ཁྱད་པར་སྦོམ་ཤོས་འདི་ཏེ་ང་ར་གིས་ད་ཨ་ནེ་སྦེ་མཐོངམ་མས་ཟེར་ཞུ་ནི། ལགས། རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གིས་སྦེ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ར་འོང་ཡི་ག་ཟེར་མི་ཅིག་མི་ཅིག། ད་ང་བཅས་ར་གི་རྒྱལ་ཁབ་ནང་ལུ་1917ལས་ཏེ་འགོ་བཙུགས་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་བརྒྱུད་ཀྱི་རིང་ལུགས་འགོ་བཙུགས་ཚར་ཞིནམ་ལས་ཏེ་ཨ་ནི་འགྱུར་བ་སྦོམ་ཤོས་འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་རང་དབང་རང་བཙན་འདི་འབདན་ཏེ་ཨ་ནི་སྒྲིང་སྒྲིང་སྦེ་བདག་འཛིན་འབད་ཚུགསཔ་ཅིག་ཟེར་ཞུ་ནི། ད་ཨ་ནི་རང་དབང་རང་བཙན་འདི་ཁག་ཆེ་དགོ་མི་འདི་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་གི་ལས་ལྷགཔ་མེད། ཏེ་མི་རློབས་ཡང་ག་མེད། དེ་སྒང་ཡང་ག་མེད། སྐོབས་སུ་ཅན་གྱི་རྒྱལ་ཁབ་ཨིན། ཏེ་དེ་སྒང་ང་བཅས་ར་གི་ད་འཛམ་གླིང་ནང་ལུ་སྟོབས་ཤུགས་ཅན་གྱི་རྒྱལ་ཁབ་ཀྱི་རྒྱལ་ཁབ་གཞན་མི་ཚུ་གིས་ཏེ་རང་དབང་རང་བཙན་འདི་ཏེ་ཁོང་གིས་སྦེ་ལེན་ཏེ་གིས་སྦེ་ཏེ་སྟོབས་ཤུགས་ཅན་གྱི་རྒྱལ་ཁབ་ཀྱི་ཏེ་དབང་འདི་འཛམ་གླིང་རྒྱལ་ཁབ་ཧ་ལམ་ཅིག་ནང་ཁྱབ་ཚར་ཡི་ཟེར་ཞུ་ནི། ད་དཔྱེ་འབད་བ་ཅིན་ཏེ་སྟོབས་ཤུགས་ཅན་གྱི་རྒྱལ་ཁབ་དེ་སྒང་འདི་ཏེ་ཆེ་ཤོས་འདི་བྲི་ཊིཤ་མས། བྲི་ཊིཤ་གིས་འདི་ཏེ་གསུམ་ཆ་གཉིས་འཛམ་གླིང་ནང་ལས་རྒྱལ་ཁབ་གསུམ་ཆ་གཉིས་འདི་ཁོང་གི་ཏེ་དབང་ལུ་ཚུད་ནུག་ཟེར་ཞུ་ནི། ཏེ་ག་ར་གིས་མཁྱེན་དོ་བཟུམ་སྦེ་དེ་སྒང་རྒྱ་གར་རྒྱལ་ཁབ་ཡང་ཏེ་བྲི་ཊིཤ་ཨིན་ཌི་ཡ་གིས་སྐྱོང་སྟེ་ཡོད། ཏེ་ང་བཅས་ཀྱིས་ཏེ་ཁོང་དང་གཅིག་ཁར་འབྲེལ་བ་འཐབ་དགོཔ་ཐལ་ཡི། ཕྱག་དང་ཡང་གནང་དགོཔ་ཐལ་སོ་ཡི་ང་བཅས་ཀྱིས། ད་ཨ་ནི་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རང་དབང་རང་བཙན་ཡང་ཏེ་རོགས་ལུ་ཤོར་སོ་ཡི་ཟེར་ཞུ་ནི། ཏེ་འདི་གི་ཤུལ་ལས་ད་རྒྱ་གར་རྒྱལ་ཁབ་བྲི་ཊིཤ་རྒྱལ་ཁབ་རྐྱངམ་ཅིག་མེན་པས། རྒྱ་གར་ཡང་རང་དབང་རང་བཙན་ཐོབ་ཞིནམ་ལས་ཏེ་རྒྱ་གར་གནམ་མེད་ས་མེད་རྒྱལ་ཁབ་སྦོམ་ཨིན། ཡར་ལས་རྒྱ་ནག་ཨིན་མས། རྒྱ་ནག་གནམ་མེད་ས་མེད་སྦོམ་ཨིན་མས། ཏེ་རྒྱལ་བརྒྱུད་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་འདི་རང་དབང་རང་བཙན་སྦེ་ཏེ་སྡོད་མི་འདི་ཨ་ནི་གྲུབ་འབྲས་སྦོམ་ཤོས་ཅིག་ར་ཏེ་འགྱུར་བ་སྦོམ་ཤོས་ཅིག་ར་ཏེ་ཨ་ནི་སྦེ་མནོ་བསམ་བཏང་དོ་ཟེར་ཞུ་ནི། ཏེ་དེ་ལས་གཅིག་འདི་ཏེ་ང་བཅས་ར་གི་ཏེ་ངོ་རྟགས་ཨིན་མས། རྒྱལ་ཁབ་ཆུང་ཀུ་སྦེ་མི་རློབས་ཆུང་ཀུ་ལས་ཉུང་སུ་ཅིག་གིས་ལྷགཔ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་གནམ་མེད་ས་མེད་ཁག་ཆེ། ད་རྒྱལ་བརྒྱུད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ད་ལུང་ཕྱོགས་ལུང་ཕྱོགས་ནང་ལས་ཕར་ཏེ་ང་བཅས་མི་རིགས་མ་འདྲཝ་ཡོད་དེ་ར་འབད་ས་ཅིག་རུང་རྒྱལ་ཡོངས་ཀྱི་ངོ་རྟགས་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་བདག་འཛིན་མཛད་གནང་སྟེ་གིས་སྦེ་ཏེ་ད་རེས་འབདཝ་ད་ལུ་ཏེ་ང་བཅས་ར་གི་ལམ་ལུགས་སྲོལ་ཏེ་ག་ཅི་གི་ཐད་ལས་འབད་རུང་ཏེ་ལམ་ལུགས་སྲོལ་ཁ་སྐད་གྱོན་ཆས་ཏེ་དེ་ལས་ཏེ་ང་བཅས་ར་གི་ཁྱད་ཆོས་བཟངམ་ཚུ་བརྩི་མཐོང་ཚུ་ག་ར་ཏེ་ལེགས་ཤོམ་ཏེ་ཡོད་མི་འདི་ཏེ་གཙོ་བོ་ར་རྒྱལ་བརྒྱུད་ལས་བརྟེན་ནི་ཨིན། ཨ་ནི་གིས་ཡང་ང་བཅས་ར་ལུ་ཕན་ཐོགས་པའི་ཁར་ཏེ་ང་བཅས་ར་གི་རང་དབང་རང་བཙན་ལུ་ཕན་ཐོགས་ཟེར་ཞུ་ནི། ཏེ་གསུམ་པ་ཟེརཝ་ད་ལུ་མི་སེར་གྱི་བར་ན་གཅིག་མཐུན་དང་ཞི་བདེ། ད་རྒྱལ་བརྒྱུད་ཀྱི་ལམ་ལུགས་འགོ་བཙུགས་ཞིནམ་ལས་ཚུར་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ང་བཅས་མི་སེར་ཚུ་དགའ་ཏོག་ཏོ་སྐྱིད་ཏོང་ཏོ་གཅིག་མཐུན་གྱི་ཐོག་ལས་སྦེ་ཏེ་ཞི་བདེ་གི་ཐོག་ལས་སྦེ་ཏེ་སྡོད་ནི་ཐོབ་ཅི་ཟེར་ཞུ་ནི། ཏེ་དེ་ལས་ང་བཅས་ར་གི་ཏེ་མི་དབང་རྒྱལཔོ་རིམ་བྱོན་ཚུ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཡང་ཏེ་འཆར་གཞི་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་གོམ་པ་མདུན་དུ་ཏེ་སྤོ་ཚུགསཔ་ཅིག་ཟེར་ཞུ་ནི། ཏེ་དེ་ཡང་ཏེ་ད་རེས་ནངས་པ་ཏེ་ང་བཅས་ར་གི་རྒྱལ་ཁབ་འདི་ག་དེ་ཅིག་ཏེ་གནམ་ལོང་སྟེ་གིས་སྦེ་ཏེ་འཆར་གཞི་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ག་ཏེ་ལྷོད་ཅི་ག་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ད་རེས་རྒྱལ་ཡོངས་དུས་ཆེན་117པ་འདི་བརྩི་སྲུང་ཞུ་འབདཝ་ད་ལུ་ག་ར་གིས་མི་དབང་མངའ་བདག་རིམ་བྱོན་ཚུ་གི་མཛད་བྱ་དང་མཛད་ཤུལ་ཚུ་སེམས་ཁར་དྲན་ཏེ་གིས་སྦེ་ཏེ་སྨོན་ལམ་བཏབ་ནི་ཡོད་རུང་དེ་ལས་བཀའ་དྲིན་བསམ་ནི་ཡོད་རུང་ ག་ནི་བ་སྐལ་བ་བཟང་བའི་གི་དུས་སྟོན་དུས་ཆེན་ཁྱད་པར་ཅན་འདི་རྒྱལ་ཡོངས་དུས་ཆེན་འདི་ཨིན་པས་ཟེར། ཨིནམ་ད་ལུ་མི་དབང་རིམ་བྱོན་ཚུ་གི་མཛད་བྱ་དང་མཛད་ཤུལ་ཚུ་བསམ་གྱིས་མ་ཁྱབ་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ཞུ་དགོ་ཞུ་ཡང་མི་ཚར། དུས་ཚོད་ཀྱིས་ལང་མི་ཚུགས་པས། ཨིན་ཏེ་གིས་སྦེ་འབད་རུང་ཡང་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གིས་སྦེ་བཀའ་དྲིན་སེམས་ཁར་དྲན་ཏེ་གིས་སྦེ་བརྩི་སྲུང་ཞུ་དགོ་པ་ཅིན་ག་ཅི་ར་མཛད་བྱ་ག་ཅི་ར་སེམས་ཁར་དྲན་ཏེ་གིས་སྦེ་བརྩི་སྲུང་ཞུ་དགོཔ་ཡོདཔ་སྦེ་གཟིགསཔ་མས་ག་ཟེར་མི་ཅིག། མ་པ་ད་ཅི་ཞུ་དོ་བཟུམ་ཨིན། དང་པ་ར་ང་བཅས་ར་འབྲུག་རྒྱལ་ཁབ་ཟེར་མི་འདི་ཆུང་ཀུ་ཅིག་གིས་ལྷག་མེད་རུང་སྐོབས་སུ་ཅན་གྱི་རྒྱལ་ཁབ། རྒྱུ་སྟོབས་ཀྱི་ཐད་ལས་འབད་རུང་ག་མེད་དེ་ར་འབད་ཟེར་ཅི་རུང་རང་དབང་རང་བཙན་འདི་རོགས་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རྒྱལ་སྤྱི་ནང་ལུ་རོགས་རྒྱལ་ཁབ་གཞན་དང་འདྲ་འདྲ་སྦེ་ཡོད་མི་འདི་ང་བཅས་ག་ར་བཀའ་དྲིན་བསམ་དགོ་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ངོ་རྟགས་འདི་ཏེ་ངོ་རྟགས་ཟེརཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཆུང་ཀུ་ཅིག་གིས་ལྷག་མེད་མི་རློབས་ག་མེདཔ་ལས་བརྟེན་ཏེ་གིས་སྦེ་ངོ་རྟགས་འདི་གནམ་མེད་ས་མེད་ཁག་ཆེ། ད་འདི་གི་ངོ་རྟགས་ཀྱི་རྩ་བ་འདི་ར་ང་བཅས་ར་གི་ཏེ་དཔལ་ལྡན་འབྲུག་པའི་གི་ཏེ་ད་སྒྲིག་ལམ་ཆོས་གསུམ་ཨིན་མས། དེ་ནི་ཏེ་གོང་ལས་གོང་དུ་འཕེལ་ཏེ་ཡོད། ཏེ་ཨ་ནི་ང་བཅས་ཀྱིས་བཀའ་དྲིན་བསམ་དགོ་ཟེར་ཞུ་ནི། གསུམ་པ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ཚུ་ག་ར་གཅིག་མཐུན་གྱི་ཐོག་ལས་སྦེ་ཞི་བདེ་ལུ་མངའ་སྟེ་གིས་སྦེ་ཏེ་སྡོད་ཚུགས་མི་འདི་བཀའ་དྲིན་བསམ་དགོ་ཟེར་ཞུ་ནི། ཏེ་འདི་གི་ཤུལ་ལས་འདི་ད་ང་བཅས་འཆར་གཞི་གོང་འཕེལ་གྱི་ལམ་མས། ད་རེས་འབདཝ་ད་ལུ་ཏེ་མཐའ་ཟུར་གྱི་གཡུས་ཅིག་ནང་ལུ་ཡང་ཏེ་མཐའ་ཟུར་གྱི་གཡུས་ཅིག་ག་རི་ལམ་མ་ཡོད་མི་གི་གཡུས་མེན་ལགས། ད་ཟམ་ག་ཏེ་ཡང་ཏེ་ཟམ་རྐྱབ་སྟེ་ཡོད། ག་ཏེ་ཡང་ལམ་ལྷོད་དེ་ཡོད། ག་ཏེ་ཡང་སློབ་གྲྭ་ཡོད། ག་ཏེ་ཡང་སྨན་ཁང་ཡོད། ང་བཅས་ར་གི་ན་གཞོན་ནང་ལུ་ཚུ་ཆ་མཉམ་རིན་མེད་སྟོང་པ་གི་ཐོག་ལས་སྦེ་ཏེ་སློབ་གྲྭ་ནང་འགྱོ་རུང་འདྲ་སྨན་ཁང་ནང་འགྱོ་རུང་འདྲ། ཏེ་དེ་ལས་ང་བཅས་ར་གི་ད་ཡར་རྒྱས་གོང་འཕེལ་ཏེ་དཔལ་འབྱོར་གྱི་ཐོག་ལས་འབད་རུང་འདྲ་འགྲོ་དགོ་འགྲོ་དགོ་སྦེ་ཏེ་ཡར་རྒྱས་གོང་འཕེལ་ཐལ་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་འདི་གནམ་མེད་ས་མེད་ཏེ་ལེགས་ཤོམ་འགྱོ་མི་འདི་གཙོ་བོ་ར་ང་བཅས་ར་གི་ཏེ་རྒྱལཔོ་རིམ་བྱོན་གྱི་ཏེ་སྐུ་དང་གྲིབ་མ་ལས་བརྟེན་ནི་ཨིན་ཟེར་ཞུ་ནི། ད་ཡར་རྒྱས་གོང་འཕེལ་ཟེརཝ་ད་ལུ་ཏེ་གྲུབ་འབྲས་འདི་གནམ་མེད་ས་མེད་ལེགས་ཤོམ་སྦེ་ཐོན་ཡི། ཐོནམ་ད་ལུ་ང་བཅས་ཀྱིས་སེམས་ཁར་བཞག་དགོ་མི་འདི་རྒྱལ་ཁབ་འདི་ཏེ་སྐོབས་སུ་ཅན་གྱི་རྒྱལ་ཁབ་ཟེརཝ་ད་ལུ་ཨིན་མི་ཁར་ཏེ་མི་རློབས་ག་མེད། ཏི་རུ་འབད་བ་ཅིན་ཏེ་ག་མེད་ལགས། མེད་དེ་ར་འབད་ཟེར་ཅི་རུང་རྒྱལཔོ་རིམ་བྱོན་ཚུ་གིས་ཡོད་མི་ཚུ་ལེགས་ཤོམ་སྦེ་ཏེ་བདག་འཛིན་མཛད་གནང་སྟེ་གིས་སྦེ་མི་སེར་གྱི་སྐྱིད་སྡུག་གཟིགས་གནང་སྟེ་གིས་སྦེ་ཏེ་ང་བཅས་གོང་འཕེལ་ཏེ་གོམ་པ་མདུན་དུ་སྤོ་སྟེ་གིས་སྦེ་གོང་འཕེལ་ཐལ་མི་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་འདི་གིས་མ་ཚད་པར་འདི་ཚུ་གི་ཕྱག་ལཱ་མཛད་གནང་བ་ད་ལུ་རོགས་དབུ་ཁྲིད་གཞན་དང་མ་འདྲཝ་སྦེ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ད་གོང་འཕེལ་གྱི་ལྟ་བ་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་ཟེར་བཀའ་གནང་སྟེ་གིས་སྦེ་ཨ་ནི་ལྟ་བ་དང་འཁྲིལ་ཏེ་གིས་སྦེ་ང་བཅས་རྒྱལ་ཁབ་གོང་འཕེལ་ཏེ་ཐལ་མི་འདི་ང་བཅས་འདི་ག་ཅི་ཨིན་མི་ཅིག་ཕྱིའི་རྒྱལ་ཁབ་ལས་ཕར་སྡོད་མི་གི་མཁས་མཆོག་ཚུ་གིས་གནམ་མེད་ས་མེད་ཡིད་ཆེས་ཏེ་ཡོད་ཟེར་ཞུ་ནི། ད་འཕྲོ་ནེམ་འདི་ར་འདི་གུ་རིགས་བསྒྲེས་ཏེ་ར་ཞུ་དགོ་ནི་མས་ཟེར། ད་རེས་འཛམ་གླིང་ནང་ལུ་ང་བཅས་ར་གི་རྒྱལ་བརྒྱུད་ཀྱི་རིང་ལུགས་ཡོད་པའི་གི་རྒྱལ་ཁབ་དག་ཅིག་བ་བརྒལ་མིན་འདུག་ཟེར། དག་ཅིག་ཡོད་པའི་གི་ནང་ལས་ག་ར་གི་ཞལ་ལས་འདི་ར་གསུངམ་ཨིན་པས་ལགས། འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་ཀྱི་རིང་ལུགས་འདི་གཞན་དང་མ་འདྲཝ་ཅིག་ཨིན་ཟེར། ད་རེས་འཛམ་གླིང་གཅིག་གྱུར་འགྱོ་བའི་གི་ནམ་དུས་ནང་ལུ་རྒྱལ་ཁབ་གོང་འཕེལ་འདི་མི་སྡེ་དཔལ་འབྱོར་གོང་འཕེལ་འདི་གནམ་མེད་ས་མེད་ཁག་ཆེཝ་མས་ཟེར། ཨ་ནི་འབདཝ་ད་མི་སྡེ་དཔལ་འབྱོར་གོང་འཕེལ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་རྒྱལ་བརྒྱུད་ཀྱི་རིང་ལུགས་ཡོད་མི་ལས་བརྟེན་ཏེ་གིས་སྦེ་འདི་གི་ཕན་ཐོགས་དང་ཕན་རླབས་ཚུ་ག་དེ་སྦེ་ར་བྱུང་སྟེ་ཡོད་ག་ཟེར་མི་ཅིག། དང་པ་ར་ད་ང་བཅས་ར་གི་རྒྱལ་བརྒྱུད་ཀྱི་རིང་ལུགས་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་རྒྱལ་ཁབ་ཀྱི་རྒྱལ་སྤྱི་ནང་ལུ་མིང་གཏམ་གནམ་མེད་ས་མེད་ཏེ་ཐོབ་སྟེ་ཡོད་ཟེར་ཞུ་ནི། ད་རྒྱལ་སྤྱི་ནང་ལུ་ཤེས་མི་གིས་ད་མ་ཤེས་མི་གིས་དང་པ་ར་མ་ཤེས་མི་གིས་ཏེ་ང་བཅས་འབྲུག་རྒྱལ་ཁབ་འདི་ད་ཤང་རི་ལ་ཨིན་མས་ཟེར་ཞིང་ཁམས་ཨིན་མས་ཟེར་མནོ་མི་ཡོད་ཟེར་ཞུ་ནི། ཏེ་མ་ཤེས་མི་གིས་ད་རུང་མ་ཤེས་མི་ཟེརཝ་ད་ལུ་གཏིང་ཟབ་སྦེ་མ་ཤེས་མི། ཏེ་ཁོང་གིས་འབྲུག་པའི་མི་འདི་ཏེ་འཛམ་གླིང་ནང་ལུ་ཏེ་ཁོང་གནམ་མེད་ས་མེད་དགའ་ཏོག་ཏོ་སྦེ་སྡོད་མི་འདི་ཨིན་མས་ཟེར། དགའ་ཤོས་འདི་འབྲུག་པའི་མི་ཨིན་མས་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི། ད་མཁས་མཆོག་ཚུ་གིས་ག་དེ་སྦེ་སླབ་པ་ག་ཟེར་བ་ཅིན་འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་རྒྱལ་ཁབ་ཨིན་མས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཁོང་གིས་ཧ་གོ་སྟེ་གིས་སྦེ་གནམ་མེད་ས་མེད་ཏེ་ཡ་མཚན་ཆེ་སྟེ་ཡོད་ཟེར་ཞུ་ནི། ཨ་ནི་ཤེས་མི་ཚུ་གིས་འདི་ཨ་ནེ་སྦེ་ཨིན་མས་ཟེར་ཞུ་ནི། དེ་གིས་མ་ཚད་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ངོ་རྟགས་དང་ལམ་ལུགས་ཚུ་ད་འཛམ་གླིང་ནང་ལུ་གཞན་དང་མ་འདྲཝ་སྦེ་ཏེ་བདག་འཛིན་འབད་མི་འདི་ཨ་ནི་ཨིན་མས་ཟེར། ད་འཛམ་གླིང་ཧ་ལམ་ཏེ་གཅིག་གྱུར་སྦེ་འགྱོ་བའི་སྒང་ལས་ཏེ་ག་ར་ཅོག་ར་འཐདཔ་འགྱོཝ་མས། ད་དཔེ་འབད་བ་ཅིན་གོ་ལ་འབད་བ་ཅིན་ག་ཏེ་ར་འབད་རུང་ག་ཏེ་ར་འགྱོ་རུང་ད་དོ་ཆ་གྱོན་ཏེ་ཡོད་མས་པ། དོམ་དང་འཁྱེན་ཆ། ཏེ་ང་བཅས་ར་ནཱ་ལུ་འབད་བ་ཅིན་གྱོན་ཆས་ལས་འགོ་བཙུགས་ཏེ་གིས་སྦེ་ཁ་སྐད་དེ་ལས་ལམ་ལུགས་སྲོལ་ཏེ་ང་བཅས་ར་གི་ཆོས་ལུགས་ཚུ་ག་ར་ཏེ་ཧེ་མ་ཡོད་མི་འདི་ བདག་འཛིན་འབད་བ་གིས་མ་ཚད་སྒྲིང་སྒྲིང་བཟོ་ནུག་ཟེར་མི་གི་ཏེ་ཤེསཔ་ལས་བརྟེན་ཏེ་གིས་སྦེ་ཡ་མཚན་ཆེ་སྟེ་ཡོད་ཟེར་ཞུ་ནི། དེ་གིས་མ་ཚད་པར་ད་རུང་ང་བཅས་ར་གི་རང་བཞིན་གནས་སྟངས་འདི་ད་འཛམ་གླིང་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ད་ཕྲང་སྟེ་ཞུ་བ་ཅིན་ཨང་དང་པ་ཨིན། ད་སྲོག་རླུང་གི་ཐད་ཁར་ལྷོདཔ་ད་ལུ་ཡང་ང་བཅས་ཨང་དང་པ་ཨིན། ནགས་ཚལ་གྱི་ཁྱབ་ཚད་ཀྱི་ཐད་ཁར་ལྷོདཔ་ད་ལུ་རི་དྭགས་སེམས་ཅན་བདག་འཛིན་འབད་ཐངས་ཀྱི་ཐད་ཁར་ལྷོདཔ་ད་ལུ་ཨང་དང་པ་ཨིན་ཟེར་ཞུ་ནི། ཨ་ནི་འདི་ཏེ་འཛམ་གླིང་ནང་ལུ་ཏེ་ཁོང་གིས་ཏེ་ཤེསཔ་ལས་བརྟེན་ཏེ་གིས་སྦེ་རྒྱལ་སྤྱི་ནང་ལུ་ང་བཅས་མིང་གཏམ་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི། ཏེ་གོང་འཕེལ་གྱི་ཐད་ཁར་ལྷོདཔ་ད་འབདན་ད་ང་བཅས་ར་གི་རྒྱལཔོ་རིམ་བྱོན་ཚུ་གིས་ཏེ་ང་བཅས་ར་གི་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་དང་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གིས་ཁོང་ར་གིས་ར་ཐུགས་ཐག་བཅད་གནང་སྟེ་གིས་སྦེ་མི་སེར་གྱིས་ག་དེ་ཅིག་ཐེ་ཚོམ་ཆགས་ད་ར་འབད་ཟེར་ཅི་རུང་ཁོང་གིས་གསན་མ་བཏུབ་པར་དམངས་གཙོ་གི་ལམ་ལུགས་འདི་གཞན་དང་མ་འདྲཝ་སྦེ་ང་བཅས་འབྲུག་རྒྱལ་ཁབ་ནང་འགོ་བཙུགས་གནང་མི་ཁར་ད་འཆར་གཞི་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ད་རྒྱལ་ཁབ་གཞན་ཁར་བཟུམ་སྦེ་ཏེ་ངན་ལྷད་ཀྱི་དབང་དུ་ལུ་མ་ཚུད་པར་ཏེ་ང་བཅས་མི་སེར་གྱི་རེ་བ་སྒྲུབ་ནི་གི་དོན་ལུ་ཏེ་མི་སྡེ་འཆར་གཞི་གོང་འཕེལ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཡི་ཟེར་བའི་གི་ཨ་ནི་གི་མིང་གཏམ་ཡོད་ཟེར་ཞུ་ནི། ད་ཨ་ནི་མིང་གཏམ་འདི་ང་བཅས་ཀྱིས་བདག་འཛིན་འཕྲོ་མཐུད་དེ་འབད་དགོ། མིང་གཏམ་འདི་ར་བདག་འཛིན་འབད་དེ་གིས་སྦེ་མིང་གཏམ་དང་འཁྲིལ་ཏེ་གིས་ཐད་རི་བ་རི་སྦེ་ང་བཅས་ཀྱིས་ལཱ་འདི་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འཕྲོ་མཐུད་དེ་འཐབ་པ་ཅིན་ཏེ་ཕྱིའི་རྒྱལ་ཁབ་ཀྱི་ད་མཐུན་ལམ་ཅན་གྱི་རྒྱལ་ཁབ་ཨིན་རུང་འདྲ། གྲོགས་རམ་འབད་མི་རྒྱལ་ཁབ་ཨིན་རུང་འདྲ། དེ་ལས་རྒྱལ་སྤྱི་གི་གཙུག་སྡེ་གིས་གྲོགས་རམ་འབད་མི་ཨིན་རུང་འདྲ། ང་བཅས་ལུ་འཕྲོ་མཐུད་དེ་ཡ་མཚན་ཆེ་སྟེ་གིས་སྦེ་ཡིད་ཆེས་ཏེ་གིས་སྦེ་ཏེ་མཐུན་ལམ་འབད་རུང་འདྲ་གྲོགས་རམ་འབད་རུང་འདྲ་འཕྲོ་མཐུད་དེ་ར་འབད་འོང་ཟེར་ཞུ་ནི། ད་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་བ་ལྷག་སྦེ་ང་བཅས་ར་གི་འབྲུག་པའི་མི་སེར་ཚུ་ལུ་ཏེ་ཁག་ཆེ་བའི་གི་གོ་སྐབས་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་རྒྱལ་བརྒྱུད་བཞུགས་པ་ལས་བརྟེན་ཏེ་གིས་སྦེ་ང་བཅས་ལཱ་ག་ཅི་ར་འབད་རུང་ཐེ་ཚོམ་མ་ཆགས་པར་རྒྱབ་ཐག་ང་བཅས་ར་གི་མངའ་བདག་རྒྱལཔོ་བཞུགས་ཏེ་ཡོད་ཟེར་མནོ་སྟེ་གིས་སྦེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཏེ་ཕྱག་ཞུ་ནི་ཨིན་པ་ཅིན་ང་བཅས་ཐེ་ཚོམ་མ་པ་ལས་ཆགས་དགོཔ་མེད་ཟེར་ཞུ་ནི། རང་གི་ཏེ་རྒྱབ་ཐག་ར་གནམ་མེད་ས་མེད་སྒྲིང་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་བཀའ་སློབ་དང་ལམ་སྟོན་ཏེ་འཕྲོ་མཐུད་དེ་ར་གནང་སྟེ་ཏེ་བཞུགས་ཏེ་ཡོད། ཨ་ནི་བཀའ་སློབ་དང་ལམ་སྟོན་གསེར་གྱི་ཐིགས་པ་ཚུ་ང་བཅས་ཀྱི་སེམས་ཁར་བཞག་སྟེ་གིས་སྦེ་ཕྱག་ཞུ་བ་ཅིན་ཏེ་ཨ་ནི་ང་བཅས་ཀྱིས་ཐེ་ཚོམ་མེད་པར་ར་མ་འདྲོག་པར་ཏེ་ཕྱག་ཞུ་ཚུགས་པའི་གི་གོ་སྐབས་ཅིག་ཨིན། ཨ་ནི་གོ་སྐབས་འདི་འབྲུག་མི་ཡོངས་ལུ་ར་ཏེ་ཡོད་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་མི་རྗེ། ད་ལྟོ་མི་རྗེ་གིས་གསུང་གླེང་གནང་མི་ནང་ཅིག་དམངས་གཙོའི་རིང་ལུགས་འདི་མི་དབང་ཡབ་སྲས་གཉིས་ཀྱི་ཁ་ཐུག་ལས་ཐུགས་ཐག་བཅད་དེ་གིས་སྦེ་མི་སེར་ལུ་གསོལ་རས་སྦེ་གནང་མི་ལས་བརྟེན་གནམ་མེད་ས་མེད་ཕན་ཐོགས་ཡི་ཟེར་གསུངམ་ཨིན་པས་ཟེར། མི་རྗེ་ཁྱོད་ར་བཟུམ་ཅིག་འབད་རུང་དང་པ་ཞི་གཡོགཔ་སྦེ་ཕྱག་ཞུ་ནུག། གཉིས་པ་མི་དབང་ཡབ་སྲས་གཉིས་ཀྱིས་སྤྱི་ལོ་2008ལུ་དམངས་གཙོའི་རིང་ལུགས་འདི་གསོལ་རས་གནང་བའི་ཉིནམ་ལས་ར་འགོ་བཙུགས་ཏེ་ཕྱག་ཞུ་མི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་རིས་ལོག་རྒྱབ་ལོག་གཟིགསཔ་ད་ལུ་རྒྱལ་ཁབ་དང་མངའ་བདག་རིན་པོ་ཆེ་མི་སེར་གྱི་དོན་ལུ་རྩ་བ་གསུམ་གྱི་དོན་ལུ་ཕྱག་ཨ་ནི་སྦེ་ཞུ་ནུག་ཟེར་མི་གི་ཤུལ་ཅིག་ག་ཅི་གཟིགསཔ་མས་ག་ཟེར། མ་པ་ང་ར་འདི་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ཧེ་མ་ཏེ་ང་ར་གིས་དཔེ་ཆ་ལྟ་ནི་ལྟ་ཚརཝ་ཅིག་ར་ཏེ་ཞི་གཡོགཔ་སྦེ་ཕྱག་ཞུ་ནི་ཐོབ་ཅི། དེ་ལས་དམངས་གཙོ་གི་ལམ་ལུགས་འགོ་བཙུགས་པའི་ཉིནམ་ལས་ར་ཏེ་ང་དམངས་གཙོ་གི་ལམ་ལུགས་ནང་ལུ་བཅའ་མར་གཏོགས་སྦེ་ཏེ་ད་རེས་འབདཝ་ད་ལུ་དམངས་གཙོ་ལམ་ལུགས་ནང་བཅའ་མར་གཏོགས་ཏེ་གིས་སྦེ་ཏེ་ལོ་16ལང་དོ་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ལྡོག་ཕྱོགས་ཚོགས་པ་ནང་ལུ་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་ནི་ཐོབ་ཅི། དེ་གི་ཤུལ་ལས་གཞུང་སྐྱོང་ཚོགས་པ་ནང་ལུ་ཏེ་བློན་ཆེན་སྦེ་ཕྱག་ཞུ་ནི་ཐོབ་ཅི། དེ་གི་ཤུལ་ལས་བཙག་འཐུ་ལས་ཕམ་ད་ར་འབད་ཟེར་ཅི་རུང་རང་གི་སྲིད་དོན་ཚོགས་པ་བདག་འཛིན་འབད་དེ་གིས་སྦེ་མི་སེར་དང་འབྲེལ་བ་འཐབ་སྟེ་གིས་སྦེ་ཏེ་འཕྲོ་མཐུད་དེ་ཕྱག་ཞུ་ནི་ཐོབ་ཅི། ཏེ་ད་རེས་འབདཝ་ད་ལུ་ཡང་བསྐྱར་དུ་ཏེ་གཞུང་སྐྱོང་ཚོགས་པ་གི་ཏེ་བློན་ཆེན་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ད་ལྡོག་ཕྱོགས་ཚོགས་པ་གི་འབད་རུང་འདྲ་ལྡོག་ཕྱོགས་འགོ་ཁྲིདཔ་སྦེ་འབད་རུང་འདྲ་བློན་ཆེན་སྦེ་འབད་རུང་འདྲ་ད་སྲིད་དོན་ཚོགས་པ་གི་གཙོ་འཛིན་ཅིག་སྦེ་འབད་རུང་འདྲ་ཡང་བསྐྱར་དུ་བློན་ཆེན་སྦེ་ཕྱག་ཞུ་འབདཝ་ད་ལུ་ང་ར་ཏེ་མནོ་བསམ་འདི་བཏང་འབདཝ་ད་ལུ་ང་བཅས་དམངས་གཙོ་གི་ལམ་ལུགས་འགོ་བཙུགས་པའི་གི་ཉིནམ་ལས་ཚུར་ད་རེས་ཚུན་ཚོད་དམངས་གཙོ་གི་ལམ་ལུགས་བདག་འཛིན་འབད་ནི་གི་གོ་སྐབས་ཐོབ་ཅི་ཟེར། ཏེ་མ་པ་འདི་ཏེ་ག་ར་ང་བཅས་ར་གི་མངའ་བདག་རིན་པོ་ཆེ་གིས་བཟོ་གནངམ་ལས་བརྟེན་ཏེ་གིས་སྦེ་ཏེ་དམངས་གཙོ་གི་ལམ་ལུགས་བདག་འཛིན་འབད་ནི་གི་གོ་སྐབས་ཐོབ་ཅི་ཟེརཝ་ད་ལུ་དེ་སྦེ་གནམ་མེད་ས་མེད་ཅིག་ར་འབད་དགོཔ་མ་ཐོན། སྒྲིང་སྒྲིང་ཡང་གནམ་མེད་ས་མེད་ཅིག་བཟོ་དགོཔ་མ་ཐོན། ག་ར་ཧེ་མ་ལས་ར་ཏེ་བཟོ་གནང་སྟེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་དམངས་གཙོ་ལམ་ལུགས་ཟེརཝ་ད་ལུ་ང་བཅས་ཀྱིས་རིགས་བསྒྲིམ་ནི་འདི་གནམ་མེད་ས་མེད་ཁག་ཆེ། སེམས་ཁར་ཏེ་ཚ་གྱང་འབག་སྟེ་གིས་སྦེ་དམངས་གཙོ་ལམ་ལུགས་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་ར་ཕྱག་ཞུ་ནི་གི་གོ་སྐབས་ཐོབ་ནི་འདི་གིས་ གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་མནོཝ་མས་ཟེར་ཞུ་ནི། ནི་འབདཝ་ད་ལུ་དམངས་གཙོ་གི་ལམ་ལུགས་ཟེརཝ་ད་ལུ་དམིགས་ཡུལ་འདི་དམངས་གཙོ་ལམ་ལུགས་མེན་ར། དམངས་གཙོ་ལམ་ལུགས་འདི་ལག་ཆ་བཟུམ་ཅིག་ཨིན་ཟེར་ཞུ་ནི། ཨ་ནི་ལག་ཆ་འདི་ང་བཅས་ཀྱི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཐུགས་བཞེད་གནང་དམ་དང་འཁྲིལ་ཏེ་གིས་ར་ང་བཅས་ཀྱིས་ཏེ་ལག་ཆ་འདི་གཡོག་བཀོལ་ཏེ་གིས་སྦེ་དམིགས་ཡུལ་ངོ་མ་འདི་རྒྱལ་ཁབ་ཀྱི་རང་དབང་རང་བཙན་བདག་འཛིན་འབད་ནི། སྒྲིང་སྒྲིང་བཟོ་ནི། རྒྱལ་ཁབ་ཀྱི་ངོ་རྟགས་འདི་ལེགས་ཤོམ་སྦེ་བདག་འཛིན་འབད་ནི། ཧེང་སྐལ་སྒྲིང་སྒྲིང་བཟོ་ནི། ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ཚུ་གི་བར་ན་ཏེ་གཅིག་མཐུན་དང་ཞི་བདེ་འདི་བདག་འཛིན་འབད་ནི། དེ་ལས་མི་སེར་གྱི་རེ་བ་སྒྲུབ་ནི་གི་དོན་ལུ་ང་བཅས་འཆར་གཞི་གོང་འཕེལ་གྱི་ལཱ་འདི་ཐོགས་ཆགས་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། ཨ་ནི་དམིགས་ཡུལ་འདི་ཨ་ནི་དམངས་གཙོ་ལམ་ལུགས་འདི་ཏེ་ལག་ཆ་ཨིན་ཟེར་ཞུ་ནི། ད་ཨ་ནི་ལག་ཆ་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གིས་ཏེ་ཕྱག་ཏེ་ཞུ་ནི་གི་གོ་སྐབས་ཐོབ་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཏེ་མནོ་དོ་ཟེར་ཞུ་ནི། ད་ལག་ཆ་འདི་དམངས་གཙོ་ལམ་ལུགས་སྦེ་དམིགས་ཡུལ་འདི་རང་དབང་རང་བཙན་དང་ངོ་རྟགས་ཏེ་གཅིག་མཐུན་དང་ཞི་བདེ་འཆར་གཞི་གོང་འཕེལ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ཏེ་ཕྱག་ཞུ་འབདཝ་ད་ལུ་ནམ་ར་འབད་རུང་ཏེ་ང་ཟམ་ཅིག་ཨིན་ཟེར་མནོ་སྟེ་གིས་སྦེ་ཟམ་བཟུམ་ཅིག་ཨིན་ཟེར་མནོ་སྟེ་གིས་སྦེ་ཟམ་བཟུམ་ཅིག་ཕྱག་ཞུ་དགོ་ཟེར་མནོ་སྟེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི། ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་དང་ང་བཅས་འབངས་མི་སེར་གྱི་བར་ན་ཟམ་བཟུམ་ཅིག་སྦེ་མནོ་བསམ་བཏང་སྟེ་གིས་སྦེ་ཕྱག་ཞུ་དོ་ཟེར་ཞུ་ནི། ད་མི་སེར་གྱི་ཏེ་སྟབས་བདེཝ་མ་བདེཝ་མི་སེར་གྱི་སྐྱིད་སྡུག་མི་སེར་གྱི་རེ་བ་རེ་ཆེ་ཚུ་ག་ར་ག་བ་དྲག་སྦེ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གིས་ར་མཁྱེན་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་མི་སེར་དང་འབྲེལ་བ་འཐབ་སྟེ་ཁོང་ར་གིས་མནོ་མི་ཅིག་ཁོང་ར་ལུ་སྐྱིད་སྡུག་ཕོག་མི་འདི་ཁོང་ར་གི་རེ་བ་རེ་ཆེ་ཚུ་ཏེ་རྒྱལཔོ་དང་མི་སེར་གྱི་བར་ན་ཟམ་ཨིན་ཟེར་མནོ་སྟེ་གིས་སྦེ་མི་སེར་གྱི་ཏེ་ཚོར་སྣང་ཚུ་ཁོང་ར་གི་ཚ་གྱང་ཚུ་ཏེ་ང་མི་དབང་མངའ་བདག་རིན་པོ་ཆེ་ལུ་ཏེ་སྙན་སེང་ཕབ་ནི་གི་གོ་སྐབས་ཐོབ་དོ་ཟེར་ཞུ་ནི། དེ་བཟུམ་སྦེ་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་བཀའ་སློབ་ལམ་སྟོན་གསེར་གྱི་ཐིགས་པ་ཚུ་མི་སེར་གྱིས་མཁྱེན་ཟེར་ཞུ་ནི། ཁོང་ར་གིས་ལེགས་ཤོམ་སྦེ་ར་ཤེས། ཨིན་ཏེ་ར་འབད་ཟེར་ཅི་རུང་རང་ཟམ་ཅིག་ཨིན་ཟེར་མནོ་སྟེ་གིས་སྦེ་མངའ་བདག་རྒྱལཔོ་དང་འབངས་མི་སེར་གྱི་བར་ན་ཟམ་ཅིག་ཨིན་ཟེར་མནོ་སྟེ་གིས་སྦེ་མི་སེར་ལུ་ག་དེ་དྲག་དྲག་ཏེ་ཡར་ལས་བཀའ་གནང་མི་ཚུ་ཏེ་མི་སེར་ལུ་གོ་བརྡ་ཏེ་སྤྲོད་ནི་གི་གོ་སྐབས་ཏེ་འཚོལཝ་ཨིན་ཟེར་ཞུ་ནི། ལགས། ད་ང་ར་གི་དྲི་བ་གི་རིམ་པ་ཚུ་ག་ར་མ་བཏུབ་བཏུབ་སྦེ་མི་རྗེ་གི་ཁ་ཐུག་ལས་གསུང་ལན་ཚུ་གནང་ཚར་ཡི་ལགས། ད་མཇུག་བཀྲ་ཤིས་ཕབ་ནི་གི་གོ་སྐབས་ཅིག་ང་མི་རྗེ་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན་རྒྱལ་ཡོངས་དུས་ཆེན་117པའི་གི་དོན་ལུ་བཀྲ་ཤིས་ལེགས་སྨོན་ཅིག་ག་ཅི་ར་གསུང་ནི་ཡོད་རུང་ཨ་ནི་གི་གོ་སྐབས་ཅིག། ད་ད་རེས་ང་བཅས་དྲི་བ་དྲིས་ལན་འབད་ས་གི་ས་གོ་འདི་ལྕང་གླིང་མི་ཐང་གི་གདོང་ཁར་སྦེ་ལེགས་ཤོམ་སྦེ་མཇལ་མཇལ་ས་སྦེ་རོགས་སྦྱང་བ་འབད་དེ་རུ་སྒྲིག་གི་སྦྱང་བ་འབད་ཚར། ཏེ་ཞབས་གྲལ་ག་དེ་སྦེ་འཐེན་དེས་ལགས། མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་དང་འདྲཝ་སྦེ། འབྲུག་གཞུང་འདི་ནང་དགའ་མི་དགའ་འབྲུག་གཞུང་འདི་ནང་སྐྱིད་མི་སྐྱིད་ཟེར། ཏེ་བ་ཛ་བ་ལ་སོགས་ཡང་ཏེ་ཨ་ནེ་སྦེ་གོ་འབདཝ་ད་ལུ་གནམ་མེད་ས་མེད་སེམས་ཀྱི་ཚོར་སྣང་མ་འདྲཝ་བྱུངམ་མས། སངས་ལངམ་མས། ཏེ་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་མི་ག་ར་སངས་ལང་ནུག། རྒྱལ་ཡོངས་དུས་ཆེན་འདི་རན་དོ་ཟེར། ཏེ་ང་བཅས་རྒྱལ་ཡོངས་དུས་ཆེན་འདི་རནམ་ད་ལུ་ཏེ་མ་པ་འདི་ང་བཅས་འབྲུག་མི་ཡོངས་ཀྱིས་ཏེ་ང་བཅས་ར་གི་རྒྱལ་ཁབ་འདི་གཞན་དང་མ་འདྲ་བའི་གི་རྒྱལ་བརྒྱུད་ཀྱི་རིང་ལུགས་ཀྱི་རྒྱལ་ཁབ་ཨིན་ཟེར་བཀའ་དྲིན་བསམ་སྟེ་ར་ཡོད་ཟེར་ཞུ་ནི། ནི་འབདཝ་ད་ལུ་ད་རྒྱལ་ཡོངས་དུས་ཆེན་སྐབས་འབད་བ་ཅིན་ཏེ་ཧེང་སྐལ་ར་བཀའ་དྲིན་བསམ་སྟེ་གི་སྦེ་སྨོན་ལམ་ཏེ་བཏབ་ཨིན་ཟེར་ཞུ་ནི། ཏེ་ང་ར་ཡང་ད་ང་བཅས་རའི་འབྲུག་པའི་མི་སེར་ག་ར་ཏེ་འབྲུག་རྒྱལ་ཁབ་ནང་ཡོད་མི་གིས་འགྲུབ། ཕྱི་རྒྱལ་ལུ་ཕར་ལཱ་འབད་མི་ཚུ་གིས་འགྲུབ། ཕྱི་རྒྱལ་ལུ་ཕར་དཔེ་ཆ་ལྟ་མི་ཚུ་གིས་ག་ར་ཏེ་ཁོང་གཅིག་ཁར་སྦེ་ང་ར་ཡང་སྨོན་ལམ་བཏབ་ཨིན་ཟེར་ཞུ་ནི། ཏེ་སྨོན་ལམ་འདི་ཡང་ཏེ་གཙོ་བོ་གཙོ་བོ་ར་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་རྒྱལ་བརྒྱུད་ཀྱི་རིང་ལུགས་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཕན་ཐོགས་ཡི། ནཱ་ལས་ཕར་འབད་དེ་ར་འབད་ཟེར་ཅི་རུང་རྒྱལ་བརྒྱུད་རིང་ལུགས་འདི་མ་ཉམས་པར་ཏེ་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་རྒྱལ་བརྒྱུད་ཀྱི་རིང་ལུགས་ལུ་གནས་བཅུག་ཟེར། ཏེ་འདི་གིས་མ་ཚད་ང་བཅས་ར་གི་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མངའ་བདག་རིན་པོ་ཆེ་མི་དབང་རྒྱལ་སྲས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཀྱི་ཏེ་གསེར་ཁྲི་འདི་ནང་ལུ་བསྐལ་པ་མ་སྟོངས་ཀྱི་བར་དུ་བཞུགས་བཅུག་ཟེར་བའི་ཧིང་ལས་ར་འབྲུག་མི་ཡོངས་དང་གཅིག་ཁར་སྦེ་ར་སྨོན་ལམ་བཏབ་ནི་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་མི་རྗེ། ད་ང་ར་གི་ཁ་ཐུག་ལས་སྨོན་ལམ་ཟེར་ལོགས་སུ་ཞུ་ནི་མེད་ལགས། མི་རྗེ་གིས་གསུངས་མི་གི་སྨོན་ལམ་འདི་ཚུ་ག་ར་དོན་འགྲུབ་བཅུག་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་དུས་ཆེན་117པའི་གི་བཀྲ་ཤིས་བདེ་ལེགས་ཞུ་དོ་ལགས། བཀའ་དྲིན་ཆེ་ལགས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློག་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་སྦྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་སྦྱང་དོ་བ་གུ་ནཱ་འོང་པས། ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་10འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པི་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་སེལ་སྲུང་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། བསམ་དོན་ཀུན་འགྲུབ་Education Consultancy and Placement Firm གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ཚོད་ Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ Education Consultancy and Placement Firm གི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77112277དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་ info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉི་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་དེ་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་གི་ཞབས་ཏོག་སྟོང་པ་སྦེ་ཡོད་ཟེར་མས། Kuzuzangpo, you're watching the English news on BBS with me, Kipchu. In the headlines. Gelephu Mindfulness City announces Ming Z May as its first founding member to invest and guide city's development. Manpower shortage challenges GovTech agency's Space Strategy 2034 goals. And top five finalists selected for འབྲུག་གི་ཉ་གི་འགྲན་བསྡུར་ showdown. As Gelephu Mindfulness City, GMC, takes shape in the southern plains of Bhutan, His Majesty the King named Ming Z May a GMC founding member. Ming Z May's family trust, Humble Holdings, will invest in projects integral to the city's initial development stages. The GMC Founding Member Program is an exclusive invite-only initiative recognizing individuals whose expertise and experience will be significant for the success of the Mindfulness City. Sherab Dorji reports. Founding members not only invest in the city's development, but also serve as advisors, offering specialized knowledge to shape the future of the Gelephu Mindfulness City. Ming Z May is co-founder and CEO of GLP, a global leader in logistics, real estate, data centers, renewable energy infrastructure, and related technologies. The group owns and manages about 120 billion US dollars worth of assets worldwide. According to a news release from the Gelephu Mindfulness City, Ming Z May's appointment as an inaugural founding member reflects his steadfast commitment to advancing Bhutan's development and his significant contributions to shaping the foundations of GMC's strategic framework. Commenting on his appointment, Ming Z May said, "His Majesty's vision for the future of Bhutan and its people is inspiring. Gelephu Mindfulness City presents a bold new model for mindful development in the 21st century, aiming to drive economic transformation for Bhutan by launching industries that offer meaningful employment opportunities for the younger generation in modern, technology-driven and globally connected sectors." GMC's development plan emphasizes seven key sectors: agri-tech and forestry, the airport economy, education and knowledge, finance and wealth management, green energy and high tech, health and wellness, and spirituality. The first founding member went on to say that His Majesty's plan is a beacon of hope for creating economic and social opportunities for Bhutanese while safeguarding the nation's natural beauty, culture, and values. This aligns deeply with my philosophy of fostering positive impact through investment. The news release states that additional members of the inaugural cohort of GMC founding members will be announced in the coming months. This select group of founding members will convene regularly to provide guidance, address challenges, and help propel GMC towards becoming a model of sustainable and innovative development. With camera person Tshering Dendup, this is Sherab Dorji, BBS News. In Phuentsholing, hundreds of devotees gathered at the Pelden Tashi Choling Shera as the final day of the annual Phuentsholing Tshechu ended today. The highlight of the three-day festival was the new Guru Thonde, which drew an overwhelming number of spectators eager to receive blessings. The newly crafted Guru Thondel and vibrant mass dances and cultural performances marked the final day of the festival. The turnout was so overwhelming that the Thondel's display time had to be extended to allow everyone gathered to receive blessings. A private individual who is also credited with the construction of the Lhakhang sponsored the intricate Thondel, valued at 3.7 million ngultrum. ཨ་རྟག་ར་འདི་ནི་མི་སེར་འདི་གནམ་མེད་ས་མེད་གྱངས་ཁ་མངམ་མངམ་འགྱོཝ་མས་པ། འདི་ཅིག་ The number of people keeps increasing every year. This year too, the turnout was huge, and one of the reasons is the new Thonde sponsored by businessman Dofu. མི་སེར་གནམ་མེད་ས་མེད་མངམ་ཚེས་བཅུ་མཇལ་བར་བྱོན་ཟེར། I think it is the Thonde that attracted more people. We are very happy to have the new Thonde here. ང་བཅས་ག་ར་མི་མང་ག་ར་སྤྲོ་བ་བྱུང་ཡི་ཟེར་ཞུ་ནི། ཚེས་བཅུ་མཇལ་བ་འདི་ལོ་ལྟར་བཞིན་དུ་འོང་དོ་པ་ལགས། ང་བཅས་ལགས་འོང་དོ། དེ་འབདཝ་ད་འདི་ཅིག་ I come every year to witness the Tshechu, and I have seen more people this year. This year, we could get blessing from the new Thonde, and I feel all others came here for this very reason. ཏེ་ང་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་ར་གིས་ར་ཨ་ནི་སྦེ་ཞུཝ་མས་ལགས། The Phuentsholing Tshechu was instituted in 2014. The festival, which initially began as a one-day event, was extended to 3 days from last year. According to the Phuentsholing Thromde and Dungkhag officials, one day was not enough to showcase all the programs. For Kinley Dem in Phuentsholing, this is Samten Dolkar, BBS News. To engage community for local economic development, the Department of Local Governance and Disaster Management held a workshop at Samyekha in Haa. The event is part of the 13th Five-Year Plan. It is to help local government officials and communities design and manage socio-economic development projects effectively. The communities are encouraged to make decisions and come up with solutions in their areas. More than 40 participants from across the country shared their success stories and presented project proposals. The department chose 14 community-based projects. The European Union will support these projects. གྲུབ་འབྲས་ཐོན་ཏེ་ཡོད་མི་གི་ལས་འགུལ་འདི་ཚུ་ནང་ལུ་དཀའ་ངལ་དང་གདོང་ལེན་འདི་ཚུ་ད་ཨ་ནི་ང་བཅས་ཀྱིས་གདོང་ལེན་ They provided valuable insights on how to advance our currently approved project proposals. This idea and experience exchange workshop will empower us to turn our projects into success stories. སྤྱན་འབུལ་འདི་ཚུ་ཕུལ། དེ་ནང་ལུ་ང་བཅས་ཀྱིས་དཀའ་ངལ་དང་གདོང་ལེན་འདི་ཚུ་སྟབས་བདེ་མ་བདེ་འདི་ཚུ་བརྗེ་སོར་འབད། ཏེ་ད་ཡུན་དུ་ཕར་ཚུར་སྤེལ་ནི་གི་དཔེ་འབད་བ་ཅིན་ང་བཅས་སྤ་ཆུ་ལས་འོང་ཡི། The workshop is enriching with many community-based organizations, including Pachu, Pema Gatsa Lotus and Tea House, and Jigmechu Eco Tourism, coming together to share their business journeys and prospects. ད་རྒེད་འོག་ཁག་གི་ཏེ་ད་ཁྲི་འཛིན་དང་རྒཔོ་འདི་ཚུ་འདུག་ལགས། ཏེ་ཨ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ང་གི་ལས་རིམ་པོརོ་པོ་སཱལ་འབད་བ་ཅིན་ཨེ་ལོ་ཝེ་ར་གི་ཨིན་ལགས། ཨེ་ལོ་ཝེ་ར་འབད་བ་ཅིན། My proposal focuses on aloe vera farming, which is gaining popularity for its medicinal uses, while some also keep it for decoration. It's been almost a year since we drafted this project, and now it has been selected under this scheme. This workshop has provided me with valuable experience and knowledge on community groups and their management. ཁོང་གིས་ཡོན་ཏན་འདི་ཚུ་ལྷབ་སྦེ་ད་མ་བརྗེད་པར་ལཱ་འབད་ནི་གི་དོན་ལུ། ད་ང་བཅས་རྫོང་ཁག་ནང་ལས་ཏེ་ཌི་ཛའིན་ཌོ་ཡིང་འབད་ད་ཨ་ནི་སྦེ་འགོ་བཙུགསཔ་མས་པ་ལགས། དེ་འབདཝ་ད་ང་བཅས་ནང་ལུ་འགྲན་བསྡུར་མ་འདྲཝ་ཅིག་འདི་ག་ཅི་བྱུང་འདུག་ཟེར། Normally, the district does the designing and drawing of any projects. However, with this scheme, we will take a more holistic approach, incorporating community involvement and a multi-sectoral perspective. It will also ensure greater accountability. One of the new approaches we will immediately adopt is collaborating closely with the community. ཏེ་ང་བཅས་མི་འདི་ཚུ་སོཕཊ་ཨ་ནི་ཀམ་པོ་ནེནཊ་ཟེར་ཞུ་མི་ཨ་ནི་ནང་ལུ་གཙོ་བཏོན་ཏེ་ལཱ་འབད་ནི་ཟེར། The department's aim is to promote economic development by utilizing local strengths through a multi-sectoral approach. མི་སེར་འདི་ཚུའི་ཁ་ཐུག་ལས་ར་ཏེ་འཆར་གཞི་ཡང་ཁོ་རང་གིས་བརྩམས། དེ་ལས་གཙོ་རིམ་ཡང་ཁོང་ By empowering the community to engage in decision making, planning and prioritizing projects, with the central government providing funding and technical assistance, we can achieve sustainable management without relying on external agencies. མི་སེར་ཁོ་རང་གིས་ར་འབད་ད་པ་ཅིན་ཏེ་ཨ་ནི་ཡུན་བརྟན་གོང་འཕེལ་འདི་ངོ་མ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། And this ensures that development continues to benefit the needs of the present and the future generations. For Namgay Wangchuk in Haa, this is Tashi Dekar for BBS News. Over the next 10 years, the GovTech agency aims to create 300 jobs and contribute 150 million US dollars to the country's economy through its Space Strategy 2034. However, the agency currently faces a manpower shortage, posing a challenge to achieving these goals. To bring stakeholders from diverse backgrounds and seek their input, the Division of Telecom and Space under the agency conducted a consultation workshop yesterday. There are only 19 engineers working on plans and activities laid under the space strategy. The agency says the team is inadequate. Now, recently we launched our Space Strategy 2034, things that we are going to achieve in the next 10 years. However, we realize that we are a very small team, and we are a team of 19 engineers. But that is not enough to reach to our ambitious goal. So that is why we are strategizing by bringing everyone on board and seeking their input and contributions. The participants at the meeting discussed political, economic, social, technological, environmental, and legal factors required to leverage the benefits of space science and technology. Will require components starting from macro to micro level. So on that front, businesses, investors, and particularly our, primarily our domestic industries can actually capitalize and leverage on that. So from space components like the energy required, they can dip into diversifying and investing in energy sources like hydrogen, solar, wind. To be more resilient, there is a need of a huge number of investors from outsiders. So, like, firstly, to get the investor from outside, we need a roadmap. So, in that roadmap, it should contain, like, how it will work and how it will be able to achieve in upcoming years. During this workshop, we have been entrusted to actually see where we stand as far as the legal mechanism is concerned. When we assess the situation, we do not have a law in place at the moment. Moreover, we are also not party to the international legal mechanisms. So I think for us to move forward, I think in the first place, having a law is very important. The agency says it will consider the recommendations and incorporate them in achieving the Space Strategy 2034, which was launched last month. Devika Pradhan for BBS News. Now, the Wangdue District Court has fined Kazhi Gup nearly 6,000 ngultrum following the accidental death of a 50-year-old man in June this year. The court found him guilty of dangerous driving, driving without a license, and exceeding the height limit for a load on a light vehicle. He also paid 670,000 ngultrum as compensation to the family of the deceased. The accident occurred during the inauguration of a new irrigation channel in Phayul when a pole being transported on his vehicle struck a gate. The impact caused the victim to fall and hit his head against a wall, leading to his death. In Tsirang, 2 years since its establishment, the Organic Agriculture Hub in Mendethang Gewog is thriving well. It produces eight different types of organic manures using locally available raw materials. They are supplied within Tsirang and to nearby districts. Tsirang District Administration inaugurated the Organic Agriculture Hub in December 2022 as a part of the National Day Build-Up Program. The Organic Agriculture Hub is established on a private land in Riserbu Chiwog. Phurba Moktan, the landowner, a progressive farmer, operates the hub. One of the key organic manures the hub produces is vermicompost. It is produced using earthworms, cow dung, and banana trunks. Phurba Moktan is checking out the vermicompost plant to see its readiness for market. Apart from personal use on his organic vegetable farm and mandarin orchard spanning over 3 acres, he sells the surplus vermicompost and other organic manures. Phurba sold over 2,500 kilograms of vermicompost within Tsirang and a few nearby districts. A kilogram of vermicompost fetches him 45 ngultrum. मार्केटिङको चाहिँ अहिले हामीलाई त्यति साह्रो There is no dearth of market for vermicompost. I only have to focus on quality production. Vermicompost from the bordering Indian towns are available in the market at 20 to 30 ngultrum, but customers say vermicompost produced here is of superior quality and are placing orders regularly. अहिले जुन अर्डरहरू एकदम राम्रो छ। The organic hub also houses a vermiculture unit where worms are raised to compost organic waste and improve soil quality. It has three species of worms. Phurba has sold over 30 kilograms of worms for 3,000 ngultrum per kilogram. विन्टरमा निकाल्दैन। It's difficult to produce more worms in winter, but worms multiply easily during summer. While private individuals haven't placed orders so far, some government agencies have been buying them. अब अलिकति बजेट हुँदाखेरि चाहिँ उनीहरूले वर्म्सहरू अर्डर गर्दै। Phurba's organic hub also produces bioenzyme, a natural manure and pesticide made using citrus fruit drops available in his mandarin orchard. Sugar अनि त्यसमा yeast We have to mix citrus fruit drops with sugar and yeast and then store it in large containers for at least 6 months. We can use it as both manure and pesticide in our farms and fruit orchards. It improves mandarin production in the following years and also helps reduce citrus fruit dropping. हामीलाई त्यसमा पनि प्रफिट छ। With his extensive experience in producing organic manure, Phurba encourages fellow farmers to switch from imported chemical fertilizers to organic manure for better soil health and sustainability. His organic hub also serves as an educational center, hosting researchers and aspiring organic farmers. Two student groups from the College of Natural Resources in Punakha have already visited the hub. Phurba believes that the continued support from the district administration will help farmers in Tsirang and throughout the country contribute to realizing the national goal of becoming 100% organic nation. For Pema Tshewang in Tsirang, this is Kinzang Lhaden, BBS News. Now, kidney bean is becoming one of the most favored cash crops among Bhutanese farmers. Last year, the country produced more than 350 metric tons of kidney beans or rajma beans. Known for its easy cultivation, most villagers in the east are cultivating the crop. In Samdrup Jongkhar, a growing number of farmers in Gomdar Gewog are cultivating the bean as a reliable and profitable source of income. These days, villagers are busy harvesting and separating the dust and impurities from the kidney beans. They say cultivation of kidney beans requires minimal labor, unlike other crops that face the uncertainty of fluctuating market prices or spoilage. Kidney beans offer farmers the advantage of long shelf life and consistent demand. As a result, farmers are finding it easier to sell their harvest, ensuring a steady income. Compared to other vegetables, cultivating beans is easier since it does not require weeding and watering. Last year, I cultivated a little and the production was about 30 to 40 kilograms. This year, I expanded the cultivation and expect about 200 kilograms. I cultivated beans this year only. Most of the villagers cultivated them before. I have cultivated kidney beans on around 2 acres of land and expect around 100,000 ngultrum. Cultivating kidney beans is profitable compared to other vegetables as we get 70 to 80 ngultrum easily for a kilogram. Last year, the price reached 100 ngultrum. We have to do weeding occasionally only. It is not difficult like maize. I have cultivated kidney beans on over 90 decimals of land. 90 decimal. The market has never been a problem as local traders buy kidney beans directly from farmers. The produce is then exported to nearby towns in India. With promising returns, kidney bean farming is helping villagers in Gomdar Gewog sustain their livelihoods. For Kinley Wangchuk in Samdrup Jongkhar, this is Sangay Dema for BBS News. In sports, the grand finale of the Druki Nyage Tendul Bhutan Strongman Competition is ready to kick off. After an intense semi-final round held today in Thimphu, the top five contenders have been selected. They are from Trongsa, Punakha, Bumthang, Sarpang and Dagana. The grand finale will take place on Tuesday during the National Day celebrations. The finalists for the competition are Jimba Tshewang from Trongsa, who secured the top spot in 3 minutes and 6 seconds. Karma Yuzer from Punakha finishing second in 3 minutes and 11 seconds. Pasa Dorji from Bumthang coming in third in 3 minutes and 18 seconds. Tshering Phuntsho from Sarpang placing fourth in 3 minutes and 53 seconds. And Gem Tshering from Dagana finishing fifth in 5 minutes and 31 seconds. They will now prepare to compete for the coveted title. Trongsa has won the Druki Nyage Tendul competition before. I'll give it my all to continue their legacy and bring the title back to Trongsa. ཊོབ་ཕའིབ་ནང་ལུ་ཏེ་ཚུད་ཅི་ལགས། Making it to the top five is not just my achievement, it is the result of your prayers and support. There's still a lot to prepare, and I promise to give my best in the finals. I hope Punakha continues to stand by me, and I aim to perform even better next time. ཏེ་ང་རའི་ཁ་ཐུག་ལས་ཕའི་ནཱལ་ནང་ད་རེས་བཟུམ་སྦེ་ར་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ཕུལ་གེ་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་ཚེས་ནང་ལུ། The best of the best have been chosen, and I'm honored to be among them. With your continued support, I'll give my everything to excel in the finals. ནཱ་བུ་གིས་རྒྱབ་སྐྱོར་ཧྲིལ་བུམ་མཛད་ང་གིས་ག་དེ་དྲག་དྲག་འབད་གེ་ཟེར་ཞུ་ནི་ལགས། The mood was bittersweet for those who narrowly missed qualification, like Tshering Phuntsho from Trashiyangtse, who fell short of qualifying for the fifth position by only 1 second. Despite the disappointment, the competitors shared a sense of camaraderie and support. I didn't make it to the top five this time, but there's no reason to feel disheartened. My journey ends here for now, but I'll come back stronger next time. I wish the very best to those who have advanced. I wish nothing but success for everyone who made it to the top five. The competition is becoming tougher and the challenges are getting heavier. I hope my fellow competitors perform their best while also taking care of their health. With the finals approaching, the competition is about to get even more challenging. Organizers have announced that the final round will be tougher and it is designed to truly test the limit of the remaining competitors. Karma Samten Wangda for BBS News. A reminder of the headlines. Gelephu Mindfulness City announces Ming Z May as its first founding member to invest and guide city's development. Manpower shortage challenges GovTech agencies' Space Strategy 2034 goals. And top five finalists selected for Druki Nyage Tendul Showdown. In a weather forecast from the NSHM, the next 3 days is expected to remain partly to mostly cloudy. Gusty wind is likely over a few places in the northern and western parts of the country. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. རྒྱལ་ཡོངས་དུས་ཆེན་བརྩི་སྲུང་འབད་ Yes, indeed, it's now time for the grand celebration of our 117th National Day. Bhutan's journey began with a vision of unity and harmony by Zhabdrung Ngawang Namgyal. From the majestic dzongs to our shared heritage, we stand united as a nation, ready to celebrate our 117th National Day. Join us in honoring our roots. It's just 5 days to go. བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་ཡོད། རྒྱལ་ར་ལུ་རྒྱལ་ཡུམ་བདེ་ཆེན་བཀྲ་ཤིས་བདེ་ལེགས་ཡོད། The annual Druk Wangyal Tshechu is scheduled for December 13th from 8:30 a.m. to 2:30 p.m. at Dochula Pass. Free bus services will be available for attendees from YHS parking starting at 7 a.m. until 9 a.m. on the day of the event. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. The Ugyen International Language and Culture Training Institute announces specialized training programs for students during the winter vacation at third floor in Thimphu Plaza building. These include a cultural guide training and trekking course, as well as a Chinese language course offered at a 60% discounted tuition fee. For further details or to register, please call 77888142 or 17684689 or email at uilctitop@gmail.com. The Organization for Youth Empowerment, a registered civil society organization, is looking for a contract researcher with experience and competence in youth-related research works. For more details, please log on to bhutanoye.org or call 77872536. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpo la, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. on 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzoo Kids. Learn about the significance of this special day with our young host on 16th December at 7 p.m. And join Dr. Tshering Singay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations, and hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out? about cyberbullying? Of course, I think I've always been very outspoken about it, and even to this day, I feel my own experience and what it could result in. Like I said, for me, it's hypervigilance, but really it puts you through mental anguish. You get afraid, right? You worry for your loved ones, not only about yourself. So it really does put you in that position. So I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home The teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, what did you write about cyberbullying? No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? Of course. And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. Many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience, But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that one? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yeah. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind, trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The annual Druk Wangyal Tshechu is scheduled for December 13th from 8:30 a.m. to 2:30 p.m. at Dochula Pass. Free bus services will be available for attendees from YHS parking starting at 7 a.m. until 9 a.m. on the day of the event. The SK Samden Kyundrup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. The Ugyen International Language and Culture Training Institute announces specialized training programs for students during the winter vacation at third floor in Thimphu Plaza building. These include a cultural guide training and trekking course, as well as a Chinese language course offered at a 60% discounted tuition fee. For further details or to register, please call 77888142 or 17684689 or email at uilctitop@gmail.com. The Organization for Youth Empowerment, a registered civil society organization, is looking for a contract researcher with experience and competence in youth-related research works. For more details, please log on to bhutanoye.org or call 77872536. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzoo Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo, you're watching the English news on BBS with me, Kipchu. In the headlines. Gelephu Mindfulness City announces Ming Z May as its first founding member to invest and guide city's development. Manpower shortage challenges GovTech agency's Space Strategy 2034 goals. And top five finalists selected for Druk Nyage Drendur Showdown. As Gelephu Mindfulness City, GMC, takes shape in the southern plains of Bhutan, His Majesty the King named Ming Z May a GMC founding member. Ming Z May's family trust, Humble Holdings, will invest in projects integral to the city's initial development stages. The GMC Founding Member Program is an exclusive invite-only initiative recognizing individuals whose expertise and experience will be significant for the success of the Mindfulness City. Sherab Dorji reports. Founding members not only invest in the city's development, but also serve as advisors, offering specialized knowledge to shape the future of the Gelephu Mindfulness City. Ming Z May is co-founder and CEO of GLP, a global leader in logistics, real estate, data centers, renewable energy infrastructure, and related technologies. The group owns and manages about 120 billion US dollars worth of assets worldwide. According to a news release from the Gelephu Mindfulness City, Ming Z May's appointment as an inaugural founding member reflects his steadfast commitment to advancing Bhutan's development and his significant contributions to shaping the foundations of GMC's strategic framework. Commenting on his appointment, Ming Z May said, "His Majesty's vision for the future of Bhutan and its people is inspiring. Gelephu Mindfulness City presents a bold new model for mindful development in the 21st century, aiming to drive economic transformation for Bhutan by launching industries that offer meaningful employment opportunities for the younger generation in modern, technology-driven and globally connected sectors." GMC's development plan emphasizes seven key sectors: agri-tech and forestry, the airport economy, education and knowledge, finance and wealth management, green energy and high tech, health and wellness, and spirituality. The first founding member went on to say that His Majesty's plan is a beacon of hope for creating economic and social opportunities for Bhutanese while safeguarding the nation's natural beauty, culture, and values. "This aligns deeply with my philosophy of fostering positive impact through investment." The news release states that additional members of the inaugural cohort of GMC founding members will be announced in the coming months. This select group of founding members will convene regularly to provide guidance, address challenges, and help propel GMC towards becoming a model of sustainable and innovative development. With camera person Tshering Dendup, this is Sherab Dorji, BBS News. In Phuentsholing, hundreds of devotees gathered at the Pelden Tashi Choling Sheda as the final day of the annual Phuentsholing Tshechu ended today. The highlight of the three-day festival was the new Guru Thonde, which drew an overwhelming number of spectators eager to receive blessings. The newly crafted Guru Thondel and vibrant mass dances and cultural performances marked the final day of the festival. The turnout was so overwhelming that the Thondel's display time had to be extended to allow everyone gathered to receive blessings. A private individual who is also credited with the construction of the Lhakhang sponsored the intricate Thondel, valued at 3.7 million ngultrum. ཨ་རྟག་ར་འདི་ནི་མི་སེར་འདི་གནམ་མེད་ས་མེད་གྱངས་ཁ་མངམ་མངམ་འགྱོཝ་མས་པ། འདི་ཅིག་The number of people keeps increasing every year. This year too, the turnout was huge, and one of the reasons is the new Thondel sponsored by businessman Dofu. མི་སེར་གནམ་མེད་ས་མེད་མངམ་ཆེ་ཆུང་བྱེ་བ་བརྗེ་ཟེར། I think it is the Thondel that attracted more people. We are very happy to have the new Thondel here. ང་བཅས་ག་ར་མི་མང་ག་ར་སྤྲོ་བ་བྱུང་ཡི་ཟེར་ཞུ་ནི། ཚེས་བཅུ་མཇལ་བ་འདི་ལོ་ལྟར་བཞིན་དུ་འོང་དོ་པ་ལགས། ང་བཅས་ལུ་འོང་དོ། དེ་འབདཝ་ད་འདི་ཅིག I come every year to witness the Tshechu, and I have seen more people this year. This year, we could get blessing from the new Thondel, and I feel all others came here for this very reason. ཏེ་ང་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་ར་གིས་ར་ཨ་ནི་སྦེ་ཞུཝ་མས་ལགས། The Phuentsholing Tshechu was instituted in 2014. The festival, which initially began as a one-day event, was extended to 3 days from last year. According to the Phuentsholing Thromde and Dungkhag officials, one day was not enough to showcase all the programs. For Killidem in Phuentsholing, this is Samten Dolkar, BBS News. To engage community for local economic development, the Department of Local Governance and Disaster Management held a workshop at Samyakha in Haa. The event is part of the 13th Five-Year Plan. It is to help local government officials and communities design and manage socio-economic development projects effectively. The communities are encouraged to make decisions and come up with solutions in their areas. More than 40 participants from across the country shared their success stories and presented project proposals. The department chose 14 community-based projects. The European Union will support these projects. གྲུབ་འབྲས་ཐོན་ཏེ་ཡོད་མི་གི་ལས་འགུལ་འདི་ཚུ་ནང་ལུ་དཀའ་ངལ་དང་གདོང་ལེན་འདི་ཚུ་ད་ཨ་ནི་ང་བཅས་ཀྱིས་གདོང་ལེན་ They provided valuable insights on how to advance our currently approved project proposals. This idea and experience exchange workshop will empower us to turn our projects into success stories. སྤྱན་འབུལ་འདི་ཚུ་ཕུལ། དེ་ནང་ལུ་ང་བཅས་ཀྱིས་ད་དཀའ་ངལ་དང་གདོང་ལེན་འདི་ཚུ་སྟབས་བདེ་མ་བདེ་འདི་ཚུ་བརྗེ་སོར་འབད། ཏེ་ད་ཡོན་ཏན་ཕར་ཚུར་སྤེལ་ནི་གི་དཔེ་འབད་བ་ཅིན་ང་བཅས་སྤ་ཆུ་ལས་འོང་ཡི། The workshop is enriching with many community-based organizations, including Pachu, Pema Gatshel Lotus and Tea House, and Jigmechu Eco Tourism, coming together to share their business journeys and prospects. ད་རྒེད་འོག་ཁག་གི་ཏེ་ད་ཁྲི་འཛིན་དང་རྒཔོ་འདི་ཚུ་འདུག་ལགས། ཏེ་ཨ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ང་གི་ལས་རིམ་པོརོ་པོ་ཟལ་འབད་བ་ཅིན་ཨེ་ལོ་ཝེ་ར་གི་ཨིན་ལགས། ཨེ་ལོ་ཝེ་ར་འབད་བ་ཅིན། My proposal focuses on aloe vera farming, which is gaining popularity for its medicinal uses, while some also keep it for decoration. It's been almost a year since we drafted this project, and now it has been selected under this scheme. This workshop has provided me with valuable experience and knowledge on community groups and their management. ད་ཁོང་གི་ཡོན་ཏན་འདི་ཚུ་ལྷབ་སྦེ་ད་མ་འཇུག་པའི་ལཱ་འབད་ནི་གི་དོན་ལུ། ད་ང་བཅས་རྫོང་ཁག་ནང་ལས་ཏེ་ཌི་ཛའིན་ཌོ་ཡིང་འབད་ད་ཨ་ནི་སྦེ་འགོ་བཙུགསཔ་མས་པ་ལགས། དེ་འབདཝ་ད་ང་བཅས་ནང་ལུ་འགྲན་བསྡུར་མ་འདྲཝ་ཅིག་འདི་ག་ཅི་བྱུང་འདུག་ཟེར། Normally, the district does the designing and drawing of any projects. However, with this scheme, we will take a more holistic approach, incorporating community involvement and a multi-sectoral perspective. It will also ensure greater accountability. One of the new approaches we will immediately adopt is collaborating closely with the community. ཏེ་ང་བཅས་མི་འདི་ཚུ་སོཕཊ་ཨ་ནི་ཀམ་པོ་ནེནཊ་ཟེར་ཞུ་མི་ཨ་ནི་ནང་ལུ་གཙོ་བཏོན་ཏེ་ལཱ་འབད་ནི་ཟེར། The department's aim is to promote economic development by utilizing local strengths through a multi-sectoral approach. མི་སེར་འདི་ཚུ་གི་ཁ་ཐུག་ལས་ར་ཏེ་འཆར་གཞི་ཡང་ཁོང་རང་གིས་བརྩམས། དེ་ལས་གཙོ་རིམ་ཡང་ཁོང་By empowering the community to engage in decision making, planning and prioritizing projects, with the central government providing funding and technical assistance, we can achieve sustainable management without relying on external agencies. མི་སེར་ཁོ་རང་གིས་ར་འབད་ད་པ་ཅིན་ཏེ་ཨ་ནི་ཡུན་བརྟན་གོང་འཕེལ་འདི་ངོ་མ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། And this ensures that development continues to benefit the needs of the present and the future generations. For Namgay Wangchuk in Haa, this is Tashi Dekar for BBS News. Over the next 10 years, the GovTech agency aims to create 300 jobs and contribute 150 million US dollars to the country's economy through its Space Strategy 2034. However, the agency currently faces a manpower shortage, posing a challenge to achieving these goals. To bring stakeholders from diverse backgrounds and seek their input, the Division of Telecom and Space under the agency conducted a consultation workshop yesterday. There are only 19 engineers working on plans and activities laid under the space strategy. The agency says the team is inadequate. Now, recently we launched our Space Strategy 2034, things that we are going to achieve in the next 10 years. However, we realize that we are a very small team, and we are a team of 19 engineers. But that is not enough to reach to our ambitious goal. So that is why we are strategizing by bringing everyone on board and seeking their input and contributions. The participants at the meeting discussed political, economic, social, technological, environmental, and legal factors required to leverage the benefits of space science and technology. Will require components starting from macro to micro level. So on that front, businesses, investors, and particularly our, primarily our domestic industries can actually capitalize and leverage on that. So from space components like the energy required, they can dip into diversifying and investing in energy sources like hydrogen, solar, wind. To be more resilient, there is a need of a huge number of investors from outsiders. So, like, firstly, to get the investor from outside, we need a roadmap. So, in that roadmap, it should contain, like, how it will work and how it will be able to achieve in upcoming years. During this workshop, we have been entrusted to actually see where we stand as far as the legal mechanism is concerned. When we assess the situation, we do not have a law in place at the moment. Moreover, we are also not party to the international legal mechanisms. So I think for us to move forward, I think, in the first place, having a law is very important. The agency says it will consider the recommendations and incorporate them in achieving the Space Strategy 2034, which was launched last month. Devika Pradhan for BBS News. Now the Wangdue District Court has fined Kazhigab nearly 6,000 ngultrum following the accidental death of a 50-year-old man in June this year. The court found him guilty of dangerous driving, driving without a license, and exceeding the height limit for a load on a light vehicle. He also paid 670,000 ngultrum as compensation to the family of the deceased. The accident occurred during the inauguration of a new irrigation channel in Phayul when a pole being transported on his vehicle struck a gate. The impact caused the victim to fall and hit his head against a wall, leading to his death. In Tsirang, 2 years since its establishment, the Organic Agriculture Hub in Mendetang Gewog is thriving well. It produces eight different types of organic manures using locally available raw materials. They are supplied within Tsirang and to nearby districts. Tsirang District Administration inaugurated the Organic Agriculture Hub in December 2022 as a part of the National Day Build-Up Program. The Organic Agriculture Hub is established on a private land in Riserbu Chiwog. Phurba Moktan, the landowner, a progressive farmer, operates the hub. One of the key organic manures the hub produces is vermicompost. It is produced using earthworms, cow dung, and banana trunks. Phurba Moktan is checking out the vermicompost plant to see its readiness for market. Apart from personal use on his organic vegetable farm and mandarin orchard spanning over 3 acres, he sells the surplus vermicompost and other organic manures. Phurba sold over 2,500 kilograms of vermicompost within Tsirang and a few nearby districts. A kilogram of vermicompost fetches him 45 ngultrum. मार्केटिङको चाहिँ अहिले हामीलाई त्यति साह्रो There is no dearth of market for vermicompost. I only have to focus on quality production. Vermicompost from the bordering Indian towns are available in the market at 20 to 30 ngultrum. But customers say vermicompost produced here is of superior quality and are placing orders regularly. अहिले जुन अर्डरहरू एकदम राम्रो छ। The organic hub also houses a vermiculture unit where worms are raised to compost organic waste and improve soil quality. It has three species of worms. Phurba has sold over 30 kilograms of worms for 3,000 ngultrum per kilogram. विन्टरमा निकाल्दैन। It's difficult to produce more worms in winter, but worms multiply easily during summer. While private individuals haven't placed orders so far, some government agencies have been buying them. अब अलिकति बजेट हुँदाखेरि चाहिँ उनीहरूले वर्म्सहरू अर्डर गर्दै। Phurba's organic hub also produces bioenzyme, a natural manure and pesticide made using citrus fruit drops available in his mandarin orchard. Sugar अनि त्यसमा yeast We have to mix citrus fruit drops with sugar and yeast and then store it in large containers for at least 6 months. We can use it as both manure and pesticide in our farms and fruit orchards. It improves mandarin production in the following years and also helps reduce citrus fruit dropping. हामीलाई त्यसमा पनि प्रफिट छ। With his extensive experience in producing organic manure, Phurba encourages fellow farmers to switch from imported chemical fertilizers to organic manure for better soil health and sustainability. His organic hub also serves as an educational center, hosting researchers and aspiring organic farmers. Two student groups from the College of Natural Resources in Punakha have already visited the hub. Phurba believes that the continued support from the district administration will help farmers in Tsirang and throughout the country contribute to realizing the national goal of becoming 100% organic nation. For Pema Tshewang in Tsirang, this is Kinzang Lhaden, BBS News. Now, kidney bean is becoming one of the most favored cash crops among Bhutanese farmers. Last year, the country produced more than 350 metric tons of kidney beans or rajma beans. Known for its easy cultivation, most villagers in the east are cultivating the crop. In Samdrup Jongkhar, a growing number of farmers in Gomdar Gewog are cultivating the bean as a reliable and profitable source of income. These days, villagers are busy harvesting and separating the dust and impurities from the kidney beans. They say cultivation of kidney beans requires minimal labor. unlike other crops that face the uncertainty of fluctuating market prices or spoilage, kidney beans offer farmers the advantage of long shelf life and consistent demand. As a result, farmers are finding it easier to sell their harvest, ensuring a steady income. Compared to other vegetables, cultivating beans is easier since it does not require weeding and watering. Last year, I cultivated a little and the production was about 30 to 40 kilograms. This year, I expanded the cultivation and expect about 200 kilograms. I cultivated beans this year only. Most of the villagers cultivated them before. I have cultivated kidney beans on around 2 acres of land and expect around 100,000 ngultrum. Cultivating kidney beans is profitable compared to other vegetables as we get 70 to 80 ngultrum easily for a kilogram. Last year, the price reached 100 ngultrum. We have to do weeding occasionally only. It is not difficult like maize. I have cultivated kidney beans on over 90 decimals of land. 90 decimal. The market has never been a problem as local traders buy kidney beans directly from farmers. The produce is then exported to nearby towns in India. With promising returns, kidney bean farming is helping villagers in Gomdar Gewog sustain their livelihoods. For Kinley Wangchuk in Samdrup Jongkhar, this is Sangay Dema for BBS News. In sports, the grand finale of the Druki Nyagi Tendul, Bhutan's strongman competition, is ready to kick off. After an intense semi-final round held today in Thimphu, the top five contenders have been selected. They are from Trongsa, Punakha, Bumthang, Sarpang and Dagana. The grand finale will take place on Tuesday during the National Day celebrations. The finalists for the competition are Jimba Tshewang from Trongsa, who secured the top spot in 3 minutes and 6 seconds. Karma Yuzer from Punakha finishing second in 3 minutes and 11 seconds. Pasa Dorji from Bumthang coming in third in 3 minutes and 18 seconds. Tshering Phuntsho from Sarpang placing fourth in 3 minutes and 53 seconds. And Gem Tshering from Dagana finishing fifth in 5 minutes and 31 seconds. They will now prepare to compete for the coveted title. Trongsa has won the Druki Nyagi Tendul competition before. I'll give it my all to continue their legacy and bring the title back to Trongsa. ཊོབ་ཕའིབ་ནང་ལུ་ཏེ་ཚུད་ཅི་ལགས། Making it to the top five is not just my achievement, it is the result of your prayers and support. There's still a lot to prepare, and I promise to give my best in the finals. I hope Punakha continues to stand by me, and I aim to perform even better next time. ཏེ་ང་རའི་ཁ་ཐུག་ལས་ཕའི་ནལ་ནང་ད་རེས་བཟུམ་སྦེ་ར་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ཕུལ་གེ་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་ཚད་ནང་ལུ། The best of the best have been chosen, and I'm honored to be among them. With your continued support, I'll give my everything to excel in the finals. ནཱ་བུ་གིས་རྒྱབ་སྐྱོར་ཧྲིལ་བུམ་མི་མཛད། ང་གིས་ག་དེ་དྲག་དྲག་འབད་གེ་ཟེར་ཞུ་ནི་ལགས། The mood was bittersweet for those who narrowly missed qualification, like Tshering Phuntsho from Trashiyangtse, who fell short of qualifying for the fifth position by only 1 second. Despite the disappointment, the competitors shared a sense of camaraderie and support. I didn't make it to the top five this time, but there's no reason to feel disheartened. My journey ends here for now, but I'll come back stronger next time. I wish the very best to those who have advanced. I wish nothing but success for everyone who made it to the top five. The competition is becoming tougher and the challenges are getting heavier. I hope my fellow competitors perform their best while also taking care of their health. With the finals approaching, the competition is about to get even more challenging. Organizers have announced that the final round will be tougher and it is designed to truly test the limit of the remaining competitors. Karma Samten Wangda for BBS News. a reminder of the headlines. Gelephu Mindfulness City announces Ming Z May as its first founding member to invest and guide city's development. Manpower shortage challenges GovTech agencies' Space Strategy 2034 goals. And top five finalists selected for Druk Nyage Tendo Showdown. In the weather forecast from the NSHM, the next three days is expected to remain partly to mostly cloudy. Gusty wind is likely over a few places in the northern and western parts of the country. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Yes, indeed, it's now time for the grand celebration of our 117th National Day. Bhutan's journey began with a vision of unity and harmony by Zhabdrung Ngawang Namgyal. From the majestic dzongs to our shared heritage, we stand united as a nation, ready to celebrate our 117th National Day. Join us in honoring our roots. It's just five days to go. The annual Druk Wangyal Tshechu is scheduled for December 13th from 8:30 a.m. to 2:30 p.m. at Dochula Pass. Free bus services will be available for attendees from YHS parking starting at 7 a.m. until 9 a.m. on the day of the event. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. The Ugyen International Language and Culture Training Institute announces specialized training programs for students during the winter vacation at third floor in Thimphu Plaza building. These include a cultural guide training and trekking course, as well as a Chinese language course offered at a 60% discounted tuition fee. For further details or to register, please call 77888142 or 17684689 or email at uilctitop@gmail.com. The Organization for Youth Empowerment, a registered civil society organization, is looking for a contract researcher with experience and competence in youth-related research works. For more details, please log on to bhutanoye.org or call 77872536. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpo la, here are the highlights for December. The Global Bird Migration documentary by UneArth team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzu Kids. Learn about the significance of this special day with our young host on 16th December at 7 p.m. And join Dr. Tshering Singye Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations, and hypervigilance is also a sign of mental I don't want to say illness, but really, it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years, were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just, now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now, it is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyber bullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps? Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think, is women. And with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men. And that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. There are many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now. And then you know that this is not meant to be engaged. It's not positive engagement at all. So then it's just really relentless and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that one? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around. You don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyber bullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The annual Druk Wangyal Tshechu is scheduled for December 13th from 8:30 a.m. to 2:30 p.m. at Dochula Pass. Free bus services will be available for attendees from YHS parking starting at 7 a.m. until 9 a.m. on the day of the event. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. The Ugyen International Language and Culture Training Institute announces specialized training programs for students during the winter vacation at third floor in Thimphu Plaza building. These include a cultural guide training and trekking course, as well as a Chinese language course offered at a 60% discounted tuition fee. For further details or to register, please call 77888142 or 17684689 or email at uilctitop@gmail.com. The Organization for Youth Empowerment, a registered civil society organization, is looking for a contract researcher with experience and competence in youth-related research works. For more details, please log on to bhutanoye.org or call 77872536. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpola, here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the sounds of space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzuk Kids. Learn about the significance of this special day with our young host on 16 December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something.